རིན་པོ་ཆེ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག་ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་རྒྱང་བསྒྲགས་ཞུ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་གིས་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ། དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། འོང་འབབ་དང་ཅ་དམ་ལས་ཁུངས་ཀྱིས་ད་རེས་ཁྲལ་བཏབ་ནི་གི་ལམ་ལུགས་ནང་བསྒྱུར་བཅོས་དུམ་གྲ་ཅིག་འབད་དེ་འདུག། དེ་ཡང་དུས་ཅི་ལས་མི་ཚུ་ལུ་ཁྲལ་ཚུ་བཏབ་ནི་གི་རྒྱབ་སྐྱོར་འབད་ནིའི་དོན་ལུ་སྒེར་གྱི་ལས་སྡེ་40་ལྷགཔ་ཅིག་ལུ་དམིགས་བསལ་གྱི་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། ཏེ་སྒེར་གྱི་ལས་སྡེ་ཚུ་ཡང་རྩིས་འཛིན་དང་རྩིས་ཞིབ་ཀྱི་ལཱ་འབད་མི་ཚུ་ཨིན་མས། དེ་དང་གཅིག་ཁར་ཐབས་ལམ་འདི་ལུ་བརྟེན་ཏེ་སྦེ་ཡོངས་འབྲེལ་བརྒྱུད་དེ་ཁྲལ་བཏབ་ནི་ལུ་སྟབས་མ་བདེཝ་ཐོན་མི་མི་ངོ་རྐྱང་དང་ཚོང་སྡེ་ཚུ་ལུ་ཕན་ཐོགས་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་བཀོད་མི་ནང་ལས་སྡེ་འདི་ཚུ་གིས་ཁྲལ་བཏབ་མི་ཚུ་ཐོ་བཀོད་འབད་ནི་དང་འོང་འབབ་འཛིན་སྐྱོང་གི་བརྡ་དོན་ལམ་ལུགས་དང་འབྲུག་གི་ཁྲལ་སྤྱི་བསྡོམས་ལམ་ལུགས་བརྒྱུད་དེ་འོང་འབབ་ཀྱི་ཁྲལ་བཏབ་ནི་དེ་ལས་ཁྲལ་གྱི་རྙོག་མེད་ལག་ཁྱེར་བྱིན་ནི་ཚུ་བརྩིས་ཏེ་ཁག་ཆེ་བའི་ཞབས་ཏོག་ཚུ་བྱིན་འོང་ཟེར་ཨིན་མས། ཏེ་སྦྱོང་བརྡར་འབད་མི་ཚུ་གི་ཞབས་ཏོག་ཚུ་ཡང་ཁོང་རའི་རྫོང་ཁག་ཚུ་ནང་ལས་བྱིན་ནི་ཨིནམ་ད་ད་ལས་ཕར་འོང་འབབ་དང་ཅ་དམ་ལས་ཁུངས་ཀྱིས་ཁྲལ་བཏབ་མི་ཚུ་ལུ་ཐད་ཀར་དུ་རྒྱབ་སྐྱོར་མི་འབད་ནི་ཨིན་མས། ལས་ཁུངས་འདི་དང་འཁྲིལཝ་ད་ཁོང་གི་ཁ་ཐུག་ལས་གྲོས་ཐག་དེ་སྦེ་བཅད་མི་འདི་ཡང་ཁྲལ་གྱི་ལམ་ལུགས་འདི་གཅིག་མཚུངས་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་ཁྲལ་བཏབ་ནི་ནང་རྒྱབ་སྐྱོར་འབད་མི་ལས་སྡེ་ཚུ་གིས་ཞབས་ཏོག་ཚུ་བྱིན་པའི་སྐབས་འཐུས་དུམ་གྲ་རེ་ལེན་ནི་ཨིནམ་ད་ལས་ཁུངས་འདི་གིས་འཐུས་ཀྱི་ཚད་གཞི་འདི་ནངས་པ་ཐག་བཅད་ནི་གི་ལས་རིམ་འདུག། དེ་ཡང་ལས་ཁུངས་འདི་གིས་ཞིབ་འཇུག་ཅིག་འབད་མི་དང་འཁྲིལཝ་ད་མི་ཚུ་གི་ཁ་ཐུག་ལས་འཐུས་ཚུ་དངུལ་ཀྲམ་100་གི་འོག་འཇུག་བཞག་དགོ་པའི་བཤད་དོ་ཡོད་ཟེར་ཨིན་མས། ད་རུང་འོང་འབབ་དང་ཅ་དམ་ལས་ཁུངས་ཀྱིས་བཤད་མི་ནང་འབྲེལ་བ་འཐབ་སའི་ཁ་གསལ་དང་སྦྲགས་ཏེ་སྒེར་གྱི་ལས་སྡེ་ཚུ་གི་ཐོ་ཚུ་མི་མང་ལུ་གསལ་སྟོན་འབད་ནི་ཨིནམ་ལས་ཁྲལ་བཏབ་མི་ཚུ་གིས་སྟབས་བདེ་ཏོག་ཏོ་སྦེ་འབྲེལ་བ་འཐབ་ཚུགས་ཟེར་ཨིན་མས། དེ་གིས་སྦེ་མི་ཚུ་གིས་རང་སོའི་ཁྲལ་ཚུ་དུས་ཚོད་ཁར་དང་འཛོལ་བ་མེདཔ་སྦེ་བཏབ་ཚུགས་ནི་གི་དོན་ལས་སྦྱོང་བརྡར་བྱིན་ཏེ་ཡོད་པའི་ཁྱད་རིག་གི་མི་ངོམ་ཚུ་གཡོག་བཀོལ་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ཚ་གླིང་སྒོར་གཡུས་ས་ནང་ལུ་སྐྱེས་ལོ་25་ལང་མི་ཨང་རྒས་གཏུམ་པ་སྒྲོལ་མ་འདི་ལོ་ན་རྒས་ཏེ་འབད་རུང་ད་ལྟོ་ཡང་ཆ་རོགས་ག་ཡང་མ་དགོ་པར་ལམ་ཨོ་ཏོ་ཏོ་སྦེ་འགྱོ་ཚུགས་དོ་ཡོདཔ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱི་གནས་ཚུལ་བསྡུ་ལེན་འབད་མི་འཕྲིན་ལས་རྡོ་རྗེ་གིས་ཨང་རྒས་འདི་དང་མོ་གི་བཟའ་ཚང་ཚུ་དང་ཕྱད་དེ་སྦེ་སྙན་ཞུ་བསྡུ་ལེན་འབད་དེ་ཡོད་མི་འདི་ཕུལ་གེ། པདྨ་དགའ་ཚལ་བཟོ་སྦལ་རྒེད་འོག་ཚ་གླིང་སྒོར་གཡུས་ཚན་ནང་ལས་ཨིན་མི་ཨང་རྒས་གཏུམ་པ་སྒྲོལ་མ་འདི་མོ་རའི་བུ་དང་གཅིག་ཁར་སྡོད་དོ་ཡོདཔ་ད་ད་རེས་མོ་རའི་ཚམོ་ཚུ་གིས་བདག་འཛིན་འཐབ་དོ་ཡོདཔ་ཨིན་མས། ཏེ་གཏུམ་པ་ལུ་བུམོ་གསུམ་དང་བུ་གཉིས་ཡོདཔ་མ་ཚད་ཚའོ་ཚམོ་40་ལྷགཔ་ཅིག་ཡོད་ཟེར་བཤད་ཅི། མོ་གི་ཨ་ལུ་སྦོམ་ཤོས་དེ་ར་སྐྱེས་ལོ་87་ལང་ཡོདཔ་ད་ཆུང་ཤོས་དེ་ར་སྐྱེས་ལོ་72་ལང་ཡོདཔ་ཨིན་མས། གཏུམ་པ་མོ་ར་ལོ་ན་རྒས་ཏེ་འབད་རུང་ད་ལྟོ་ཡང་ཁྱིམ་ནང་ཕར་ཚུར་འགྱོ་ནི་དང་ཆབ་གསང་ནང་འགྱོ་ནི་གི་དོན་ལས་འཁརཝ་བཙུགས་མ་དགོ་པར་འགྱོ་ཚུགས་དོ་ཡོདཔ་ཨིན་མས། ཏེ་མོ་གི་ཚམོ་གིས་སླབ་མི་ནང་ཁོང་གི་བཟའ་ཚང་ནང་ལས་ཚེ་རིངམོ་སྦེ་སྡོད་མི་དེ་ར་མོ་ཨིན་ཟེར་བཤད་ཅི། ཏེ་ཨང་རྒས་གཏུམ་པ་མོ་ར་ལོ་ན་རྒསཔ་ལས་བློ་དེ་ཅིག་ར་སླབ་ནི་མེདཔ་མ་ཚད་རྣམ་ཅོ་ཡང་ལེགས་ཤོམ་སྦེ་མི་གོ་ཟེར་ཨིན་མས། ང་བཅས་ཀྱི་ཨང་རྒས་འདི་ལོ་108་ལྷག་ཡོདཔ་ད་མི་རྒྱུད་གསུམ་གྱི་རིང་སྡོད་ཡོདཔ་ཨིན། དེ་འབདཝ་ལས་ང་བཅས་ག་ར་སྐལ་བ་བཟང་ནུག་ཟེར་མནོཝ་མས། ཏེ་ལོ་10་དེ་ཅིག་གི་ཧེ་མ་མོ་རའི་མིག་ཏོ་ལུ་ཐོ་ཕོག་ཡོདཔ་ལས་ང་བཅས་སྤུན་ཆ་ཅིག་ཨ་རྟག་ར་མོ་དང་གཅིག་ཁར་སྡོད་དགོཔ་ལས་ཞིང་ལཱ་ཚུ་འབད་མ་ཚུགས་པར་དཀའ་ངལ་དུམ་གྲ་ཅིག་ཐོན་ཡི། ཨིན་རུང་རྫོང་ཁག་དེ་ནང་མིག་ཏོ་གཤག་བཅོས་ཀྱི་ལས་རིམ་ཅིག་ནང་མོ་གི་མིག་ཏོ་ཡང་གཤག་བཅོས་འབད་ཡོདཔ་ལས་ལོག་ཨ་རྟག་ག་ཨིནམ་སྦེ་མཐོང་ཚུགས་ཏེ་འདུག། མིང་མཐོང་སྟེ་གིས་ཤིན་ཐན། མོ་ར་མིག་ཏོ་ལོག་མཐོང་པའི་སྐབས་སྐྱེཝ་ལོག་ལན་ལེབ་བཟུམ་སྦེ་ར་ཚོར་ཡི་ཟེར་སླབ་སྟེ་ཏེ་མོ་ར་དང་ང་བཅས་ག་ར་གནམ་མེད་ས་མེད་སེམས་དགའ་ཡི། ཕམ་ཅུ་གནམ་མེད་ས་མེད་ཤུ་ནང་ཕེབས་པ་ཨ་ནཱ་མི་ཡོད་ལགས། ད་རེས་ཨང་རྒས་སྟོན་པ་གིས་བཞེས་སྒོ་ཚུ་ལེགས་ཤོམ་སྦེ་བཟའ་ཚུགས་དོ་ཡོདཔ་མ་ཚད་ཁ་ཐུན་དགེ་སྦྱོར་བཏང་ནི་དང་མ་ཎི་ལག་འཁོར་དེ་ཡང་གྱིས་ཏེ་སྡོད་དོ་ཡོདཔ་ཨིན་མས། མི་རྒན་ཤོས་མང་ཤོས་ཅིག་ར་ཆབ་གསང་ནང་ཆ་རོགས་འབད་དེ་བསྐྱལ་དགོཔ་ཨིན་རུང་ང་བཅས་ཀྱི་ཨང་རྒས་འདི་མོ་ར་གིས་འགྱོ་ཚུགས་པས། ང་བཅས་ཡང་ཨང་རྒས་བཟུམ་སྦེ་ར་ཚེ་རིངམོ་སྦེ་སྡོད་བཅུག་ཅིག་ཟེར་བའི་སྨོན་ལམ་བཏབ་དོ། འབྲུག་མི་ཚུ་གིས་མི་ལོ་100་ཐོབ་མི་ཚུ་འབད་སར་འགྱོ་སྟེ་ཁོང་གི་ཟས་དང་གོ་ལ་ཚུ་ལེན་འབག་པ་ཅིན་མི་དེ་ཚེ་རིངམོ་སྦེ་སྡོད་ཚུགས་ཟེར་བའི་ཡིད་ཆེས་བསྐྱེད་དོ་ཡོདཔ་ལས་སྟོན་པ་གི་ཚམ་ཚུ་གིས་སླབ་མིའི་ནང་མི་མང་ཤོས་ཅིག་གིས་ར་ཁོང་གི་ཨང་རྒས་འབད་སར་འོང་ནི་འདུག་ཟེར་ཨིན་མས། ཏེ་ཨང་རྒས་སྟོན་པ་མོ་ར་ལོ་ན་གཞོནམ་སྦེ་སྡོད་པའི་སྐབས་ཁྱིམ་ནང་གི་ལཱ་དང་ཞིང་ཁ་ལས་ཕར་སོ་ནམ་གྱི་ལཱ་ཚུ་འབད་དོ་ཡོདཔ་མ་ཚད་དེཝ་སྦེ་སྡོད་པའི་སྐབས་ཐགས་ཡང་འཐག་ནི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མངོན་མཐོ་ཁྲིམས་ཀྱི་འདུན་ས་ལས་བསམ་གྲུབ་ལྗོངས་མཁར་ཁྲོམ་སྡེ་ལུ་ཟངས་མདོག་དཔལ་རི་གི་ས་ཆ་དང་འབྲེལ་བའི་གི་རྩོད་གཞི་ནང་ལུ་མི་ངོམ་ཅིག་ལུ་གྱོད་འཐུས་དངུལ་ཀྲམ་ས་ཡ་27་ལྷགཔ་ཅིག་སྤྲོད་དགོ་པའི་གི་འཁྲུན་ཆོད་བཏོན་ཏེ་ལོ་གསུམ་ལང་སོ་ནུག། ཨིན་རུང་ཁྲོམ་སྡེ་འདི་ལུ་མ་དངུལ་མེད་མི་དང་ནད་ཡམས་ཀྱི་དཀའ་ངལ་ལུ་བརྟེན་ཏེ་གྱོད་འཐུས་འདི་ད་ལྟོ་ཡང་སྤྲོད་མ་ཚུགས་པར་འདུག། དེ་གིས་སྦེ་འཕྲལ་ཁམས་ཅིག་ཁར་དངུལ་རྩིས་ལྷན་ཁག་གིས་ཁྲོམ་སྡེ་ལུ་གྱོད་འཐུས་སྤྲོད་ནི་གི་དོན་ལུ་གསར་སྒྲུབ་ཀྱི་མ་དངུལ་འདི་ལག་ལེན་འཐབ་དགོ་པའི་བཀོད་རྒྱ་བྱིན་ནུག། དངུལ་རྩིས་ལྷན་ཁག་ལས་བཀོད་རྒྱ་འདི་ལྷོད་པའི་ཤུལ་ལུ་ཟངས་མདོག་དཔལ་རི་འདི་ཁྲོམ་སྡེ་བདག་སྐྱོང་ལུ་རྩིས་སྤྲོད་ནི་གི་དོན་ལུ་ཚོགས་ཆུང་ཅིག་གཞི་བཙུགས་འབད་ནུག། ཏེ་བསམ་གྲུབ་ལྗོངས་མཁར་ཁྲོམ་དཔོན་གྱིས་སླབ་མིའི་ནང་ཟངས་མདོག་དཔལ་རི་རྩིས་སྤྲོད་ལེན་གྱི་བྱ་རིམ་ཚུ་མགྱོགས་པ་ར་མཇུག་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། ང་བཅས་ཡི་གུ་ཅིག་བཏང་ཡི་ལགས། ད་བཏངམ་ད་ད་རུང་ད་ར་ཁོ་ར་གི་མྱ་ངན་ཅིག་ཕོག་སྦེ་ད་ཁོ་ར་གི་དགེ་བ་འདི་ཚུ་ག་ར་རྫོགས་སྦེ་བཅའ་ནི་གི་སྦེ་དེ་སྦེ་ལན་ཚིག་ཅིག་ལྷོད་ཅི། ཨིན་རུང་ད་ང་བཅས་ཀྱིས་ནཱ་ལོག་ལོག་སྦེ་ད་བཅའ་དགོ་པའི་ཡི་གུ་བཏངམ་ད་ད་བཅའ་མགྱོགས་པ་བཅའ་མི་བཏུབ་པས་ལགས། ཨ་ནི་འབད་ནི་དེ་གིས་ད་ང་བཅས་ཀྱིས་ཡར་ཁྲིམས་ཀྱི་འདུན་ས་ལུ་བཅར། ཁྲིམས་ཀྱི་འདུན་ས་གིས་སྦེ་ཏེ་ཁོ་ལུ་ནཱ་བཅའ་དགོཔ་གི་བཀའ་རྒྱ་ཅིག་ཕུལ་ནི་གི་ཏེ་ཞུ་བ་ཅིག་ཕུལ་ཏེ་ཡོད་པས་ལགས་ང་བཅས། ཟངས་མདོག་དཔལ་རི་དང་འབྲེལ་བའི་བདག་སྐྱོང་དང་འཛིན་སྐྱོང་གི་ལཱ་ཚུ་ཐག་བཅད་བཟོ་མ་ཚརཝ་ལས་ར་ལྷ་ཁང་གི་གནས་སྟངས་འདི་སྐྱོ་དྲགས་ཐལ་ཏེ་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་མི་ཚུ་དང་འཁྲིལཝ་ད་སྒོ་ཅུང་ཚུ་བཅག་ཚར་ཏེ་ཡོདཔ་མ་ཚད་གྱང་གུ་ལས་ཕར་འགག་འགྲམ་ཚུ་ཡང་ཕོག་སྟེ་ཡོདཔ་ལས་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ཟེར་བཤད་ཅི། ད་རུང་མ་ཎི་དུང་འཁོར་ཚུ་ཡང་མེདཔ་ཐལ་ཏེ་ཡོདཔ་ཨིན་མས། ནཱ་ལྷོདཔ་དེ་ཅིག་ལོ་15་དེ་ཅིག་འགྱོ་མི་སྨོ་ལགས། ཏེ་ལོ་15་གི་ཧེ་མ་ལས་ར་ཨ་ནི་སྦེ་ར་སྡོད་ནུག་ལགས། ཡང་ཉམས་བཅོས་འབད་མི་ཡང་སྒེར་གྱི་ཨིན་ཟེར་ཏེ་སྒེར་གྱི་ཉམས་བཅོས་འབད་མི་ཅིག་མེད། ད་གཞུང་གི་ཨིན་ཟེར་བ་ཅིན་ད་ཁྲོམ་སྡེ་ཁ་ཐུག་མས་སྨོ་ལགས། ཡང་ཁྲོམ་སྡེ་གི་ཉམས་བཅོས་ཅིག་ཞུ་ནི་མེད། ཟངས་མདོག་དཔལ་རི་འདི་ནང་མ་ཎི་དུང་འཁོར་ཚུ་མེདཔ་ཐལ་ཡོདཔ་མ་ཚད་བཟོ་བཀོད་ཚུ་ཡང་སྐྱོ་དྲགས་ཐལ་ཏེ་ཡོདཔ་ལས་ཉེན་ཁ་འདུག། དེ་གིས་སྦེ་ནཱ་ཐད་ར་ཉམས་བཅོས་འབད་རན་ཏེ་འདུག། ཏེ་ཟངས་མདོག་དཔལ་རི་དང་འབྲེལ་བའི་བྱིའུ་འདི་ཡང་སྤྱི་ལོ་2015་ལུ་རྒྱལ་ཡོངས་ས་སྐྱ་ལྷན་ཚོགས་ཀྱིས་ལྷ་ཁང་གི་དཀོན་གཉེར་ཨིན་པའི་ཁར་ལྷ་ཁང་བཞེངས་པའི་སྐབས་ཀྱི་འགོ་འདྲེན་པ་ཡང་ཨིན་མི་འཕྲིན་ལས་རྡོ་རྗེ་ལུ་ས་ཆ་འདི་ཁྲོམ་སྡེ་ལུ་རྩིས་སྤྲོད་དགོ་པའི་སླབ་པའི་ཤུལ་ལུ་ཐོན་ནུག། དེ་གི་ཤུལ་ལས་འཕྲིན་ལས་རྡོ་རྗེ་གིས་རྩོད་གཞི་འདི་ཁྲིམས་ཀྱི་འདུན་སར་བསྐྱལ་ཡོདཔ་ལས་ལོ་ལྷགཔ་ཅིག་གི་རིང་རྩོད་གཞི་ཆེ་བའི་ཤུལ་ལུ་ཁྲིམས་ཀྱི་འདུན་ས་ལས་བསམ་གྲུབ་ལྗོངས་མཁར་ཁྲོམ་སྡེ་ལུ་གྱོད་འཐུས་དངུལ་ཀྲམ་ས་ཡ་27་སྤྲོད་དགོ་པའི་འཁྲུན་ཆོད་བཏོན་ནུག། ད་རུང་ཁྲིམས་ཀྱི་འདུན་ས་ལས་འཕྲིན་ལས་རྡོ་རྗེ་ལུ་ཡང་ཟངས་མདོག་དཔལ་རི་དང་དྲིན་ཁྱིམ་གཉིས་བརྩིས་ཏེ་རྒྱུ་དངོས་ཚུ་ཁྲོམ་སྡེ་ལུ་རྩིས་སྤྲོད་དགོ་པའི་ཁྲིམས་ཆོད་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་དང་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ལས་ས་ཁ་མཐོ་སའི་གི་ས་གནས་ཚུ་ནང་ལུ་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་དག་པ་ཅིག་ནང་ལུ་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཞུ་བ་ཅིན་ནངས་པ་རང་ཟླ་11་པའི་ཚེས་2་གཟའ་ཕུར་བ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་འགོ་བཙུགས་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་བཀྲ་ཤིས་དགའ་ཆར་ཕོག་ནི་དེ་གིས་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་གི་ཚེས་3གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་བཟང་པའི་ཁར་ཉི་ལོག་གི་དུས་བཟང་ཡང་ཕོགཔ་ལས་རྣམ་དཀར་དགེ་བའི་གི་ལཱ་ལུ་བརྩོན་ནི་དང་དགོངསམ་མ་ཁྲེལ། རྣམ་དཀར་དགེ་བའི་གི་ལཱ་ལུ་བརྩོན་ནི་དང་རྟེན་འབྲེལ་རྩིས་ནི་དེ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ནག་དང་ཟླ་ནག་གི་བཟློག་ཐབས་ལུ་བརྩོན་དགོཔ་གལ་ཆེ་བས་ཟེར་ཞུ་ནི། ཏེ་གཞན་འབད་བ་ཅིན་གཉེན་རྐྱབ་ནི་དང་ཧ་ལུག་གི་རྩོད་དོན་འབད་ནི་ཚུ་མི་བཏུབ་པས། དེ་ལས་གནངས་ཚེ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། བཀའ་དྲིན་ཆེ། ལས་རིམ་འཕྲོ་མཐུད་དེ་སྦེ་ར་གཟིགས་གནང་། འབྲུག་རྒྱལ་ཁབ་འདི་ས་རྒྱ་ཆུང་ཀུ་མི་རློབས་ཉུང་སུ་ཅིག་འབདཝ་ལས་གཞན་དཔལ་འབྱོར་གྱི་སྟོབས་ཆེ་བའི་རྒྱལ་ཁབ་ཚུ་དང་མང་བཟོ་བཟོ་སྐྲུན་འབད་ནི་ལུ་དོ་འགྲན་མ་ཚུགསཔ་ལས་བརྟེན་བྲེནཌ་བྷུ་ཊཱན་ཟེར་ང་བཅས་ར་འབྲུག་རྒྱལ་ཁབ་ནང་འཁོད་ལུ་བཟོ་སྐྲུན་འབད་ཡོད་པའི་ཅ་ཆས་དང་བཟའ་འཐུང་གི་རིགས་ཚུ་སྤུས་ཚད་ལེགས་ཤོམ་གྱི་ཐོག་ལས་ཕྱིར་ཚོང་འཐབ་ནི་ལུ་སྤྲོ་བ་དང་སེམས་ཤུགས་བསྐྱེད་བཅུགཔ་ཨིན། བྲེནཌ་བྷུ་ཊཱན་ཟེར་མི་འདི་ད་རྫོང་ཁ་ནང་འབད་བ་ཅིན་འབྲུག་ངོ་རྟགས་ཟེར་སླབ་མས། ཏེ་འདི་ལུ་ད་གཙོ་བོ་འདི་ར་ང་བཅས་ཀྱི་ཐོན་ཁུངས་འབད་རུང་འདྲ་ཞབས་ཏོག་འབད་རུང་འདྲ་འབྲུག་རྒྱལ་ཁབ་ལས་ཐོན་མི་ཚུ་ལུ་ངོ་རྟགས་ཅིག་བྱིན་ནི་འདི་ལུ་སླབ་མས་ཟེར་ཞུ་ནི། ད་ནི་བྲེནཌ་བྷུ་ཊཱན་གཞི་བཙུགས་འབད་མི་གནད་དོན་གཙོ་བོ་འདི་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་གི་ཅ་ཆས་ཚུ་ཕྱིར་ཚོང་འབདཝ་ད་ལུ་ཅིག་འདི་ཕར་ཕྱི་རྒྱལ་ཁབ་ཀྱི་རོགས་སྤུས་ཚད་དང་བསྟུན་དགོ་པས་ལགས། ཏེ་དེ་འབད་ནི་འདི་གིས་ཏེ་ཨ་ནི་བྲེནཌ་བྷུ་ཊཱན་འདི་ཡོད་པ་ཅིན་ང་བཅས་ཀྱི་ཕྱིར་ཚོང་ཡར་འཕེལ་བཏང་ནི་ལུ་ཆ་རོགས་འབདཝ་མ་ཚད་ཕྱིར་ཚོང་གི་སྣ་ཁ་འདི་ཚུ་ཡང་ལེ་ཤ་བཟོ་ཚུགས་པས་ཟེར་ཞུ་ནི། འབྲུག་བཟོ་ངོ་མ་འདི་ཚུ་ལུ་ཏེ་རྒྱབ་སྐྱོར་ཅིག་ཟེར་ར་བྲེནཌ་བྷུ་ཊཱན་ཟེར་བསྟན་འཛིན་ལས་ཁང་གི་ཁ་ཐུག་ལས་ཨ་ནི་བཟུམ་ཅིག་གོ་སྐབས་ཅིག་བཟོ་ནུག་ཟེར་ང་བཅས་ཧ་གོ་ཡི་ཟེར་ཞུ་ནི། ཧེ་མ་ལས་ར་ང་བཅས་ར་ཨ་ནི་བཟུམ་ཅིག་ཡོད་ཟེར་མི་འདི་ང་བཅས་ར་གིས་ཏེ་ད་བི་བི་ཨེསི་དང་ཏེ་ཨ་ནི་བཟུམ་ནང་ལས་ཏེ་གོ་ནི་འདི་གོ་ཡི། དེ་འབདཝ་ད་ལུ་ཏེ་ང་རང་རང་གི་ཁ་ཐུག་ལས་ཏེ་བཅའ་མར་གཏོགས་མ་བཏང་ཞིནམ་ལས་ཏེ་འདི་ནང་ལུ་རྩིས་རེ་རེ་སྦེ་ག་དེ་སྦེ་ཡོད་ག་ཅིག་རང་གིས་ཧ་གོ་མ་ཚུགས་ལགས། ང་བཅས་ཀྱི་ཅ་ལ་འདི་ལུ་ལེགས་ཤོམ་འདུག་ཟེར་སླབ་པའི་གི་ངོ་རྟགས་བཟུམ་ཅིག་ཨིན་པས་ལགས། ཏེ་མ་པ་ང་བཅས་བྲེནཌ་བྷུ་ཊཱན་གྱི་གཞི་རྩ་ངོ་མ་འདི་ར་ཏེ་གཅིག་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་ལུ་བཞག་སྟེ་ར་ཨིན་མས་ལགས། ཏེ་འདི་ཡང་ང་བཅས་ཀྱི་ད་ནཱ་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་འདི་འཛམ་བུ་གླིང་ལུ་དཔེ་ལྟ་བཏུབ་པའི་གི་རང་བཞིན་གནས་སྟངས་ཧེ་མ་ལས་སྔར་ག་དེ་སྦེ་ཡོད་མི་ཅིག་འདི་གུ་དེ་ལས་འདི་མ་ཚད་ང་བཅས་ར་གི་ལམ་ལུགས་སྲོལ་བཟང་པོ་འདི་ཚུ་དེ་ལས་འདི་བཟུམ་སྦེ་རྒྱལ་ཁབ་ཀྱི་གཞུང་སྐྱོང་ལེགས་ཨ་ནི་ཚུ་གི་དོན་ལུ་ཨ་ནི་ཚུ་ལུ་གཞི་རྩ་བཞག་སྟེ་གི་སྦེ་ར་ཏེ་བྲེནཌ་བྷུ་ཊཱན་ཨ་ནི་སྦེ་བཟོ་བཟོཝ་ཨིན་ཟེར་ཞུ་ནི་ལགས། ད་ཨ་ནི་བྲེནཌ་བྷུ་ཊཱན་གྱི་འོག་ལུ་དབྱེ་བ་གཉིས་སྦེ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཟོ་སྐྲུན་འབད་བའི་གི་ཅ་ཆས་འདི་ཚུ་ལུ་གོ་ནི་མས་ལགས། དེ་ལུ་མེཌ་ཨིན་བྷུ་ཊཱན་ཟེར། ཏེ་ཨ་ནི་ཚུ་འབད་བ་ཅིན་འཕྲུལ་ཁང་དང་བཟོ་སྐྲུན་ཁང་འདི་ཚུ་ནང་ལས་ཐོན་ཐོནམ་འདི་ཚུ་ལགས། ཏེ་གཉིས་པམ་འདི་འབྲུག་རྒྱལ་ཁབ་ལས་ཐོན་ཐོནམ་གྱི་སོ་ནམ་གྱི་རིགས་དང་ཆུམ་ལོ་ཤིང་འབྲས་ཀྱི་རིགས་ཚོད་བསྲེ་འདི་ཚུ། ཏེ་ཨ་ནི་ལུ་གྲོན་ཨིན་བྷུ་ཊཱན་ཟེར་ཨ་ནི་སྦེ་དབྱེ་བ་གཉིས་སྦེ་ཡོད་ཟེར་ཞུ་ནི། རང་བཞིན་ལས་ཐོན་པའི་གི་ཚོན་གྱིས་བཟོ་བའི་གི་ཐང་ག་འདི་ཚུ་ཏེ་ཁོང་གིས་ངོས་ལེན་གྱི་ཐོག་ལས་སྦེ་ཏེ་ང་བཅས་ཀྱི་ཐང་ག་ཡང་ཧ་ལམ་མང་ཤོས་ཅིག་ར་ཏེ་བྲེནཌ་བྷུ་ཊཱན་ངོ་རྟགས་ཨིན་མས་ལགས། ངོས་འཛིན་ཏེ་སྦོམ་སྦེ་ར་རྒྱབ་སྐྱོར་ཐོབ་སྟེ་ཡོད་ཟེར་ཞུ་ནི། ད་ང་བཅས་ར་གི་འབྲུག་ནང་འཁོད་ནང་ལས་ཐོན་མི་གི་ཅ་ནམ་གྱི་ཅ་ཆས་འབད་རུང་འདྲ་ག་ཅི་གི་ཐད་ཁར་ལས་འབད་དེ་འབད་རུང་ལག་ཁྱེར་གྱི་དོན་ལས་ཏེ་བཅའ་མར་གཏོགས་ཆོག་ཆོག་སྦེ་ར་རོགས་གུ་ཡངས་ཏོག་ཏོ་སྦེ་ར་བཟོ་སྦེ་བཞག་ནུག་ཞུ་ནི་ལགས། བྲེནཌ་བྷུ་ཊཱན་ནང་ལུ་ཐོ་བཀོད་མཛད་ནི་གི་དོན་ལུ་འབྲུག་མི་ཚོང་དཔོན་ཚོང་གི་ཆོག་ཐམ་ཡོད་མི་ཚུ་གིས་ཁྱོད་རའི་ཐོན་སྐྱེད་ཚུ་བསྟན་རྒྱས་ལྷན་ཁག་གི་འོག་ལུ་ཡོད་པའི་ཚོང་འབྲེལ་ལས་ཁུངས་ཀྱི་འབྲི་ཤོག་བཀང་སྟེ་ཁྱོད་རའི་བཟོ་སྐྲུན་གྱི་དཔེ་དང་གཅིག་ཁར་ཐོ་བཀོད་མཛད་གནང་། ངེ་གི་འཐག་བཟོ་གི་ཅ་ལོ་འདི་ལུ་ང་གིས་ཏེ་ང་ར་གིས་རྐྱངམ་ཅིག་ལེགས་ཤོམ་ཡོད་ཟེར་ང་གིས་ཨ་ནི་སྦེ་བཟོ་དོ་ཟེར་ཨ་ནི་སྦེ་སླབ་འབད་དོ་བ་ལགས། དེ་འབདཝ་ད་དེ་ནང་ལུ་ཨོ་ཐེན་ཊིཀ་ཅིག་མེདཔ་ལས་བརྟེན་ཏེ་གིས་སྦེ་ཏེ་ད་ཨ་ནི་བྲེནཌ་བྷུ་ཊཱན་འདི་བཟོ་ད་འདི་གིས་ཏེ་དེ་ལས་ད་ཕྱི་རྒྱལ་ཁབ་ལུ་འབད་རུང་ཏེ་ཚོང་འབྲེལ་འཐབ་སྟེ་འབད་རུང་ཏེ་བྲེནཌ་བྷུ་ཊཱན་འདི་གིས་ལེགས་ཤོམ་འགྱོ་ནི་བཟུམ་ཅིག་འདུག་ཟེར། ང་བཅས་ར་གིས་བཟོ་སྟེ་ང་བཅས་ར་གིས་དེ་སྦེ་ཨིན་ཟེར་སླབ་པ་ལུ་ཏེ་དེ་རུང་ག་གིས་འབད་རུང་ཆ་བཞག་པ་ལཱ་ཁག་འདུག་ཞུ་ནི་ལགས། དེ་རུང་གཞུང་གི་ཁ་ཐུག་ལས་ར་ཨ་ནི་བཟུམ་ཅིག་ཁོང་གིས་བཟོ་མི་འདི་ངོ་མ་ཨ་ནི་བཟུམ་ཨིན་ཟེར་བ་ཅིན་ལག་ཁྱེར་ཅིག་སྟོན་ནི་ཡོད་པ་ཅིན་ཏེ་ག་ཏེ་ར་འགྱོ་རུང་ཡང་ཏེ་ ངོས་ལེན་སྦོམ་སྦེ་ཐོབ་ནི་གི་གོ་སྐབས་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། བྲེནཌ་བྷུ་ཊཱན་གྱི་ཁྱོད་རའི་ཐོན་སྐྱེད་ཚུ་སྤུས་ཚད་ཞིབ་དཔྱད་ཡང་དབྱེ་བ་ལྔའི་ཐོག་ལས་འབདཝ་ཨིན། དང་པ་ཉེན་བཅོལ་ལྡན་པའི་སྤུས་ཚད་ཨིན་ན་མེན་ན། གཉིས་པ་ཐོན་སྐྱེད་ཚུ་སྤྲོ་བ་དང་མཐུན་ལམ་ཐོག་ལས་བཟོ་སྐྲུན་འབད་ཡི་ག་མ་འབད། གསུམ་པ་ཅ་ཆས་ཚུ་ཡུན་བརྟན་གནས་ཚུགས་ག་མི་ཚུགས། བཞི་པ་ནང་འཁོད་བཟོ་སྐྲུན་འབད་ཡི་ག་མ་འབད་དང་ལྔ་པ་བློ་གཏད་ཅན་གྱི་ཚོང་འབྲེལ་པ་དང་གཅིག་ཁར་མཉམ་འབྲེལ་བཟོ་དགོཔ། དེ་དང་འདྲཝ་སྦེ་Grown in Bhutan གི་སྤུས་ཚད་ཡང་དབྱེ་ཁག་ལྔའི་ཐོག་ལས་དབྱེ་ཞིབ་འབདཝ་ཨིན། དང་པ་ཐོན་སྐྱེད་ཚུ་འབྲུག་པའི་ཅ་ཆས་ཨིན་ན་མེན་ན། གཉིས་པ་ཅ་ཆས་ཚུའི་སྤུས་ཚད་གནས་ཚད། གསུམ་པ་གོང་ཚད་དང་ལྡན་པའི་རིན་གོང་ཚུ་སོ་ནམ་པ་ཚུ་ལུ་སྤྲོད་དགོཔ། བཞི་པ་སྐྱེ་ལྡན་གནས་སྟངས་ལྡན་པའི་ཐོན་སྐྱེད་ཚུ་ག་དེ་དྲག་དྲག་སྤྱོད་ནི་དང་ཕྱགས་སྙིགས་འཛིན་སྐྱོང་དེ་ལས་བསྐྱར་སྤྱོད་འབད་བཏུབ་པའི་ཅ་ཆས་ཚུ་ལག་ལེན་འཐབ་ནི། ལྔ་པ་ཞུ་ཡིག་ཕུལ་མི་ཚོང་འབྲེལ་པ་འདི་ཆོག་ཐམ་ཡོད་པའི་མི་ངོམ་ཅིག་དང་ཡང་ན་ཐོ་འདེབས་འབད་བའི་མི་ངོམ་ཅིག་དགོ། ཏེ་རང་གི་ཅ་ཆས་འདི་ཚུ་ཡང་ག་ར་ཏེ་འབྲུག་རྒྱལ་ཁབ་ནང་ལུ་ར་བཟོ་སྐྲུན་འབད་བའི་ཅ་ཆས་ཅིག་འབད་འབད་ནི་འདི་ཕར་ལུ་བཅའ་མར་གཏོགས་བལྟ་བའི་སྒང་ལས་ཏེ་གནམ་མེད་ས་མེད་ང་བཅས་འབྲུག་ནང་འཁོད་ནང་ལུ་སྦེ་ཏེ་སྦེ་ཕྱག་ལཱ་གནང་མི་འདི་ཚུ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ཅིག་ཞུ་ནི་ལགས། ངོ་ད་བྲེནཌ་བྷུ་ཊཱན་འདི་ཏེ་གནམ་མེད་ས་མེད་འདི་ནང་བཅའ་མར་གཏོགས་ཏེ་ཐོབ་ཚུགས་པ་ཅིན་གནམ་མེད་ས་མེད་ཁེ་ཕན་འདི་ཡོད་ཟེར་ཞུ་ནི་ལགས། ཁྱོད་རའི་བཟོ་སྐྲུན་ཚུ་བྲེནཌ་བྷུ་ཊཱན་གྱི་ལག་ཁྱེར་ཡོད་པ་ཅིན་དེ་ལུ་ཁེ་ཕན་ཡང་ལེ་ཤ་ཡོདཔ་ཨིན། དེ་ཡང་ཐོན་སྐྱེད་ཚུ་ཉེན་བཅོལ་ལྡན་པའི་སྤུས་ཚད་སྦེ་ངོས་འཛིན་འབད་དེ་འབྲུག་གཞུང་གིས་སྤུས་ཚད་ཅན་གྱི་བཟོ་སྐྲུན་ཅིག་སྦེ་ཆ་འཇོག་མཛད་གནང་། དེ་མ་ཚད་བྲེནཌ་བྷུ་ཊཱན་གྱི་ཐོན་སྐྱེད་ཚུ་ཚོང་འབྲེལ་གྱི་དོན་ལུ་ཡོངས་འབྲེལ་ཚུ་ནང་ལས་ཕར་ཚོང་གི་འགྲེམས་སྟོན་དང་ཚོང་དོན་ཚུ་འབྲུག་རྒྱལ་ཁབ་ནང་རྐྱངམ་གཅིག་མེན་པར་རྒྱལ་སྤྱིའི་གནས་ཚད་ནང་ལས་ཕར་ཁྱབ་སྤེལ་འབད་དེ་བཅའ་མར་གཏོགས་ནི་གི་གོ་སྐབས་ཚུ་ཡང་ཡོདཔ་ཨིན། ད་རུང་ཁྱོད་རའི་བཟོ་སྐྲུན་ཚུ་རྒྱུ་དངོས་ཐོབ་དབང་གི་ལམ་ལུགས་དང་འཁྲིལ་ཏེ་ཐོ་བཀོད་འབད་ནི་ལུ་ཡང་རྒྱབ་སྐྱོར་དང་ཆ་རོགས་འབདཝ་ཨིན། བྲེནཌ་བྷུ་ཊཱན་ནང་ལུ་ཐོན་སྐྱེད་ཚུ་ཐོ་བཀོད་མཛད་དེ་བཅའ་མར་གཏོགས་པ་ཅིན་སྤུས་ཚད་ཡར་དྲག་བཏང་ནི་ལུ་སྦྱོང་བརྡར་ཚུ་ཡང་བྱིནམ་ཨིན། སྦྱོང་བརྡར་ཟེར་རུང་གོ་བ་བརྡ་སྤྲོད་ཀྱི་ལས་རིམ་འདི་ཨ་ནི་ལག་ཁྱེར་མ་ཐོབ་པའི་ཧེ་མ་ཏེ་བཅའ་མར་མ་གཏོགས་མི་ཚུ་ལུ་ཡང་ང་བཅས་ཀྱིས་གོ་བ་བརྡ་སྤྲོད་ཀྱི་ལས་རིམ་ཡོད་ཟེར་ཞུ་ཡི། ཡར་སྤེལ་བཏང་ནི་གི་སྦྱོང་བརྡར་འདི་ཚུ་ཕུལ་ནི་ཡོད་ཟེར། ད་དེ་བཟུམ་སྦེ་ད་རུང་ཨ་ནི་བྲེནཌ་བྷུ་ཊཱན་གྱི་ངོ་རྟགས་ནང་ལུ་བཅའ་མར་གཏོགས་ག་དེམ་ཅིག་སྦེ་ཁོང་གི་སྤུས་ཚད་འདི་དང་སྤུས་ཚད་འདི་བདེན་ཏོག་ཏོ་མེདཔ་ལས་ག་དེམ་ཅིག་སྦེ་མ་ཐོབ་སྟེ་འབད་རུང་ཏེ་འདི་ལུ་ཡང་སྦྱོང་བརྡར་ལོགས་སུ་སྦེ་ར་ཕུལ་ནི་ཡོད་ཟེར་ཞུ་ནི་ལགས། སྦྱོང་བརྡར་འབད་ཞིནམ་ད་ལུ་ཏེ་དེ་ལུ་ང་བཅས་ཀྱིས་སྣང་མེད་བཅུག་སྟེ་བཞག་ནི་མེན་པར་དོ་རུང་ལོག་སྟེ་རང་གིས་ག་དེ་སྦེ་འབད་ནི་ཨིན་ན་ག་དེ་སྦེ་འབད་ནི་ཨིན་ན་རོགས་ཀྱིས་སྟོན་བྱིན་མི་རྐྱངམ་ཅིག་མེན་པར་རང་གིས་ཏེ་ཨ་ཙི་ཙི་ཁ་སྐོང་ལྷབ། བྲེནཌ་བྷུ་ཊཱན་གྱི་ཐོན་སྐྱེད་ཚུ་གིས་ཚོང་ཉོ་མི་ཚུ་ལུ་སྤུས་ཚད་ཅན་གྱི་ཅ་ཆས་དང་རང་བཞིན་གནས་སྟངས་ལུ་བརྩི་བཀུར་དང་གུས་ཞབས་ཡོདཔ་ཨིན་པའི་སེམས་ཤུགས་ཡང་བྱིན་ཚུགསཔ་ཨིན། དེ་ལས་ཅ་ཆས་ཀྱི་རིན་གོང་དང་སྤུས་ཚད་ལུ་ངོས་ལེན་འབད་དེ་ཁས་ལེན་ཚུགས་པའི་གོ་སྐབས་དང་ཁྱོད་རའི་ཚོང་ལཱ་ཡང་ཡུན་བརྟན་སྦེ་གནས་ཚུགསཔ་མ་ཚད་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས། ནང་འཁོད་ནང་ལུ་བཟོ་མི་བཟུམ་སྦེ་བྲེནཌ་བྷུ་ཊཱན་གྱིས་གནམ་མེད་ས་མེད་ཁེ་ཕན་ཐོབ་ནི་མས་ཟེར་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་ལུ་བཏང་རྐྱངམ་ཅིག་མེན་པས་ལགས། ཕྱི་རྒྱལ་ཁབ་ཡུ་རོ་པི་ཡན་དང་ཨ་མེ་རི་ཀན་དེ་ལས་ཇ་པཱན་ལུ་བཏང་དགོ་པས་ལགས། ཨ་ནི་སྦེ་བཏངམ་ད་ལུ་ཏེ་ཅ་ཆས་འདི་ལེགས་ཤོམ་དགོ་པས་ལགས། ལག་ཁྱེར་ཐོབ་ནི་གི་དོན་ལུ་དང་པ་ང་བཅས་ར་གིས་ཏེ་ལཱ་འདི་ར་རྩ་འགྲིག་སྦེ་ཏེ་གྲུབ་འབྲས་འདི་ར་ལེགས་ཤོམ་ཐོན་འགྱོ་བ་ཅིན་ཏེ་སྒྲིབ་སྒྲིབ་ཀྱིས་ཏེ་ང་བཅས་ལག་ཁྱེར་ཐོབ་ནི་ལུ་ཏེ་འཇམ་ར་འཇམ་མས་ཟེར་ཞུ་ནི་ལགས། ད་ཁོང་དང་གཅིག་ཁར་ལུ་ཐོ་བཀོད་འབད་ཞིནམ་ལས་འབད་བ་ཅིན་ང་བཅས་ཀྱི་ཅ་ལ་འདི་ཚུ་ཡང་ཁོང་འབད་སར་བསྐྱལ་ཞིནམ་ལས་འབད་དུས་ཡུན་འབད་བ་ཅིན་ཕར་ལུ་ཀཱས་ཊ་མར་གྱི་ཁེ་ཕན་ནང་ཁེ་ཕན་ལུ་བལྟ་སྟེ་གིས་སྦེ་དུས་ཚོད་ག་དེ་དྲག་དྲག་ཉུང་ཉུང་ནང་ལུ་ར་འབད་ཚུགསཔ་སྦེ་འབད་ནི་གི་འཆར་གཞི་འདུག་ཟེར་ཞུ་ནི་ལགས། ད་ང་བཅས་བྲེནཌ་བྷུ་ཊཱན་གྱི་ཞུ་ཚིག་ཕུལ་ཞིནམ་ལས་ད་ལྟོ་ང་བཅས་ཀྱི་ནང་ལུ་ལམ་ལུགས་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ཞུ་ཚིག་འདི་10་དང་15་གི་བར་ན་ཐོབ་ཚར་བ་ཅིན་ཏེ་ང་བཅས་ཀྱི་ཚོགས་པ་ཅིག་ཡོད་པས་ལགས། བྲེནཌ་བྷུ་ཊཱན་གྱི་ཚོགས་པ། ཏེ་ཚོགས་པ་འདི་ནང་ལུ་ལས་ཁུངས་དང་ལྷན་ཁག་གཞན་མི་ནང་གི་འབྲེལ་གཏོགས་ཡོད་མི་གི་ལས་ཁུངས་དང་ལྷན་ཁག་གི་ཏེ་རོགས་ཁྱད་ཆོས་འདི་ཚུ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཚུ་ག་ར་འཛོམས་སྦེ་ཏེ་ཞིབ་འཚོལ་འབད་ལགས། ཏེ་ག་དེམ་ཅིག་སྦེ་ཏེ་15་དང་10་འདི་ལྷོད་ནི་མེད་པ་ཅིན་ཏེ་ཟླཝ་གཉིས་ཀྱི་ནང་འཁོད་ནང་འདི་ཏེ་རོགས་ཞལ་འཛོམས་འདི་ཚར་གཅིག་ཚོགས་དགོཔ་སྦེ་ཡོད་ཟེར་ཞུ་ནི་ལགས། མི་མང་ག་ར་ཨིན་རུང་བྲེནཌ་བྷུ་ཊཱན་གྱི་ངོ་རྟགས་འདི་སྣང་བ་མེད་པར་རང་རང་སོ་སོའི་བཟོ་སྐྲུན་འབད་ཡོད་པའི་ཐོན་སྐྱེད་ཚུ་ནང་ལག་ལེན་འཐབ་མི་ཆོག། ད་ང་བཅས་ཀྱིས་ཨ་ནི་བཟུམ་ལག་ཁྱེར་ཐོབ་ཚར་ཞིནམ་ལས་ད་ཁོང་གིས་སིལ་བཟུམ་ཅིག་གནང་ནི་འདུག་པ་ལགས། ད་ཨ་ནི་འདི་ ང་བཅས་ཐང་ཀ་འདི་རྗེ་བཙུན་སྒྲོལ་མ་ཨིནམ་རྗེ་བཙུན་སྒྲོལ་མ་ཁོ་ར་རྐྱངམ་ཅིག་མ་གཏོགས་ཏེ་གཞན་རྣམ་རིགས་ལུ་ཏེ་ག་ཐོབ་གུ་ཐོབ་སྦེ་ཨ་ནི་ལག་ལེན་འཐབ་མི་ཆོག་པའི་གི་ཨ་ནི་བཟུམ་ཅིག་ཁོང་གི་ལམ་ལུགས་ཅིག་འདུག་ཟེར་ཞུ་ནི་ལགས། ད་དེ་ནང་ལས་ད་ལྟོ་གི་ད་རེས་ནངས་པ་གི་ན་གཞོན་ཨེན་ཊར་པི་ནར་འདི་ཚུ་ལུ་ཏེ་ཁོང་གིས་ད་རང་གི་སི་ཀིལ་འདི་ཚུ་ཨཔ་ཌེཊ་འབད། ཏེ་དེ་ལས་ཨ་ནཱ་ལུ་འབད་ཞིནམ་ད་ལས་དེ་ལས་བྲེནཌ་བྷུ་ཊཱན་འདི་ནང་ལུ་བཅའ་མར་གཏོགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཕིའུ་ཅར་ལེགས་ཤོམ་མཐོངམ་མས་ཟེར་ཞུ་དོ་ལགས་ང་གིས། ད་ལས་ཕར་ད་ང་བཅས་རྐྱངམ་ཅིག་གིས་མ་དོ་བར་ང་བཅས་ར་འབྲུག་པའི་གི་མི་ངོམ་ག་གིས་ར་ཨིན་རུང་ར་ང་བཅས་ར་འབྲུག་ནང་འཁོད་ལུ་བཟོ་བའི་གི་ཅ་ཆས་ག་ཅི་ར་ཡོད་རུང་རྒྱབ་བཅུག་མ་ཞུ་བར་ཞིནམ་ལས་ཨ་ནི་བཟུམ་གྱི་གོ་སྐབས་འདི་ཚུ་བཞེས་པ་ཅིན་ཏེ་གོ་སྐབས་བཟང་པོ་ཅིག་ཏེ་ང་བཅས་བྲེནཌ་བྷུ་ཊཱན་གྱིས་རྒྱབ་སྐྱོར་གནང་སྟེ་འདུག་ཟེར་ཞུ་ནི་ལགས། ཏེ་ག་ར་གིས་ཨིན་རུང་ཨ་ནི་བཟུམ་གོ་སྐབས་ལེན་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་འདི་ནང་ལུ་བཅའ་མར་གཏོགས་ནི་གི་རེ་འདོད་རེ་ཡོད། ཏེ་བཅའ་མར་གཏོགས་ལུགས་ཀྱི་ལམ་ལུགས་རེ་མ་ཤེས་པ་ཅིན་ཏེ་ནམ་ར་འབད་དེ་འབད་སུ་ཅི་རུང་ང་བཅས་ཀྱི་ཕྱིར་ཚོང་གོང་འཕེལ་སྡེ་ཚན་ནང་ལུ་བྱོན་པ་ཅིན་ང་བཅས་ཀྱིས་ཞབས་ཏོག་ཚུ་ག་དེ་དྲག་དྲག་ཕུལ་འོང་ཟེར་ཞུ་ནི་ལགས། བྲེནཌ་བྷུ་ཊཱན་གྱི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་བརྒྱུད་འཕྲིན་ཨང་ཀླད་ཀོར་232240། ཡང་ན་325588དང་འབྲེལ་བ་མཛད་གནང་། དེ་མེན་རུང་ཡོངས་འབྲེལ་ཁ་བྱང་ www.bhutantradeportal.bt དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་པས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག། ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས། ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གི་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ། ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མི་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གི་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པ་འགྱོ་སྟེ་འབད་ས་ཅིག་རུང་ ཏེ་དང་ཕུ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་དཀོར་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གི་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡར་གུར་གྱི་ཁྱིམ་ཐོག་གིས་ཁེབས་སྦེ་བཀབ། ཏེ་ཐ་ན་གྱང་འདི་འབད་བ་ཅིན་མལ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་བཤདཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་ཏེ་གཞན་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50་60་འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕུལཝ་འཐབ། འདི་ཕུལཝ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་འདིའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་འདི་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་འདི་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་ཀོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་བསྟན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ། མི་འོང་། ཏེ་མིན་འདུག་པ་བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་ཏེ་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའུ་ལེགས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་ཙམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ་དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་ཀ་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པར་ཞིནམ་ད་ཏེ་ཚེ་འདི་གི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅི་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གིས་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་ཡང་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གེར་དང་ཏེ་སེར་བ་མཛུབ་ཁྲིད་ཟེར། སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གེར་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། མཐའ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། འདི་བས་ཏེ་གདམས་ངག་ལྷག་རྒྱུ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་འདིའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད། ཏེ་འདི་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་ གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་ཐུགས་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་ཐུགས་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཧིང་ནག་ཤོས་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅི་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནཱ་དངོས་སུ་ཐོན་འོང་སྟེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདི་གི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་སྐྱེལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་སྐྱེལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལཝ་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡང་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་དེ་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་བདེ་བ། ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་བ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་འདི་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིས་ཡོད་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཁ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ་ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ་སྒོམ་པ་ཕྱག་རྒྱ་ཆེན་པོ་སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་དྲིལ་ཞིནམ་ལས་ཁ་ཙ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གི་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཅན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་བསྐྱེད་ཀྱི་གཏོར་ཚོགས་ནང་ལུ་ཚིག་ཟུར་ཨ་ཙི་རེ་མ་འདྲ་བ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་དེ་བཞིན་ཏེ་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅི་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་དང་འདི་དཔེ་ཆ་འདི་ལོག་བཏང་མ་དགོཔ་དང་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་དེ་ལས་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅི་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོསཔ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ་མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནེ་པ་ལི་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནེ་པ་འདི་གིས་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི་ཨིན། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུ་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་འདི་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་དེ་མོ་བིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོ་ག་བཏང་མི་ཚོགས་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅིག་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་འདི་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེདཔ་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅིག་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅིག་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། ཏེ་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་ང་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། འོང་འབབ་ཁྲལ་གྱི་དུས་ཚོད། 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 འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲལ་ར་བཙུགས་ནི་ཨིན་མི་བཟོ་རིག་འགོ་དཔོན་འོགམ་གྱིས་གསལ་ཏོ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 176010017 དང་www.bdb.bt དེ་ལས་ཡིག་ཚང་ལྟེ་བའི་མི་སྟོབས་འཛིན་སྐྱོང་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལས་འདས་པའི་ལོའི་སློབ་རིམ་12པ་མཐར་འཁྱོལ་མི་དང་ཡང་ན་དེ་དང་ཤེས་ཚད་མཉམ་པའི་ཕྱི་རྒྱལ་ཁབ་ལས་མཐར་འཁྱོལ་མི་ཚུ་གིས་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་མ་བརྩི་བར་གཞན་མི་མཐོ་རིམ་སློབ་གྲྭའི་སློབ་ཚན་ནང་ལུ་འཛུལ་ཞུགས་འབད་ནི་གི་དང་འདོད་ཡོད་པ་ཅིན་སློབ་རིམ་12པའི་སྐུགས་ཚད་དང་མཐར་འཁྱོལ་ལག་ཁྱེར་དེ་ལས་མི་ཁུངས་ངོ་སྤྲོད་ལག་ཁྱེར་འདྲ་ཚུ་ http://register.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་བཏང་གནང་ཟེར་ཨིན་མས། འདས་པའི་ལོ་ནང་ལུ་མཇུག་བསྡུ་མི་སློབ་ཕྲུག་ཚུ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་སྦྱང་ནི་གི་སྤྲོ་བ་ཡོད་པ་ཅིན་ཞུ་ཡིག་ཚུ་ཐད་ཀར་དུ་མཐོ་རིམ་སློབ་གྲྭ་ཚུ་ནང་ལུ་བཙུགས་དགོཔ་དང་དེ་གི་ཚེས་གྲངས་ཚུ་ཤུལ་ལས་གསལ་བསྒྲགས་འབད་ནི་ཟེར་ཨིན་མས། དེ་བཟུམ་སྦེ་སློབ་ཚན་ལས་རིམ་ནང་ལུ་ཧེ་མ་ལས་ཐོ་བཀོད་འབད་དེ་གདམ་འཐུ་གྲུབ་རུང་ལྷོད་མ་ཚུགས་མི་དང་ཡང་ན་དེ་ནང་ལས་བཤོལ་བཞག་མི་ཨིན་པ་ཅིན་ད་རེས་ཀྱི་ནང་ལུ་གོ་སྐབས་མེད་ཟེར་ཨིནམ་ད་ག་དེམ་ཅིག་སྦེ་དེ་གི་ཤུལ་ལས་གསར་གཏོད་ལུས་པ་ཅིན་ཟད་འགྲོ་རང་གིས་བཏང་ཐོག་ལས་འཛུལ་ཞུགས་ཀྱི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2336454གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷུན་རྩེ་དང་མོང་སྒར་ངང་ལམ་པདྨ་དགའ་ཚལ་བཀྲ་ཤིས་སྒང་བསམ་གྲུབ་ལྗོངས་མཁར་གྱི་ས་གནས་ཚུ་ནང་ལུ་ཊ་ཝར་ཕའུན་ཌེ་ཤཱན་ཀེ་བི་ནེཊ་ཕེན་སིང་སོ་ལར་ཕའུན་ཌེ་ཤཱན་དེ་ལས་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་15ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་1712337་ཀླད་ཀོར་གློག་འཕྲིན་ཁ་བྱང་sonam.sangpo908@bt.bt དེ་ལས་343434དང་ཐད་ཀར་ཨང་5003གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐྱིད་འཇོམས་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་9ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་སྐབས་ལུ་སྟབས་བདེ་ཧིང་གི་དོན་ལུ་འགྲུལ་འཁོར་བཱསི་གཅིག་རྐྱངམ་ཅིག་ཡོད་ཟེར་ཨིན་མས། དེ་འབདཝ་ལས་འབྱོན་འདོད་ཡོད་མི་ཚུ་གིས་17831982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་སྨོན་ལམ་ཆེན་མོ་ཚོགས་པ་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གི་དབུ་བཞུགས་ཐོག་སྤྱི་ཟླ་དང་པའི་སྤྱི་ཚེས་2ལས་སྤྱི་ཚེས་6ཚུན་ཉིན་གྲངས་ལྔ་གི་རིང་དང་སྤྱི་ཚེས་7ལུ་མི་མང་ལུ་བཀའ་དབང་གནང་ནི་ཨིནམ་ལས་རྒེད་འོག་11གི་དད་མོས་ཅན་གྱི་མི་སེར་ཚུ་ག་ར་བྱོན་གནང་ཟེར་ཨིནམ་ད་ག་ར་སྤྱི་ཟླ་དང་པའི་སྤྱི་ཚེས་1གི་ཕྱི་རུ་ཞལ་ཆ་དང་ཞལ་རས་བསྣམས་ཏེ་འཛོམས་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་777160117གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ད་ང་ར་གི་པྲོ་ཌག་ངོ་མ་ངོ་མ་ཐོན་ཁུངས་ངོ་མ་འདི་ར་མ་འདྲཝ་ཅིག་ག་ཅི་སྟོན་ནི་ཟེར་བ་ཅིན་ཐོན་ཁུངས་འདི་ཉུང་སུ་ཡོད་དེ་ར་སྤུས་ཚད་འདི་དག་ཏོག་ཏོ་སྦེ། ཏེ་ཨ་ནི་བཙོངམ་ད་ལུ་ཡང་རོགས་མི་ལུ་ཡང་ཏེ་ཕར་ལས་ང་བཅས་ར་རིན་གོང་འདི་ལེན་མི་སྒང་ལས་རང་གིས་ཡང་ཕར་ད་རོགས་ལུ་ཕན་ཐོགས་ཚུགསཔ་ཅིག་སྦེ་སོ་སོ་མ་འདྲཝ་ཅིག་རང་བཞིན་ལས་བཏོན་མི་གི་པྲོ་ཌག་ཅིག་སྟོན་གེ་ཟེར་མནོ་བསམ་བཏང་དོ་ལགས། ཏེ་ང་བཅས་མེམ་བར་མི་60་དེ་ཅིག་ཡོདཔ་ཏེ་སྨོ་ལགས། ཨིན་ཅི་མིན་ཅི་རང་རང་སོ་གི་ས་ཁོངས་ནང་རང་རང་སོ་སོ་སྦེ་བཞག་དགོ་ལགས། ཨ་ནི་འབདཝ་ད་ང་བཅས་ར་གི་ད་ང་བཅས་སྡེ་ཚན་རེ་རེ་གི་བར་ན་ལུ་ཀི་ལོ་མི་ཊར་རེ་རེ་གཉིས་འདི་མ་པ་ལས་བཞག་དགོ་པའི་གི་ཡོད་ལགས། དང་ཕུ་ལས་ཨ་ནི་ཧ་ནི་འདི་པིའུ་ཨར་ཧ་ནི་ཨིན་ཟེར། ད་ཨ་ནི་འདི་ང་བཅས་རང་བཞིན་ལས་ཐོན་མི་ང་བཅས་བུམ་ཐང་ཧ་ནི་འདི་གནམ་མེད་ས་མེད་ཀོ་ལི་ཊི་ལེགས་ཤོམ་ཡོད་ཟེར། ཨ་ནི་འབད་ནི་དེ་གིས་མི་འདི་ཚུ་གིས་མངམ་ང་བཅས་མར་ཉོ་དགོ་མི་གི་གནད་དོན་ཅིག་ཨ་ནི་མས་ལགས། དགོངས་རྫོགས་མཆོད་རྟེན་འདི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974་ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཨོ་རོད་དངུལ་ཁང་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་དོན་ལུ་གཏན་འཇགས་གསོག་འཇོག་གི་ལས་རིམ་ནང་སྟབས་མ་བདེཝ་ཚུ་སེལ་ཐབས་ལུ་མ་རྩ་བཙུགས་ནིའི་རྩིས་ཁྲ་དེ་ཕར་འཕུལ་རྐྱབ་སྟེ་འདུག། རྒྱལ་ཁབ་ནང་ཁྲལ་གྱི་ལམ་ལུགས་དེ་གཅིག་མཚུངས་བཟོ་ནིའི་དོན་ལུ་མི་ཚུ་ལུ་ཁྲལ་བཏབ་ནི་ནང་སྒེར་གྱི་ལས་སྡེ་ཚུ་གིས་རྒྱབ་སྐྱོར་འབད་ནི་ཨིན་མས། སྤུ་ན་ཁ་ལུ་སྦེ་ས་ལུ་སྦེ་འགོ་འདྲེན་འཐབ་ཡོད་མི་རྫོང་ཁག་ཚུ་གི་བར་ན་ཊའེ་ཀོན་ཌོ་གི་འགྲན་བསྡུར་ནང་ལུ་ལུས་རྩལཔ་175་ལྷགཔ་ཅིག་གིས་གྲལ་ཁར་གཏོགས་ནུག། ད་གནས་ཚུལ་ཁ་གསལ། ཕྱི་རྒྱལ་ལས་ཕར་སྡོད་མི་འབྲུག་མི་སྟོང་ཕྲག་ལས་བཅད་མི་ཚུ་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་དོན་ལུ་གཏན་འཇགས་གསོག་འཇོག་གི་ལས་རིམ་ནང་མ་རྩ་བཙུགས་ཏེ་ཡོདཔ་ཨིན་མས། ཏེ་ཨོ་རོད་དངུལ་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་ལུ་ལས་རིམ་འདི་གིས་དགེ་ལེགས་ཕུག་གི་རྒྱལ་སྤྱིའི་གནམ་གྲུ་ཐང་རྐྱབ་ནིའི་དོན་ལུ་མ་དངུལ་ཡུ་ཨེསི་ཌོ་ལར་ས་ཡ་ལས་བཅད་དེ་བསྡུ་སྒྲིག་འབད་ཡི་ཟེར་བཤད་ཅི། འདི་དང་གཅིག་ཁར་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཚུ་གིས་མ་རྩ་བཙུགས་ནི་གི་ནང་ལུ་དང་འདོད་བསྐྱེད་མི་ཡར་སེང་འགྱོ་མི་ལུ་བརྟེན་ དངུལ་ཁང་གི་གཏན་འཇགས་གསོག་འཇོག་ལས་རིམ་གྱི་ཞག་དུས་འདི་སྤྱི་ཟླ་གསུམ་པའི་ཟླ་མཇུག་ཚུན་ཕར་འཕུལ་རྐྱབ་ནུག། གཏན་འཇགས་གསོག་འཇོག་གི་ལས་རིམ་ནང་མ་རྩ་བཙུགས་ནི་གི་གདམ་ཁ་གཉིས་ཡོདཔ་ད་དེ་ཡང་ལོ་10གྱི་རིང་ཉུང་ཤོས་ཡུ་ཨེསི་ཌོ་ལར་1000ཚར་གཅིག་གུ་བཙུགས་ནི་དང་ཡང་ཅིན་ལོ་གཉིས་ཀྱི་ལས་རིམ་བརྒྱུད་དེ་ཟླ་རིམ་བཞིན་དུ་ཡུ་ཨེསི་ཌོ་ལར་250ལས་འགོ་བཙུགས་མི་འདི་ཨིན་མས། ཏེ་ཨོ་རོད་དངུལ་ཁང་གིས་མ་རྩ་བཙུགས་མི་ཚུ་ལུ་སྐྱེད་ཡུ་ཨེསི་ཌོ་ལར་ནང་དགོ་མི་ཚུ་ལུ་སྐྱེད་བརྒྱ་ཆ་4དང་དངུལ་ཀྲམ་ནང་ལེན་ནི་གི་གདམ་ཁ་རྐྱབ་མི་ཚུ་ལུ་བརྒྱ་ཆ་10བྱིན་དོ་ཡོདཔ་ཨིན་མས། བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་མ་རྩ་བཙུགས་ནི་གི་ཞག་དུས་འདི་ད་རེས་མཇུག་བསྡུ་ནི་ཨིན་རུང་རྩིས་ཁྲ་བཟོ་ནི་དང་སྟབས་མ་བདེཝ་ཚུ་སེལ་ནི་གི་དོན་ལུ་དུས་ཡུན་འདི་ཕར་འགྱངས་འབད་ཡི་ཟེར་བཤད་ཅི། Most come from Australia, but it comes from global. མ་རྩ་མང་ཤོས་ཅིག་ར་ཨོསི་ཊྲེ་ལི་ཡ་ལུ་ལྷོད་དེ་ཡོད་རུང་འཛམ་གླིང་ནང་ལས་ཡང་ལྷོདཔ་མས། ད་རེས་ཨོ་རོད་དངུལ་ཁང་གིས་རྒྱལ་ཁབ་ལ་ལུ་ཅིག་བཀག་ཆ་འབད་དེ་ཡོདཔ་ལས་ཕྱི་རྒྱལ་ལུ་སྡོད་མི་འབྲུག་མི་ག་ར་གིས་བཅའ་མར་གཏོགས་མི་ཚུགས། དེ་མ་ཚད་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་འབད་ནི་ནང་སྟབས་མ་བདེཝ་འདུག། དེ་ཡང་རྒྱལ་ཁབ་ལ་ལུ་ཅིག་ནང་དངུལ་ཁང་ལ་ལུ་ཅིག་གིས་དངུལ་སྤྲོད་ལེན་ཚུ་ཡོངས་འབྲེལ་བརྒྱུད་དེ་འབད་མི་བཅུག་པས། དེ་འབདཝ་ལས་ང་བཅས་ཀྱིས་འཕྲུལ་རིག་གི་སྟབས་མ་བདེཝ་ཚུ་ག་ར་སེལ་ནི་གི་རྩིས་རྐྱབ་འདུག། All of these technical issues. ད་རེས་ཀེ་ན་ཌ་དང་མི་ཌལ་ཨིསཊ་དེ་ལས་ཨ་ཕི་རི་ཀ་ལུ་སྡོད་མི་འབྲུག་མི་ཚུ་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་མ་རྩ་བཙུགས་མི་ཚུགས་དོ་ཡོདཔ་ཨིན་མས། Right now, due to regulatory constraints, Bhutanese ད་རེས་ཁྲིམས་ལུགས་ཀྱི་སྟབས་མ་བདེཝ་ལས་བརྟེན་ཀེ་ན་ཌ་ལུ་སྡོད་མི་འབྲུག་མི་ཚུ་གིས་རྩིས་ཁྲ་བཟོ་མི་ཚུགས། ཨིན་རུང་ང་བཅས་ཀྱིས་བསྟར་སྤྱོད་སྡེ་ཚན་དང་གཅིག་ཁར་ལཱ་འབད་དོ་ཡོདཔ་ལས་ཁོང་གིས་རྩིས་ཁྲ་ཚུ་བཟོ་ཚུགས་པའི་རེ་བ་ཡོད། དེ་བཟུམ་སྦེ་ཨ་ཕི་རི་ཀ་གི་རྒྱལ་ཁབ་ལ་ལུ་ཅིག་ནང་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་གྱི་ལམ་ལུགས་དང་ཡང་ཅིན་རྩིས་ཁྲ་བཟོ་ནི་འདི་ལཱ་ཁག་བཏངམ་ཨིན་མས། To open an account or make that international wire. ད་རུང་ཁོ་གིས་སླབ་མི་ནང་དངུལ་ཁང་གིས་ཤུལ་མའི་ཟླཝ་གསུམ་གྱི་ནང་འཁོད་རྒྱལ་སྤྱིའི་དངུལ་སྤྲོད་ལེན་གྱི་འཐུས་ཚུ་སུཝིཕཊ་གིས་མ་དོ་བར་གཞན་མི་མཉམ་འབྲེལ་པ་ཚུ་དང་གཅིག་ཁར་མཉམ་འབྲེལ་འབད་དོ་ཟེར་བཤད་ཅི། ཏེ་དངུལ་ཁང་གིས་དགེ་ལེགས་ཕུག་དྲན་ཤེས་ཁྲོམ་དང་མཉམ་འབྲེལ་འབད་དེ་མ་རྩ་བཙུགས་ནི་གི་སྤྲོ་བ་ཡོད་མི་ཚུ་ལུ་འཐུས་མཐོ་སུ་སྦེ་ཡོད་མི་ལུ་བརྟེན་སེམས་ཤུགས་ཉམས་མི་བཅུག་ནི་གི་དོན་ལས་འཐུས་མར་ཕབ་འབད་ནིའི་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། The sending bank, the intermediary bank, the correspondent bank, they all take a small fee. ཏི་རུ་བཏང་མི་དང་བར་ན་ཏི་རུ་ལེན་མི་དེ་ལས་འབྲེལ་གཏོགས་དངུལ་ཁང་ག་ར་གིས་འཐུས་ཆུང་ཀུ་རེ་ལེནམ་ཨིན་མས། ཏེ་ཨོ་རོད་དངུལ་ཁང་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཧོངས་ལས་ཡང་འཐུས་འདི་བཀག་ཆ་མེད་པས་ཟེར་ཨིན། དེ་གིས་སྦེ་ད་རེས་བསྟུན་གྲོས་འབད་བའི་སྒང་ར་ཡོད། དེ་ཡང་ང་བཅས་ཀྱིས་རྒྱབ་སྐྱོར་ཚུ་འབད་དེ་འཐུས་ཕབ་ཆ་དང་ཡང་ཅིན་ལམ་ལུགས་འདི་འཇམ་ཏོག་ཏོ་བཟོ་ནི་གི་རྩིས་རྐྱབ་དོ། ཏེ་གནད་དོན་འདི་གི་ཐད་ཁར་ད་རེས་གཞུང་འབྲེལ་གྱི་སྙན་ཞུ་ག་ནི་ཡང་མེད་རུང་མགྱོགས་པ་ར་གསལ་བསྒྲགས་འབད་ཚུགས་པའི་རེ་བ་ཡོད། Of that, but hopefully, you know, we can make an announcement soon on this, but there's nothing official yet. ད་རུང་ཁོ་གིས་སླབ་མི་ནང་ཨོ་རོད་དངུལ་ཁང་གིས་འཐུས་ག་ནི་ཡང་མི་ལེན་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་སྐབས་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་ཚོང་འབྲེལ་ལྟེ་བ་ཅིག་ལུ་བཟོ་ནི་གི་དོན་ལས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་ཁག་ཆེ་ཤོས་ཅིག་ཨིནམ་མ་ཚད་འབྲུག་པའི་རྒྱལ་ཡོངས་སྲུང་སྐྱོབ་ལུ་ཡང་མེད་ཐབས་མེདཔ་ཅིག་ཨིན་ཟེར་གསུངས་གནང་ཡོདཔ་ཨིན། ཏེ་གནམ་གྲུ་ཐང་རྐྱབ་ནི་གི་ལཱ་ཚུ་སང་ཕོད་ལས་འགོ་བཙུགས་ནི་ཨིན་མི་དང་བསྟུན་སྤྱི་ལོ་2029གི་ནང་འཁོད་མཇུག་བསྡུ་ནིའི་ལས་རིམ་ཡོདཔ་ཨིན་མས། དེ་དང་གཅིག་ཁར་གཏན་འཇགས་གསོག་འཇོག་གི་ལས་རིམ་ནང་མ་རྩ་བཙུགས་མི་ཆ་མཉམ་ལུ་དགེ་ལེགས་ཕུག་གནམ་གྲུ་ཐང་གསརཔ་ནང་སྦེ་ངལ་རངས་དང་ངོས་འཛིན་གྱི་ལག་ཁྱེར་ཚུ་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་དོ་ར་ཁ་འབྲིང་རིམ་སློབ་གྲྭ་འོག་མ་དེ་སློབ་གྲྭ་ཆུང་བ་སྦེ་བཟོ་ནི་སྦེ་ཡོད་མི་ལུ་དོ་ར་ཁ་ལུ་སྡོད་མི་ཚུ་སེམས་དང་མ་ལྡནམ་འདུག། ཏེ་ཁོང་གིས་སླབ་མི་ནང་ལུ་སློབ་གྲྭ་དེ་ཆུང་བ་སྦེ་བཟོ་ནི་མེན་པར་རྒྱ་སྐྱེད་འབད་དགོཔ་ཡོད་ཟེར་ཨིན་མས། བསམ་རྩེ་རྫོང་ཁག་ཤེས་རིག་ལས་ཚན་གྱིས་དོ་ར་ཁ་འབྲིང་རིམ་སློབ་གྲྭ་འོག་མ་དེ་ཆུང་བ་སྦེ་བཟོ་ནི་ཨིན་ཟེར་བའི་ཁྱབ་བསྒྲགས་དེ་གོ་བའི་ཤུལ་ལུ་མི་སེར་ཚུ་རྣམ་རྟོག་ལངས་ཏེ་འདུག། ཏེ་སྤྱི་ལོ་2025ལས་འགོ་བཟུང་སློབ་རིམ་བདུན་པ་དང་བརྒྱད་པའི་སློབ་ཕྲུག་200དེ་ཅིག་ཀི་ལོ་མི་ཊར་6དེ་ཅིག་གི་ས་ཁར་དོ་ར་ཁ་སློབ་གྲྭ་ལྟེ་བའི་ནང་སྤོ་དགོ་ནི་ཨིན་མས། ནམ་ཅུ་ཨུ་ཐ་ཏིམ་མུ་རེ་ཏི་ར། སློབ་ཕྲུག་མང་ཤོས་ཅིག་ར་ལམ་ཐག་རིང་བའི་ས་ནས་ནམ་ཆུ་དང་ཏིམ་བུ་རེ་ཚུ་ལས་འོངམ་ཨིན། ནཱ་ལུ་མི་མང་སྐྱེལ་འདྲེན་ཞབས་ཏོག་ཡང་མེད། ལམ་ཐག་ནཱ་ཚུན་ཚོད་རིངམོ་འགྱོ་མི་འདི་ཧེ་མ་ལས་དཀའ་ངལ་ཡོད་ས་ད་རུང་སློབ་ཕྲུག་འདི་ཚུ་ག་ར་ཉིན་ཤིམ་ཅིག་ནང་བཞག་ནི་འདི་ཧེང་སྐལ་ར་དཀའ་ངལ་ཐོན་ནི་མས། དེ་འབདཝ་ལས་ང་བཅས་ཀྱིས་འབད་བ་ཅིན་སློབ་ཕྲུག་ཚུ་སློབ་རིམ་10པ་ཚུན་ནཱ་ར་ལྷབ་བཅུག་པ་ཅིན་དྲག་ནི་མས་ཟེར་མནོ་ཡི། बसिदियो भने नै हामीलाई चाहिँ राम्रो हुन्थ्यो होला। अब डे स्कलरै राख्यो भने पनि हाम्रो नानीहरूलाई हाम्रो སློབ་རིམ་བདུན་པ་དང་བརྒྱད་པའི་སློབ་ཕྲུག་ཚུ་སློབ་གྲྭ་ལྟེ་བ་ནང་མ་བཏང་བར་ནཱ་ར་བཞག་པ་ཅིན་དྲག་ནི་མས། དེ་གི་ནང་ལས་ནཱ་ལུ་སློབ་གྲྭ་རྒྱ་སྐྱེད་འབད་དེ་སློབ་རིམ་10པ་ཚུན་ཚོད་བཟོ་བ་ཅིན་དྲག་ནི་མས་ཟེར་མནོཝ་མས། माथि जानु पनि साह्रो पर्छ होला। 6, 7 अब धेरै नै छ। རྫོང་ཁག་ཤེས་རིག་ལས་ཚན་གྱིས་བཏང་མི་ཁྱབ་བསྒྲགས་དེ་ནང་དོ་ར་ཁ་སློབ་གྲྭ་ལྟེ་བའི་ནང་མཐུན་རྐྱེན་ལག་ལེན་མ་འཐབ་པར་ཡོདཔ་ལས་གཅིག་ཁར་བརྡབ་དགོ་པའི་དོན་དག་འདི་ཨིན་ཟེར་བཀོད་ནུག། ད་རུང་ཁྱབ་བསྒྲགས་དེ་ནང་དོ་ར་ཁ་སློབ་གྲྭ་འོག་མ་གི་ཅ་ཆས་དང་ནང་ཆས་ཚུ་སློབ་ཕྲུག་གསརཔ་ཚུ་གི་དོན་ལས་དོ་ར་ཁ་སློབ་གྲྭ་ལྟེ་བའི་ནང་བསྐྱལ་ནི་ལུ་རྒྱབ་སྐྱོར་འབད་དགོཔ་སྦེ་ཡོདཔ་ཨིན་མས། དེ་དང་གཅིག་ཁར་རྫོང་ཁ་ཤེས་རིག་ལས་ཚན་གྱིས་དེ་སྦེ་གྲོས་ཐག་བཅད་མི་འདི་མཐུན་རྐྱེན་ཚུ་ག་ར་ལག་ལེན་འཐབ་ནི་དང་ཤེས་རིག་གི་སྤུས་ཚད་ཡར་དྲག་བཏང་ནི་དེ་བཟུམ་སྦེ་སློབ་དཔོན་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཨིན་ཟེར་བཀོད་ནུག། ཏེ་དོ་རུང་ཁར་སློབ་གྲྭ་ལྟེ་བའི་ནང་ཉལ་ཁྱིམ་དང་སློབ་ཁང་ཚུ་ག་ར་ལངམ་སྦེ་ཡོད་ཟེར་ཨིན་མས། དོ་རུང་སློབ་དཔོན་བགོ་བཀྲམ་གྱི་ཐད་ཁར་ཤེས་རིག་ལས་ཚན་གྱིས་སློབ་གྲྭ་གཉིས་ཆ་ར་ནང་དགོཔ་ག་དེ་སྦེ་ཡོད་ག་ཚུ་བལྟ་ཞིནམ་ལས་སྙན་ཞུ་ཅིག་འབད་དགོཔ་སྦེ་སླབ་ཡོདཔ་ཨིན་མས། རྡོ་ཕུག་ཆེན་རྒེད་འོག་བདག་སྐྱོང་གིས་བཀོད་མི་ནང་སློབ་གྲྭ་ཆུང་བ་སྦེ་བཟོ་ནིའི་འཆར་གཞི་འདི་རྫོང་ཁ་ཤེས་རིག་ལས་ཚན་དང་མི་སེར་གྱི་བར་ན་འཛོམས་འདུ་ཅིག་རྐྱབ་པའི་སྐབས་མི་སེར་ཚུ་གིས་མ་བཏུབ་སྦེ་སླབ་པའི་ཤུལ་ལུ་ཚར་གཅིག་བཀོ་བཞག་ཡི་ཟེར་ཨིན་མས། ཨིན་རུང་རྫོང་ཁ་ཤེས་རིག་ལས་ཚན་གྱིས་གྲོས་ཐག་འདི་ཤུལ་ལས་ཆ་འཇོག་མ་འབད་བར་ཁྱབ་བསྒྲགས་འདི་བཏང་ནུག་ཟེར་ཨིན་མས། དེ་གི་ཤུལ་ལས་རྒེད་འོག་ཡིག་ཚང་ནང་མི་སེར་ཚུ་གིས་གྲོས་ཐག་འདི་ལོག་ཆ་འཇོག་འབད་དགོ་པའི་ཞུ་བ་ལེ་ཤ་ཅིག་ར་ལྷོད་ནུག། ཏེ་ད་རེས་རྒེད་འོག་གི་ཧོངས་ལས་དོ་རུང་ཁར་མི་སེར་ཚུ་གིས་བསམ་འཆར་བཤད་ཡོད་མི་ཚུ་བཀོད་དེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་སྙན་ཞུ་ཅིག་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། མངོན་མཐོ་ཁྲིམས་ཀྱི་འདུན་ས་ལས་བསམ་གྲུབ་ལྗོངས་མཁར་ཁྲོམ་སྡེ་ལུ་ཟངས་མདོག་དཔལ་རི་གི་ས་ཆ་དང་འབྲེལ་བའི་གི་རྩོད་གཞི་ནང་ལུ་མི་ངོམ་ཅིག་ལུ་གྱོད་འཐུས་དངུལ་ཀྲམ་ས་ཡ་27ལྷགཔ་ཅིག་དགོངསམ་མ་ཁྲེལ། གྱོད་འཐུས་དངུལ་ཀྲམ་ས་ཡ་27ལྷགཔ་ཅིག་སྤྲོད་དགོ་པའི་གི་ཁྲིམས་ཆད་བཏོན་ཏེ་ལོ་གསུམ་ལང་སོ་ནུག། ཏེ་ཨིན་རུང་ཁྲོམ་སྡེ་ལུ་མ་དངུལ་མེད་མི་དང་ནད་ཡམས་ཀྱི་དཀའ་ངལ་ལུ་བརྟེན་ཏེ་གིས་སྦེ་གྱོད་འཐུས་འདི་ད་ལྟོ་ཡང་སྤྲོད་མ་ཚུགས་པར་འདུག། ཏེ་དེ་གིས་སྦེ་འཕྲལ་ཁམས་ཅིག་ཁར་ལུ་དངུལ་རྩིས་ལྷན་ཁག་གིས་ཁྲོམ་སྡེ་ལུ་གྱོད་འཐུས་སྤྲོད་ནིའི་དོན་ལུ་གསར་སྒྲུབ་མ་དངུལ་འདི་ལག་ལེན་འཐབ་དགོ་པའི་བཀོད་རྒྱ་གནང་ནུག། དངུལ་རྩིས་ལྷན་ཁག་ལས་བཀོད་རྒྱ་འདི་ལྷོད་པའི་ཤུལ་ལུ་ཟངས་མདོག་དཔལ་རི་འདི་ཁྲོམ་སྡེ་བདག་སྐྱོང་ལུ་རྩིས་སྤྲོད་ནི་གི་དོན་ལུ་ཚོགས་ཆུང་ཅིག་གཞི་བཙུགས་འབད་ནུག། ཏེ་བསམ་གྲུབ་ལྗོངས་མཁར་ཁྲོམ་དཔོན་གྱིས་སླབ་མི་ནང་ཟངས་མདོག་དཔལ་རི་རྩིས་སྤྲོད་ལེན་གྱི་བྱ་རིམ་ཚུ་མགྱོགས་པ་ར་མཇུག་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། ང་བཅས་ཡི་གུ་ཅིག་བཏང་ཡི་ལགས། ད་བཏངམ་ད་ད་རུང་ད་ར་ཁོ་ར་གི་མྱ་ངན་ཅིག་ཕོག་སྦེ་ད་ཁོ་ར་གི་དགེ་བ་འདི་ཚུ་ག་ར་རྫོགས་སྦེ་བཅའ་ནི་གི་སྦེ་དེ་སྦེ་ལན་ཚིག་ཅིག་ལྷོད་ཅི། ཨིན་རུང་ད་ང་བཅས་ཀྱིས་ནཱ་ལོག་ལོག་སྦེ་ད་བཅའ་དགོ་པའི་ཡི་གུ་བཏངམ་ད་ད་བཅའ་མགྱོགས་པ་བཅའ་མི་བཏུབ་པས་ལགས། ཨ་ནི་འབད་ནི་དེ་གིས་ད་ང་བཅས་ཀྱིས་ཡར་ཁྲིམས་ཀྱི་འདུན་ས་ལུ་བཅར། ཁྲིམས་ཀྱི་འདུན་ས་གིས་སྦེ་ཏེ་ཁོ་ལུ་ནཱ་བཅའ་དགོཔ་གི་བཀའ་རྒྱ་ཅིག་ཕུལ་ནི་གི་ཏེ་ཞུ་བ་ཅིག་ཕུལ་ཏེ་ཡོད་པས་ལགས་ང་བཅས། ཟངས་མདོག་དཔལ་རི་དང་འབྲེལ་བའི་བདག་སྐྱོང་དང་འཛིན་སྐྱོང་གི་ལཱ་ཚུ་ཐག་བཅད་བཟོ་མ་ཚརཝ་ལས་ར་ལྷ་ཁང་གི་གནས་སྟངས་འདི་སྐྱོ་དྲགས་ཐལ་ཏེ་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་མི་ཚུ་དང་འཁྲིལཝ་ད་སྒོ་ཅུང་ཚུ་བཅག་ཚར་ཏེ་ཡོདཔ་མ་ཚད་གྱང་གུ་ལས་ཕར་འགག་འགྲམ་ཚུ་ཡང་ཕོག་སྟེ་ཡོདཔ་ལས་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ཟེར་བཤད་ཅི། ད་རུང་མ་ཎི་དུང་འཁོར་ཚུ་ཡང་མེདཔ་ཐལ་ཏེ་ཡོདཔ་ཨིན་མས། ནཱ་ལྷོདཔ་དེ་ཅིག་ལོ་15དེ་ཅིག་འགྱོ་མི་སྨོ་ལགས། ཏེ་ལོ་15གི་ཧེ་མ་ལས་ར་ཨ་ནི་སྦེ་ར་སྡོད་ནུག་ལགས། ཡང་ཉམས་བཅོས་འབད་མི་ཡང་སྒེར་གྱི་ཨིན་ས་ཏེ་སྒེར་གྱི་ཉམས་བཅོས་འབད་མི་ཅིག་མེད། ད་གཞུང་གི་ཨིན་ཟེར་བ་ཅིན་ད་ཁྲོམ་འདི་ཁ་ཐུག་མས་སྨོ་ལགས། ཡང་ཁྲོམ་འདི་གི་ཉམས་བཅོས་ཅིག་ཞུ་ནི་མེད། ཟངས་མདོག་དཔལ་རི་འདི་ནང་མ་ཎི་དུང་འཁོར་ཚུ་མེདཔ་ཐལ་ཡོདཔ་མ་ཚད་བཟོ་བཀོད་ཚུ་ཡང་སྐྱོ་དྲགས་ཐལ་ཏེ་ཡོདཔ་ལས་ཉེན་ཁ་འདུག། དེ་གིས་སྦེ་ནཱ་ཐད་ར་ཉམས་བཅོས་འབད་རན་ཏེ་འདུག། ཏེ་ཟངས་མདོག་དཔལ་རི་དང་འབྲེལ་བའི་བྱིའུ་འདི་ཡང་སྤྱི་ལོ་2015ལུ་རྒྱལ་ཡོངས་ས་སྐྱ་ལྷན་ཚོགས་ཀྱིས་ལྷ་ཁང་གི་དཀོན་གཉེར་ཨིན་པའི་ཁར་ལྷ་ཁང་བཞེངས་པའི་སྐབས་ཀྱི་འགོ་འདྲེན་པ་ཡང་ཨིན་མི་འཕྲིན་ལས་རྡོ་རྗེ་ལུ་ས་ཆ་འདི་ཁྲོམ་སྡེ་ལུ་རྩིས་སྤྲོད་དགོ་པའི་སླབ་པའི་ཤུལ་ལུ་ཐོན་ནུག། དེ་གི་ཤུལ་ལས་འཕྲིན་ལས་རྡོ་རྗེ་གིས་རྩོད་གཞི་འདི་ཁྲིམས་ཀྱི་འདུན་སར་བསྐྱལ་ཡོདཔ་ལས་ལོ་ལྷགཔ་ཅིག་གི་རིང་རྩོད་གཞི་ཆེ་བའི་ཤུལ་ལུ་ཁྲིམས་ཀྱི་འདུན་ས་ལས་བསམ་གྲུབ་ལྗོངས་མཁར་ཁྲོམ་སྡེ་ལུ་གྱོད་འཐུས་དངུལ་ཀྲམ་ས་ཡ་27སྤྲོད་དགོ་པའི་ཁྲིམས་ཆད་བཏོན་ནུག། ད་རུང་ཁྲིམས་ཀྱི་འདུན་ས་ལས་འཕྲིན་ལས་རྡོ་རྗེ་ལུ་ཡང་ཟངས་མདོག་དཔལ་རི་དང་དྲིན་ཆེན་གཉིས་བརྩིས་ཏེ་རྒྱུ་དངོས་ཚུ་ཁྲོམ་སྡེ་ལུ་རྩིས་སྤྲོད་དགོ་པའི་ཁྲིམས་ཆད་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འོང་འབབ་དང་ཅ་དམ་ལས་ཁུངས་ཀྱིས་ད་རེས་ཁྲལ་བཏབ་ནིའི་ལམ་ལུགས་ནང་བསྒྱུར་བཅོས་དུམ་གྲ་ཅིག་འབད་དེ་འདུག། དེ་ཡང་དུས་ཅི་ལས་མི་ཚུ་ལུ་ཁྲལ་ཚུ་བཏབ་ནི་གི་རྒྱབ་སྐྱོར་འབད་ནིའི་དོན་ལུ་སྒེར་གྱི་ལས་སྡེ་40ལྷགཔ་ཅིག་ལུ་དམིགས་བསལ་གྱི་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། ཏེ་སྒེར་གྱི་ལས་སྡེ་ཚུ་ཡང་རྩིས་འཛིན་དང་རྩིས་ཞིབ་ཀྱི་ལཱ་འབད་མི་ཚུ་ཨིན་མས། དེ་དང་གཅིག་ཁར་ཐབས་ལམ་འདི་ལུ་བརྟེན་ཏེ་སྦེ་ཡོངས་འབྲེལ་བརྒྱུད་དེ་ཁྲལ་ཚུ་བཏབ་ནི་ནང་སྟབས་མ་བདེཝ་ཐོན་མི་མི་ངོ་རྐྱང་དང་ཚོང་སྡེ་ཚུ་ལུ་ཕན་ཐོགས་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་བཀོད་མི་ནང་ལས་སྡེ་འདི་ཚུ་གིས་ཁྲལ་བཏབ་མི་ཚུ་ཐོ་བཀོད་འབད་ནི་དང་འོང་འབབ་འཛིན་སྐྱོང་གི་བརྡ་དོན་ལམ་ལུགས་དང་འབྲུག་གི་ཁྲལ་སྤྱི་བསྡོམས་ལམ་ལུགས་བརྒྱུད་དེ་འོང་འབབ་ཀྱི་ཁྲལ་བཏབ་ནི་དེ་ལས་ཁྲལ་གྱི་རྙོག་མེད་ལག་ཁྱེར་བྱིན་ནི་ཚུ་བརྩིས་ཏེ་ཁག་ཆེ་བའི་ཞབས་ཏོག་ཚུ་བྱིན་འོང་ཟེར་ཨིན་མས། ཏེ་སྦྱོང་བརྡར་འབད་མི་ཚུ་གི་ཞབས་ཏོག་ཚུ་ཡང་ཁོང་རའི་རྫོང་ཁག་ཚུ་ནང་ལས་བྱིན་ནི་ཨིནམ་ད་ད་ལས་ཕར་འོང་འབབ་དང་ཅ་དམ་ལས་ཁུངས་ཀྱིས་ཁྲལ་བཏབ་མི་ཚུ་ལུ་ཐད་ཀར་དུ་རྒྱབ་སྐྱོར་མི་འབད་ནི་ཨིན་མས། ལས་ཁུངས་འདི་དང་འཁྲིལཝ་ད་ཁོང་གི་ཁ་ཐུག་ལས་གྲལ་མཐའ་དེ་སྦེ་བཅད་མི་འདི་ཡང་ཁྲལ་གྱི་ལམ་ལུགས་འདི་གཅིག་མཚུངས་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་ཁྲལ་བཏབ་ནི་ནང་རྒྱབ་སྐྱོར་འབད་མི་ལས་སྡེ་ཚུ་གིས་ཞབས་ཏོག་ཚུ་བྱིན་པའི་སྐབས་འཐུས་དུམ་གྲ་རེ་ལེན་ནི་ཨིནམ་ད་ལས་ཁུངས་འདི་གིས་འཐུས་ཀྱི་ཚད་གཞི་འདི་ནངས་པ་ཐག་བཅད་ནི་གི་ལས་རིམ་འདུག། དེ་ཡང་ལས་ཁུངས་འདི་གིས་ཞིབ་འཇུག་ཅིག་འབད་མི་དང་འཁྲིལཝ་ད་མི་ཚུ་གི་ཁ་ཐུག་ལས་འཐུས་ཚུ་དངུལ་ཀྲམ་100གི་འོག་འཇུག་བཞག་དགོ་པའི་བཤད་དོ་ཡོད་ཟེར་ཨིན་མས། ད་རུང་འོང་འབབ་དང་ཅ་དམ་ལས་ཁུངས་ཀྱིས་བཤད་མི་ནང་འབྲེལ་བ་འཐབ་སའི་ཁ་གསལ་དང་སྦྲགས་ཏེ་སྒེར་གྱི་ལས་སྡེ་ཚུ་གི་ཐོ་ཚུ་མི་མང་ལུ་གསལ་སྟོན་འབད་ནི་ཨིནམ་ལས་ཁྲལ་བཏབ་མི་ཚུ་གིས་སྟབས་བདེ་ཏོག་ཏོ་སྦེ་འབྲེལ་བ་འཐབ་ཚུགས་ཟེར་ཨིན་མས། དེ་གིས་སྦེ་མི་ཚུ་གིས་རང་སོའི་ཁྲལ་ཚུ་དུས་ཚོད་ཁར་དང་འཛོལ་བ་མེདཔ་སྦེ་བཏབ་ཚུགས་ནི་གི་དོན་ལས་སྦྱོང་བརྡར་བྱིན་ཏེ་ཡོད་པའི་ཁྱད་རིག་གི་མི་ངོམ་ཚུ་གཡོག་བཀོལ་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་དགའ་སྐྱིད་ལྟེ་བ་གིས་ཧེ་མ་ཚར་གཅིག་ཆང་དང་སྨྱོ་རྫས་ལུ་ཤུགས་ཐལ་མི་ཚུ་ད་རེས་འབདཝ་ད་ལུ་ཁོང་རའི་གི་སྤྲོ་བ་དང་འཁྲིལ་ཏེ་སྦེ་ལཱ་དང་རིག་རྩལ་ཚུ་ཐོབ་ནི་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་བཀྲ་ཤིས་སྟོབས་རྒྱས་དང་བསོད་ནམས་རྟ་མང་ཟེར་མི་ཕོ་སྐྱེས་གཉིས་ཡང་ཧེ་མ་ཆང་དང་སྨྱོ་རྫས་ལུ་ཤུགས་ཐལ་མི་ཅིག་ཨིན་རུང་ད་རེས་ཁོང་རའི་གི་མི་ཚེ་ལེགས་བསྒྱུར་འབད་དེ་འཚོ་བ་སྐྱོང་དོ་ཡོདཔ་ཨིན་མས། ཀྲོང་གསར་ལས་སྐྱེས་ལོ་26ལང་མི་བཀྲ་ཤིས་སྟོབས་རྒྱས་འདི་ཧེ་མའི་ཟླཝ་དག་པ་ཅིག་གི་རིང་ཕུན་ཚོགས་གླིང་དགའ་སྐྱིད་ལྟེ་བ་ནང་སྡོད་ཡོདཔ་ཨིན་མས། བཀྲ་ཤིས་ཁོ་ར་ཆང་སྤང་ནི་ལུ་རྩ་འགེངས་པའི་བསྒང་ར་ཡོདཔ་ད་འཕྲལ་ཁམས་ཅིག་ལས་ཁོ་གིས་དེད་གཡོགཔ་གི་སྦྱོང་བརྡར་ལས་རིམ་ནང་བཅའ་མར་གཏོགས་དོ་ཡོདཔ་ཨིན་མས། ཏེ་ལས་རིམ་འདི་བཟུམ་གྱིས་ཁོ་ལུ་བློ་སྤོབས་དང་སེམས་ཤུགས་སྦོམ་སྦེ་ར་ཐོབ་ཚུགས་པས་ཟེར་བཤད་ཅི། ཁོ་རའི་ཨ་ཞིམ་གྱིས་ཁོ་གི་མི་ཚེ་འདི་བསྒྱུར་བཅོས་འབད་ཚུགས་པའི་རེ་བ་བསྐྱེད་དེ་ཀུན་སྤྱོད་བསྐྱར་གསོ་ལྟེ་བ་ནང་བཙུགས་ཡོདཔ་ད་ལྟེ་བ་དང་ཁོ་རའི་ཕམ་སྤུན་ཆ་ཚུ་གིས་ཁོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི་ཟེར་བཤད་ཅི། ཨ་ནི་བཟུམ་ས་གོ་འདི་ནང་ལུ་ད་ལྷོདཔ་ད་ལུ་ད་ཕྱི་ཁར་སྡོདཔ་ད་ལུ་གི་ཁྱད་པར་གནམ་མེད་ས་མེད་སྦོམ་སྦེ་འདུག་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་བཟུམ་གྱི་ཨ་ནི་ཨེ་ཌིཀ་གི་མི་འདི་ཚུ་ལུ་ཏེ་ག་གིས་ཆ་མི་བཞག་པས་ལགས། ལཱ་གཡོག་ཅིག་འབད་རུང་དེ་ལས་ད་ཕྱི་ཁ་ལས་ཕར་སྡོདཔ་ད་ལུ་མི་འདི་ཚུ་གིས་ཁ་བཏང་ནི་དེ་ལས་དམའ་ཕབ་རྐྱབ་ནི་ཨ་ནི་འདི་ཚུ་འདི་ད་རང་བཞིན་མེད་པ་ལགས། ད་ཨ་ནི་བཟུམ་ས་གོ་ནང་ལུ་ལྷོདཔ་ད་ལུ་ཤེས་པས་ལགས་རང་གིས། ཝའི་ཧེ་མ་རང་གིས་འབད་མི་གི་ལཱ་འདི་ཨ་ནི་སྦེ་འཛོལ་སོ་ནུག་མས་ཟེར་མི་ཅིག། བཀྲ་ཤིས་བཟུམ་སྦེ་ར་སྐྱེས་ལོ་37ལང་མི་བསོད་ནམས་རྟ་མང་ཡང་ཀུན་སྤྱོད་བསྐྱར་གསོ་ལྟེ་བ་ནང་འགྱོ་བའི་ཤུལ་ལུ་འགྱུར་བ་སྦོམ་སྦེ་ར་སོང་ཡོདཔ་ཨིན་མས། ཁོ་ར་ཧེ་མ་ཆང་དང་སྨྱོ་རྫས་ལུ་ཤུགས་ཐལ་མི་ཅིག་ཨིན་རུང་ད་རེས་ཆང་བཅད་དེ་ལོ་གཅིག་དེ་ཅིག་འགྱོ་ཡོདཔ་སྦེ་བཤད་ཅི། ཏེ་ཁོ་གིས་ཧེ་མ་ཆང་དང་སྨྱོ་རྫས་ཉོ་ནི་གི་དོན་ལུ་བྱ་ངན་གྱི་ལཱ་ཚུ་ཡང་འབད་ཡོདཔ་ཨིན་རུང་ཀུན་སྤྱོད་བསྐྱར་གསོ་ལྟེ་བ་གིས་རྒྱབ་སྐྱོར་འབད་དེ་ཁོ་རའི་མི་ཚེ་འདི་རང་མགོ་རང་འདྲོངས་སྦེ་བཟོ་ཚུགས་ཅི་ཟེར་ཨིན་མས། सानोदेखि जेलमा बस्यो, बाउ आमाले फ्यामिलीले पनि अब ཆང་དང་སྨྱོ་རྫས་ལུ་བརྟེན་ང་ཧེ་མ་བཙོན་ཁང་ནང་ཚར་ཧ་ལམ་ཅིག་ར་འཛུལཝ་ལས་ངེའི་ཕམ་དང་སྤུན་ཆ་ཚུ་ཡང་བློ་ཕམ་བཅུག་ཡི། ཨིན་རུང་ཀུན་སྤྱོད་བསྐྱར་གསོ་ལྟེ་བ་འདི་ནང་འགྱོ་བའི་ཤུལ་ཆང་དང་སྨྱོ་རྫས་བཀོ་བཞག་ཚུགསཔ་མ་ཚད་ལཱ་གཡོག་ཐོབ་ནི་ནང་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། हेल्प गरे। सरले पनि मलाई काममा लगाइदिनु भयो। ཏེ་བཀྲ་ཤིས་དང་བསོད་ནམས་ཀྱི་དོན་ལུ་དགའ་སྐྱིད་ལྟེ་བ་འདི་ལྟེ་བ་རྐྱངམ་ཅིག་མེན་པར་མི་ཚེ་གསརཔ་འགོ་བཙུགས་སའི་ས་གོ་ཅིག་ཡང་ཨིན་མས། ལྟེ་བ་འདི་གིས་ད་རེས་ཚུན་མི་500ལྷག་ཙམ་ཅིག་ལུ་རྒྱབ་སྐྱོར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ཚེ་གླིང་སྒོར་གཡུས་ཚན་ནང་སྐྱེས་ལོ་108ལང་མི་ཨང་རྒས་གཏུམ་པ་སྒྲོལ་མ་འདི་ལོ་ན་རྒས་ཏེ་འབད་རུང་ད་ལྟོ་ཡང་ཆ་རོགས་ག་ཡང་མ་དགོ་པར་ལམ་ཨོ་ཏོ་ཏོ་སྦེ་འགྱོ་ཚུགས་དོ་ཡོདཔ་ཨིན་མས། ཏེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་འཕྲིན་ལས་རྡོ་རྗེ་གིས་ཨང་རྒས་འདི་དང་མོ་གི་བཟའ་ཚང་དང་ཕྱད་དེ་སྙན་ཞུ་བསྡུ་ལེན་འབད་ཡོད་མི་འདི་ཕུལ་གེ། པདྨ་དགའ་ཚལ་བཟོ་དབལ་རྒེད་འོག་ཚེ་གླིང་སྒོར་གཡུས་ཚན་ནང་ལས་ཨིན་མི་ཨང་རྒས་གཏུམ་པ་སྒྲོལ་མ་འདི་མོ་རའི་བུ་དང་གཅིག་ཁར་སྡོད་དོ་ཡོདཔ་ད་ད་རེས་མོ་རའི་ཚམ་ཚུ་གིས་བདག་འཛིན་འཐབ་དོ་ཡོདཔ་ཨིན་མས། ཏེ་གཏུམ་པ་ལུ་བུམོ་གསུམ་དང་བུ་གཉིས་ཡོདཔ་མ་ཚད་ཚའོ་ཚམ་40ལྷགཔ་ཅིག་ཡོད་ཟེར་བཤད་ཅི། མོ་གི་ཨ་ལུ་སྦོམ་ཤོས་དེ་ར་སྐྱེས་ལོ་87ལང་ཡོདཔ་ད་ཆུང་ཤོས་དེ་ར་སྐྱེས་ལོ་72ལང་ཡོདཔ་ཨིན་མས། གཏུམ་པ་མོ་ར་ལོ་ན་རྒས་ཏེ་འབད་རུང་ད་ལྟོ་ཡང་ཁྱིམ་ནང་ཕར་ཚུར་འགྱོ་ནི་དང་ཆབ་གསང་ནང་འགྱོ་ནི་གི་དོན་ལས་ཁཝ་བཙུགས་མ་དགོ་པར་འགྱོ་ཚུགས་དོ་ཡོདཔ་ཨིན་མས། ཏེ་མོ་གི་ཚམ་གིས་སླབ་མི་ནང་ཁོང་གི་བཟའ་ཚང་ནང་ལས་ཚེ་རིངམ་སྦེ་སྡོད་མི་དེ་ར་མོ་ཨིན་ཟེར་བཤད་ཅི། ཏེ་ཨང་རྒས་གཏུམ་པ་མོ་ར་ལོ་ན་རྒསཔ་ལས་བློ་དེ་ཅིག་ར་སླབ་ནི་མེདཔ་མ་ཚད་རྣམ་ཅོ་ཡང་ལེགས་ཤོམ་སྦེ་མི་གོ་ཟེར་ཨིན་མས། ང་བཅས་ཀྱི་ཨང་རྒས་འདི་ལོ་108ལྷག་ཡོདཔ་ད་མི་རྒྱུད་གསུམ་གྱི་རིང་སྡོད་ཡོདཔ་ཨིན། དེ་འབདཝ་ལས་ང་བཅས་ག་ར་སྐལ་བ་བཟང་ནུག་ཟེར་མནོཝ་མས། ཏེ་ལོ་10དེ་ཅིག་གི་ཧེ་མ་མོ་རའི་མིག་ཏོ་ལུ་ཐོ་ཕོག་ཡོདཔ་ལས་ང་བཅས་སྤུན་ཆ་ཅིག་ཨ་རྟག་ར་མོ་དང་གཅིག་ཁར་སྡོད་དགོཔ་ལས་ཞིང་ལཱ་ཚུ་འབད་མ་ཚུགས་པར་དཀའ་ངལ་དུམ་གྲ་ཅིག་ཐོན་ཡི། ཨིན་རུང་རྫོང་ཁག་དེ་ནང་མིག་ཏོ་གཤག་བཅོས་ཀྱི་ལས་རིམ་ཅིག་ནང་མོ་གི་མིག་ཏོ་ཡང་གཤག་བཅོས་འབད་ཡོདཔ་ལས་ལོག་ཨ་རྟག་ག་ཨིནམ་སྦེ་མཐོང་ཚུགས་ཏེ་འདུག། མོ་ར་མིག་ཏོ་ལོག་མཐོང་བའི་སྐབས་སྐྱེཝ་ལོག་ལེན་ལེནམ་བཟུམ་སྦེ་ར་ཚོར་ཡི་ཟེར་སླབ་སྟེ་ཏེ་མོ་ར་དང་ང་བཅས་ག་ར་གནམ་མེད་ས་མེད་སེམས་དགའ་ཡི། ད་རེས་ཨང་རྒས་སྟོན་པ་གིས་བཞེས་སྒོ་ཚུ་ལེགས་ཤོམ་སྦེ་བཟའ་ཚུགས་དོ་ཡོདཔ་མ་ཚད་ཁ་ཐུན་དགེ་སྦྱོར་བཏང་ནི་དང་མ་ཎི་ལག་འཁོར་དེ་ཡང་བགྱིས་ཏེ་སྡོད་དོ་ཡོདཔ་ཨིན་མས། མི་རྒན་ཤོས་མང་ཤོས་ཅིག་ར་ཆབ་གསང་ནང་ཆ་རོགས་འབད་དེ་བསྐྱལ་དགོཔ་ཨིན་རུང་ང་བཅས་ཀྱི་ཨང་རྒས་འདི་མོ་ར་གིས་འགྱོ་ཚུགས་པས། ང་བཅས་ཡང་ཨང་རྒས་བཟུམ་སྦེ་ར་ཚེ་རིངམོ་སྦེ་སྡོད་བཅུག་ཅིག་ཟེར་བའི་སྨོན་ལམ་བཏབ་དོ། འབྲུག་མི་ཚུ་གིས་མི་ལོ་100ཐོབ་མི་ཚུ་འབད་སར་འགྱོ་སྟེ་ཁོང་གི་ཟས་དང་གོ་ལ་ཚུ་ལེན་འབག་པ་ཅིན་མི་དེ་ཚེ་རིངམོ་སྦེ་སྡོད་ཚུགས་ཟེར་བའི་ཡིད་ཆེས་བསྐྱེད་དོ་ཡོདཔ་ལས་སྟོན་པ་གི་ཚམོ་ཚུ་གིས་སླབ་མིའི་ནང་མི་མང་ཤོས་ཅིག་གིས་ར་ཁོང་གི་ཨང་རྒས་འབད་སར་འོང་ནི་འདུག་ཟེར་ཨིན་མས། ཏེ་ཨང་རྒས་སྟོན་པ་མོ་ར་ལོ་ན་གཞོནམ་སྦེ་སྡོད་པའི་སྐབས་ཁྱིམ་ནང་གི་ལཱ་དང་ཞིང་ཁ་ལས་ཕར་སོ་ནམ་གྱི་ལཱ་ཚུ་འབད་དོ་ཡོདཔ་མ་ཚད་དེཝ་སྦེ་སྡོད་པའི་སྐབས་ཐགས་ཡང་འཐག་ནི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་ལུ་སྦེ་ས་ལུ་སྦེ་འགོ་འདྲེན་འཐབ་ཡོད་མི་རྫོང་ཁག་ཚུ་གི་བར་ན་ཊའི་ཀོན་ཌོ་གི་འགྲན་བསྡུར་ནང་ལུ་བུ་ཚུ་དང་བུམོ་175ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་ནང་རྫོང་ཁག་15ནང་ལས་ཊའི་ཀོན་ཌོ་ཚོགས་པ་གི་ལུས་རྩལཔ་ཚུ་གིས་ལྗིད་ཚད་ཀྱི་དབྱེ་ཁག་16ནང་དོ་འགྲན་འབད་ནུག། ལས་རིམ་འདི་ཡང་ན་གཞོན་ཚུ་གི་བར་ན་མཐུན་ལམ་ཡར་དྲག་བཏང་ནི་དང་ལུས་རྩལཔ་དྲག་ཤོས་ཚུ་གདམ་ཁ་རྐྱབ་ནིའི་དོན་ལུ་འགོ་འདྲེན་འཐབ་ཨིན་མས། ཏེ་འགྲན་བསྡུར་འདི་ཡང་རྒྱ་གར་གཞུང་དང་འབྲུག་ཨོ་ལིམ་པིག་ཚོགས་པ་གིས་མ་དངུལ་རྒྱབ་སྐྱོར་འབད་དེ་སྤུ་ན་ཁ་ཊའི་ཀོན་ཌོ་ཚོགས་པ་དང་འབྲུག་ཊའི་ཀོན་ཌོ་ཚོགས་པ་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ད་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཨོ་རོད་དངུལ་ཁང་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་དོན་ལུ་གཏན་འཇགས་གསོག་འཇོག་གི་ལས་རིམ་ནང་སྟབས་མ་བདེཝ་ཚུ་སེལ་ཐབས་ལུ་མ་རྩ་བཙུགས་ནི་རྩིས་ཁྲ་དེ་ཕར་འཕུལ་རྐྱབ་སྟེ་འདུག། རྒྱལ་ཁབ་ནང་ཁྲལ་གྱི་ལམ་ལུགས་དེ་གཅིག་མཚུངས་བཟོ་ནིའི་དོན་ལུ་མི་ཚུ་ལུ་ཁྲལ་ཚུ་བཏབ་ནི་ནང་ལུ་སྒེར་གྱི་ལས་སྡེ་ཚུ་གིས་རྒྱབ་སྐྱོར་འབད་ནི་མས། སྤུ་ན་ཁ་ལུ་སྦེ་ས་ལུ་སྦེ་འགོ་འདྲེན་འཐབ་ཡོད་མི་རྫོང་ཁག་ཚུ་གི་བར་ན་ཊའི་ཀོན་ཌོ་གི་འགྲན་བསྡུར་ནང་ལུ་ལུས་རྩལཔ་175ལྷགཔ་ཅིག་གིས་གྲལ་ཁར་གཏོགས་ནུག། ལགས་འཕྲོ་མཐུད་དེ་སྦེ་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་དང་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ཅིག་ལས་ཁ་མཐོ་ས་ལས་ཕར་ཆརཔ་དང་ཁ་བ་ཚིར་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་དག་པ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་11པའི་ཚེས་2གཟའ་ཕུར་བ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་3གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་བཟང་པའི་ཁར་ཉི་ལོག་གི་དུས་བཟང་ཡང་ཕོགཔ་ལས་རྣམ་དཀར་དགེ་བའི་ལཱ་ལུ་བརྩོན་ནི་དང་རྟེན་འབྲེལ་རྩིས་ནི་དེ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་བཏུབ་པས། ཨིན་རུང་ཏེ་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་གལ་ཆེ་ཟེར་ཨིན་པས། དེ་བཞིན་གཉེན་རྐྱབ་ནི་དང་ཨ་ལུ་གི་རྩོད་དོན་འབད་ནི་ཚུ་འབད་བ་ཅིན་མི་བཏུབ་པས། ཏེ་གནངས་ཚེ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་ཚུགས། བཀའ་དྲིན་ཆེ། འབྲུག་རྒྱལ་ཁབ་འདི་ས་རྒྱ་ཆུང་ཀུ་མི་རློབས་ཉུང་སུ་ཅིག་འབདཝ་ལས་གཞན་དཔལ་འབྱོར་གྱི་སྟོབས་ཆེ་བའི་རྒྱལ་ཁབ་ཚུ་དང་མང་གཙོ་བཟོ་སྐྲུན་འབད་ནི་ལུ་དོ་འགྲན་མ་ཚུགསཔ་ལས་བརྟེན་བྲེནཌ་བྷུ་ཊཱན་ཟེར་ང་བཅས་ར་འབྲུག་རྒྱལ་ཁབ་ནང་འཁོད་ལུ་བཟོ་སྐྲུན་འབད་ཡོད་པའི་ཅ་ཆས་དང་བཟའ་འཐུང་གི་རིགས་ཚུ་སྤུས་ཚད་ལེགས་ཤོམ་གྱི་ཐོག་ལས་ཕྱིར་ཚོང་འཐབ་ནི་ལུ་སྤྲོ་བ་དང་སེམས་ཤུགས་བསྐྱེད་བཅུགཔ་ཨིན། བྲེནཌ་བྷུ་ཊཱན་ཟེར་མི་འདི་ད་རྫོང་ཁ་ནང་འབད་བ་ཅིན་འབྲུག་ངོ་རྟགས་ཟེར་སླབ་མས། ཏེ་འདི་ལུ་ད་གཙོ་བོ་འདི་ར་ང་བཅས་ཀྱི་ཐོན་ཁུངས་འབད་རུང་འདྲ་ཞབས་ཏོག་འབད་རུང་འདྲ་འབྲུག་རྒྱལ་ཁབ་ལས་ཐོན་མི་ཚུ་ལུ་ངོ་རྟགས་ཅིག་བྱིན་ནི་འདི་ལུ་སླབ་མས་ཟེར་ཞུ་ནི། ད་ནི་བྲེནཌ་བྷུ་ཊཱན་གཞི་བཙུགས་འབད་མི་གནད་དོན་གཙོ་བོ་འདི་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་གི་ཅ་ཆས་ཚུ་ཕྱིར་ཚོང་འབདཝ་ད་ལུ་གཅིག་འདི་ཕར་ཕྱི་རྒྱལ་ཁབ་ཀྱི་རོགས་སྤུས་ཚད་དང་བསྟུན་དགོ་པས་ལགས། ཏེ་དེ་འབད་ནི་འདི་གིས་ཏེ་ཨ་ནི་བྲེནཌ་བྷུ་ཊཱན་འདི་ཡོད་པ་ཅིན་ང་བཅས་ཀྱི་ཕྱིར་ཚོང་ཡར་འཕེལ་བཏང་ནི་ལུ་ཆ་རོགས་འབདཝ་མ་ཚད་ཕྱིར་ཚོང་གི་སྣ་ཁ་འདི་ཚུ་ཡང་ལེ་ཤ་བཟོ་ཚུགས་པས་ཟེར་ཞུ་ནི། འབྲུག་བཟོ་ངོ་མ་འདི་ཚུ་ལུ་ཏེ་རྒྱབ་སྐྱོར་ཅིག་ཟེར་ར་བྲེནཌ་བྷུ་ཊཱན་ཟེར་རྟེན་འབྲེལ་ལས་ཁང་གི་ཁ་ཐུག་ལས་ཨ་ནི་བཟུམ་ཅིག་གོ་སྐབས་ཅིག་བཟོ་ནུག་ཟེར་ང་བཅས་ཧ་གོ་ཡི་ཟེར་ཞུ་ནི། ཧེ་མ་ལས་ར་ང་བཅས་ར་ཨ་ནི་བཟུམ་ཅིག་ཡོད་ཟེར་མི་འདི་ང་བཅས་ར་གི་ཏེ་ད་BBS་དང་ཏེ་ཨ་ནི་བཟུམ་ནང་ལས་ཏེ་གོ་ནི་འདི་གོ་ཡི། དེ་འབདཝ་ད་ལུ་ཏེ་ང་རང་རང་གི་ཁ་ཐུག་ལས་ཏེ་བཅའ་མར་གཏོགས་མ་བཏང་ཞུ་ནི་ལས་ཏེ་འདི་ནང་ལུ་རྩིས་རེ་རེ་སྦེ་ག་དེ་སྦེ་ཡོད་ག་ཅིག་རང་གིས་ཧ་གོ་མ་ཚུགས་ལགས། ང་བཅས་ཀྱི་ཅ་ལ་འདི་ལུ་ལེགས་ཤོམ་འདུག་ཟེར་སླབ་པའི་གི་ངོ་རྟགས་བཟུམ་ཅིག་ཨིན་པས་པ་ལགས། ཏེ་མ་པ་ང་བཅས་བྲེནཌ་བྷུ་ཊཱན་གྱི་གཞི་རྩ་ངོ་མ་འདི་ར་ཏེ་གཅིག་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་ལུ་བཞག་སྟེ་ར་ཨིན་མས་ལགས། ཏེ་འདི་ཡང་ང་བཅས་ཀྱི་ད་ནཱ་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་འདི་འཛམ་བུ་གླིང་ལུ་དཔེ་ལྟ་བཏུབ་པའི་གི་རང་བཞིན་གནས་སྟངས་ཧེ་མ་ལས་སྔར་ག་དེ་སྦེ་ཡོད་མི་ཅིག་འདི་གུ་དེ་ལས་འདི་མ་ཚད་ང་བཅས་ར་གི་ལམ་ལུགས་སྲོལ་བཟང་པོ་འདི་ཚུ་དེ་ལས་འདི་བཟུམ་སྦེ་རྒྱལ་ཁབ་ཀྱི་གཞུང་སྐྱོང་ལེགས་ཨ་ནི་ཚུ་གི་དོན་ལུ་ཨ་ནི་ཚུ་ལུ་གཞི་རྩ་བཞག་སྟེ་གི་སྦེ་ར་ཏེ་བྲེནཌ་བྷུ་ཊཱན་ཨ་ནི་སྦེ་བཟོ་བཟོཝ་ཨིན་ཟེར་ཞུ་ནི་ལགས། ད་ཨ་ནི་བྲེནཌ་བྷུ་ཊཱན་གྱི་འོག་ལུ་དབྱེ་བ་གཉིས་སྦེ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཟོ་སྐྲུན་འབད་འབདཝ་གི་ཅ་ཆས་འདི་ཚུ་ལུ་གོ་ནི་མས་ལགས། དེ་ལུ་Made in Bhutan་ཟེར། ཏེ་ཨ་ནི་ཚུ་འབད་བ་ཅིན་འཕྲུལ་ཁང་དང་བཟོ་སྐྲུན་ཁང་འདི་ཚུ་ནང་ལས་ཐོན་ཐོནམ་འདི་ཚུ་ལགས། ཏེ་གཉིས་པམ་འདི་འབྲུག་རྒྱལ་ཁབ་ལས་ཐོན་ཐོནམ་གྱི་སོ་ནམ་གྱི་རིགས་དང་ཆུམ་ལོ་ཤིང་འབྲས་ཀྱི་རིགས་ཚོད་བསྲེ་འདི་ཚུ། ཏེ་ཨ་ནི་ལུ་Grown in Bhutan་ཟེར་ཨ་ནི་སྦེ་དབྱེ་བ་གཉིས་སྦེ་ཡོད་ཟེར་ཞུ་ནི། རང་བཞིན་ལས་ཐོན་པའི་གི་ཚོན་གྱིས་བཟོ་བའི་གི་ཐང་ཀ་འདི་ཚུ་ཏེ་ཁོང་གིས་ངོས་ལེན་གྱི་ཐོག་ལས་སྦེ་ཏེ་ང་བཅས་ཀྱི་ཐང་ཀ་ཡང་ཧ་ལམ་མང་ཤོས་ཅིག་ར་ཏེ་བྲེནཌ་བྷུ་ཊཱན་ངོ་རྟགས་ཨིན་མས་ལགས། ངོས་འཛིན་ཏེ་སྦོམ་སྦེ་ར་རྒྱབ་སྐྱོར་ཐོབ་སྟེ་ཡོད་ཟེར་ཞུ་ནི། ད་ང་བཅས་ར་གི་འབྲུག་ནང་འཁོད་ནང་ལས་ཐོན་མི་གི་སོ་ནམ་གྱི་ཅ་ཆས་འབད་རུང་འདྲ་ག་ཅི་གི་ཐད་ཁར་ལས་འབད་དེ་འབད་རུང་ལག་ཁྱེར་གྱི་དོན་ལས་ཏེ་བཅའ་མར་གཏོགས་ཆོག་ཆོག་སྦེ་ར་རོགས་གུ་ཡངས་ཏོག་ཏོ་སྦེ་ར་བཟོ་སྦེ་བཞག་ནུག་ཞུ་ནི་ལགས། བྲེནཌ་བྷུ་ཊཱན་ནང་ལུ་ཐོ་བཀོད་མཛད་ནི་གི་དོན་ལུ་འབྲུག་མི་ཚོང་དཔོན་ཚོང་གི་ཆོག་ཐམ་ཡོད་མི་ཚུ་གིས་ཁྱོད་རའི་ཐོན་སྐྱེད་ཚུ་བསྟན་རྒྱས་ལྷན་ཁག་གི་འོག་ལུ་ཡོད་པའི་ཚོང་འབྲེལ་ལས་ཁུངས་ཀྱི་འབྲི་ཤོག་བཀང་སྟེ་ཁྱོད་རའི་བཟོ་སྐྲུན་གྱི་དཔེ་དང་གཅིག་ཁར་ཐོ་བཀོད་མཛད་གནང་། ངེ་གི་འཐག་བཟོ་གི་ཅ་ལོ་འདི་ལུ་ང་གིས་ཏེ་ང་ར་གིས་རྐྱངམ་ཅིག་ལེགས་ཤོམ་ཡོད་ཟེར་ང་གིས་ཨ་ནི་སྦེ་བཟོ་དོ་ཟེར་ཨ་ནི་སྦེ་སླབ་འབད་དོ་བ་ལགས། དེ་འབདཝ་ད་དེ་ནང་ལུ་ཨོ་ཐེན་ཊིཀ་ཅིག་མེདཔ་ལས་བརྟེན་ཏེ་གིས་སྦེ་ཏེ་ད་ཨ་ནི་བྲེནཌ་བྷུ་ཊཱན་འདི་བཟོ་ད་འདི་གིས་ཏེ་དེ་ལས་ད་ཕྱི་རྒྱལ་ཁབ་ལུ་འབད་རུང་ཏེ་ཚོང་འབྲེལ་འཐབ་སྟེ་འབད་རུང་ཏེ་བྲེནཌ་བྷུ་ཊཱན་འདི་གིས་ལེགས་ཤོམ་འགྱོ་ནི་བཟུམ་ཅིག་འདུག་ཟེར། ང་བཅས་ར་གིས་བཟོ་སྟེ་ང་བཅས་ར་གིས་དེ་སྦེ་ཨིན་ཟེར་སླབ་པ་ལུ་ཏེ་རོགས་ག་གིས་འབད་རུང་ཆ་བཞག་པ་ལཱ་ཁག་འདུག་ཞུ་ནི་ལགས། ཏེ་རོགས་གཞུང་གི་ཁ་ཐུག་ལས་ར་ཨ་ནི་བཟུམ་ཅིག་ཁོང་གིས་བཟོ་མི་འདི་ངོ་མ་ཨ་ནི་བཟུམ་ཨིན་ཟེར་བ་ཅིན་ལག་ཁྱེར་ཅིག་སྟོན་ནི་ཡོད་པ་ཅིན་ཏེ་ག་ཏེ་ར་འགྱོ་རུང་ཏེ་ངོས་ལེན་སྦོམ་སྦེ་ཐོབ་ནི་གི་གོ་སྐབས་གནམ་མེད་ས་མེད་ལེགས་ཤོམ་འདུག་ཞུ་ནི་ལགས། བྲེནཌ་བྷུ་ཊཱན་གྱིས་ཁྱོད་རའི་ཐོན་སྐྱེད་ཚུ་སྤུས་ཚད་ཞིབ་དཔྱད་ཡང་དབྱེ་བ་ལྔའི་ཐོག་ལས་འབདཝ་ཨིན། དང་པ། ཉིང་བཅུད་ལྡན་པའི་སྤུས་ཚད་ཨིན་ན་མེན་ན། གཉིས་པ། ཐོན་སྐྱེད་ཚུ་སྤྲོ་བ་དང་མཐུན་ལམ་ཐོག་ལས་བཟོ་སྐྲུན་འབད་ཡི་ག་མ་འབད། གསུམ་པ། ཅ་ཆས་ཚུ་ཡུན་བརྟན་གནས་ཚུགས་ག་མི་ཚུགས། བཞི་པ། ནང་འཁོད་བཟོ་སྐྲུན་འབད་ཡི་ག་མ་འབད་དང་། ལྔ་པ། བློ་གཏད་ཅན་གྱི་ཚོང་འབྲེལ་པ་དང་གཅིག་ཁར་མཉམ་འབྲེལ་བཟོ་དགོཔ། དེ་དང་འདྲཝ་སྦེ་Grown in Bhutan་གི་སྤུས་ཚད་ཡང་དབྱེ་ཁག་ལྔའི་ཐོག་ལས་དབྱེ་ཞིབ་འབདཝ་ཨིན། དང་པ། ཐོན་སྐྱེད་ཚུ་འབྲུག་པའི་ཅ་ཆས་ཨིན་ན་མེན་ན། གཉིས་པ། ཅ་ཆས་ཚུའི་སྤུས་ཚད་གནས་ཚད། གསུམ་པ། གོང་ཚད་དང་ལྡན་པའི་རིན་གོང་ཚུ་སོ་ནམ་པ་ཚུ་ལུ་སྤྲོད་དགོཔ། བཞི་པ། སྐྱེ་ལྡན་གནས་སྟངས་ལྡན་པའི་ཐོན་སྐྱེད་ཚུ་ག་དེ་དྲག་དྲག་སྤྱོད་ནི་དང་ཕྱགས་སྙིགས་འཛིན་སྐྱོང་། དེ་ལས་བསྐྱར་སྤྱོད་འབད་བཏུབ་པའི་ཅ་ཆས་ཚུ་ལག་ལེན་འཐབ་ནི། ལྔ་པ། ཞུ་ཡིག་ཕུལ་མི་ཚོང་འབྲེལ་པ་འདི་ཆོག་ཐམ་ཡོད་པའི་མི་ངོམ་ཅིག་དང་ཡང་ན་ཐོ་སྡེབ་འབད་བའི་མི་ངོམ་ཅིག་དགོ། ཏེ་རང་གི་ཅ་ཆས་འདི་ཚུ་ཡང་ག་ར་ཏེ་འབྲུག་རྒྱལ་ཁབ་ནང་ལུ་ར་བཟོ་སྐྲུན་འབད་བའི་ཅ་ཆས་ཅིག་འབད་འབད་ནི་འདི་ཕར་ལུ་བཅའ་མར་གཏོགས་ལྟ་བའི་སྒང་ལས་ཏེ་གནམ་མེད་ས་མེད་ང་བཅས་འབྲུག་ནང་འཁོད་ནང་ལུ་སྦེ་དེ་སྦེ་ཕྱག་ལཱ་གནང་མི་འདི་ཚུ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ཅིག་ཞུ་ནི་ལགས། ངོ་རྟགས་བྲེནཌ་བྷུ་ཊཱན་འདི་ཏེ་གནམ་མེད་ས་མེད་འདི་ནང་བཅའ་མར་གཏོགས་ཏེ་ཐོབ་ཚུགས་པ་ཅིན་གནམ་མེད་ས་མེད་ཁེ་ཕན་འདི་ཡོད་ཟེར་ཞུ་ནི་ལགས། ཁྱོད་རའི་བཟོ་སྐྲུན་ཚུ་བྲེནཌ་བྷུ་ཊཱན་གྱི་ལག་ཁྱེར་ཡོད་པ་ཅིན་དེ་ལུ་ཁེ་ཕན་ཡང་ལེ་ཤ་ཡོདཔ་ཨིན། དེ་ཡང་ཐོན་སྐྱེད་ཚུ་ཉེན་བཅོལ་ལྡན་པའི་སྤུས་ཚད་སྦེ་ངོས་འཛིན་འབད་དེ་འབྲུག་གཞུང་གིས་སྤུས་ཚད་ཅན་གྱི་བཟོ་སྐྲུན་ཅིག་སྦེ་ཆ་འཇོག་མཛད་གནང་། དེ་མ་ཚད་བྲེནཌ་བྷུ་ཊཱན་གྱི་ཐོན་སྐྱེད་ཚུ་ཚོང་འབྲེལ་གྱི་དོན་ལུ་ཡོངས་འབྲེལ་ཚུ་ནང་ལས་ཕར་ཚོང་གི་འགྲེམས་སྟོན་དང་ཚོང་དོན་ཚུ་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་རྒྱལ་སྤྱིའི་གནས་ཚད་ནང་ལས་ཕར་ཁྱབ་སྤེལ་འབད་དེ་བཅའ་མར་གཏོགས་ནི་གི་གོ་སྐབས་ཚུ་ཡང་ཡོདཔ་ཨིན། ད་རུང་ཁྱོད་རའི་བཟོ་སྐྲུན་ཚུ་རྒྱུ་དངོས་ཐོབ་དབང་གི་ལམ་ལུགས་དང་འཁྲིལ་ཏེ་ཐོ་བཀོད་འབད་ནི་ལུ་ཡང་རྒྱབ་སྐྱོར་དང་ཆ་རོགས་འབདཝ་ཨིན། བྲེནཌ་བྷུ་ཊཱན་ནང་ལུ་ཐོན་སྐྱེད་ཚུ་ཐོ་བཀོད་མཛད་དེ་བཅའ་མར་གཏོགས་པ་ཅིན་སྤུས་ཚད་ཡར་དྲག་གཏང་ནི་ལུ་སྦྱོང་བརྡར་ཚུ་ཡང་བྱིནམ་ཨིན། སྦྱོང་བརྡར་ཟེར་རུང་གོ་བ་བརྡ་སྤྲོད་ཀྱི་ལས་རིམ་འདི་ཨ་ནི་ལག་ཁྱེར་མ་ཐོབ་པའི་ཧེ་མ་ཏེ་བཅའ་མར་མ་གཏོགས་མི་ཚུ་ལུ་ཡང་ང་བཅས་ཀྱིས་གོ་བ་བརྡ་སྤྲོད་ཀྱི་ལས་རིམ་ཡོད་ཟེར་ཞུ་ཡི། ཡར་སྤེལ་གཏང་ནི་གི་སྦྱོང་བརྡར་འདི་ཚུ་ཕུལ་ནི་ཨིན་ཟེར། ད་དེ་བཟུམ་སྦེ་ད་རུང་ཨ་ནི་བྲེནཌ་བྷུ་ཊཱན་གྱི་ངོ་རྟགས་ནང་ལུ་བཅའ་མར་གཏོགས་ག་དེམ་ཅིག་སྦེ་ཁོང་གི་སྤུས་ཚད་འདི་དང་སྤུས་ཚད་འདི་བདེན་ཏོག་ཏོ་མེདཔ་ལས་ག་དེམ་ཅིག་སྦེ་མ་ཐོབ་སྟེ་འབད་རུང་ཏེ་འདི་ལུ་ཡང་སྦྱོང་བརྡར་ལོགས་སུ་སྦེ་ར་ཕུལ་ནི་ཡོད་ཟེར་ཞུ་ནི་ལགས། སྦྱོང་བརྡར་འབད་ཞིནམ་ད་ལུ་ཏེ་དེ་ལས་ང་བཅས་ཀྱིས་སྣང་མེད་བཅུག་སྟེ་བཞག་ནི་མེན་པར་ད་རུང་ལོག་སྟེ་རང་གིས་ག་དེ་སྦེ་འབད་ནི་ཨིན་ན་ག་དེ་སྦེ་འབད་ནི་ཨིན་ན་རོགས་ཀྱིས་སྟོན་བྱིན་མི་རྐྱངམ་ཅིག་མེན་པར་རང་གིས་ཏེ་ཨ་ཙི་ཙི་ཁ་ཕོ་ལྷབ། བྲེནཌ་བྷུ་ཊཱན་གྱི་ཐོན་སྐྱེད་ཚུ་གིས་ཚོང་ཉོ་མི་ཚུ་ལུ་སྤུས་ཚད་ཅན་གྱི་ཅ་ཆས་དང་རང་བཞིན་གནས་སྟངས་ལུ་བརྩི་བཀུར་དང་གུས་ཞབས་ཡོདཔ་ཨིན་པའི་སེམས་ཤུགས་ཡང་བྱིན་ཚུགསཔ་ཨིན། དེ་ལས་ཅ་ཆས་ཀྱི་རིན་གོང་དང་སྤུས་ཚད་ལུ་ངོས་ལེན་འབད་དེ་ཁས་ལེན་ཚུགས་པའི་གོ་སྐབས་དང་ཁྱོད་རའི་ཚོང་ལཱ་ཡང་ཡུན་བརྟན་སྦེ་གནས་ཚུགསཔ་མ་ཚད་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས། ནང་འཁོད་ནང་ལུ་བཟོ་མི་བཟུམ་སྦེ་བྲེནཌ་བྷུ་ཊཱན་གྱིས་གནམ་མེད་ས་མེད་ཁེ་ཕན་ཐོབ་ནི་མས་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་ལུ་ད་རྐྱངམ་ཅིག་མེན་པར་ལགས། ཕྱི་རྒྱལ་ཁབ་ཡུ་རོ་པི་ཡན་དང་ཨ་མེ་རི་ཀན་དེ་ལས་ཇ་པཱན་ལུ་བཏང་དགོ་པས་ལགས། ཨ་ནི་སྦེ་བཏངམ་ད་ལུ་ཏེ་ཅ་ཆས་འདི་ལེགས་ཤོམ་དགོ་པས་ལགས། ལག་ཁྱེར་ཐོབ་ནི་གི་དོན་ལུ་དང་པ་ང་བཅས་ར་གིས་ཏེ་ལཱ་འདི་ར་རྩ་འགྲིག་སྦེ་ཏེ་གྲུབ་འབྲས་འདི་ར་ལེགས་ཤོམ་ཐོན་འགྱོ་བ་ཅིན་ཏེ་གྲུབ་འབྲས་ཀྱིས་ཏེ་ང་བཅས་ལག་ཁྱེར་ཐོབ་ནི་ལུ་ཏེ་འཇམ་ར་འཇམ་མས་ཞུ་ནི་ལགས། ད་ཁོང་དང་གཅིག་ཁར་ཐོ་བཀོད་འབད་ཞིནམ་ལས་འབད་བ་ཅིན་ང་བཅས་ཀྱི་ཅ་ལ་འདི་ཚུ་ཡང་ཁོང་འབད་སར་བསྐྱལ་ཞིནམ་ལས་འབད་དུས་ཡུན་འབད་བ་ཅིན་ཕར་རོགས་ཀཱས་ཊ་མར་གྱི་ཁེ་ཕན་ནང་ཁེ་ཕན་ལུ་བལྟ་སྟེ་གིས་སྦེ་དུས་ཚོད་ག་དེ་དྲག་དྲག་ཉུང་ཉུང་ནང་ལུ་ར་འབད་ཚུགསཔ་སྦེ་འབད་ནི་གི་འཆར་གཞི་འདུག་ཟེར་ཞུ་ནི་ལགས། ད་ང་བཅས་བྲེནཌ་བྷུ་ཊཱན་གྱི་ཞུ་ཚིག་ཕུལ་ཞིནམ་ལས་ད་ལྟོ་ང་བཅས་ཀྱི་ནང་ལུ་ལམ་ལུགས་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ཞུ་ཚིག་འདི་10་15་གི་བར་ན་ཐོབ་ཚར་བ་ཅིན་ཏེ་ང་བཅས་ཀྱི་ཚོགས་པ་ཅིག་ཡོད་པས་ལགས། བྲེནཌ་བྷུ་ཊཱན་གྱི་ཚོགས་པ། ཏེ་ཚོགས་པ་འདི་ནང་ལུ་ལས་ཁུངས་དང་ལྷན་ཁག་གཞན་མི་ནང་གི་འབྲེལ་གཏོགས་ཡོད་མི་གི་ལས་ཁུངས་དང་ལྷན་ཁག་གི་ཏེ་རོགས་ཁྱད་ཆོས་འདི་ཚུ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཚུ་ག་ར་འཛོམས་སྦེ་ཏེ་ཞིབ་འཚོལ་འབད་ལགས། ཏེ་ག་དེམ་ཅིག་སྦེ་ཏེ་15་དང་10་འདི་ལྷོད་ནི་མེད་པ་ཅིན་ཏེ་ཟླཝ་གཉིས་ཀྱི་ནང་འཁོད་ནང་འདི་ཏེ་ཞལ་འཛོམས་འདི་ཚར་གཅིག་ཚོགས་དགོཔ་སྦེ་ཡོད་ཟེར་ཞུ་ནི་ལགས། མི་མང་ག་ར་ཨིན་རུང་བྲེནཌ་བྷུ་ཊཱན་གྱི་ངོ་རྟགས་འདི་སྣང་བ་མེད་པར་རང་རང་སོ་སོའི་བཟོ་སྐྲུན་འབད་ཡོད་པའི་ཐོན་སྐྱེད་ཚུ་ནང་ལག་ལེན་འཐབ་མི་ཆོག། ད་ང་བཅས་ཨ་ནི་བཟུམ་ལག་ཁྱེར་ཐོབ་ཚར་ཞིནམ་ལས་ད་ཁོང་གིས་སིལ་བཟུམ་ཅིག་གནང་ནི་འདུག་པ་ལགས། ད་ཨ་ནི་འདི་ང་བཅས་ཐང་ཀ་འདི་རྗེ་བཙུན་སྒྲོལ་མ་ཨིན་པ་རྗེ་བཙུན་སྒྲོལ་མ་ཁོ་ར་རྐྱངམ་ཅིག་ལུ་མ་གཏོགས་ཏེ་གཞན་རྣམ་རིགས་ལུ་ཏེ་ག་ཐོབ་གུ་ཐོབ་སྦེ་ཨ་ནི་ལག་ལེན་འཐབ་མི་ཆོག་པའི་གི་ཨ་ནི་བཟུམ་ཅིག་ཁོང་གི་ལམ་ལུགས་ཅིག་འདུག་ཟེར་ཞུ་ནི་ལགས། ད་དེ་ནང་ལས་ད་ལྟོ་གི་ད་རེས་ནངས་པ་གི་ན་གཞོན་ཨོན་ཊར་པི་ནར་འདི་ཚུ་ལུ་ཏེ་ཁོང་གིས་ད་རང་གི་སི་ཀིལ་འདི་ཚུ་ཨཔ་ཌེཊ་འབད་དེ་དེ་ལས་ཨ་ནཱ་ལས་འབད་ཞིནམ་ད་ལས་དེ་ལས་བྲེནཌ་བྷུ་ཊཱན་འདི་ནང་ལུ་བཅའ་མར་གཏོགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཕིའུ་ཅར་ལེགས་ཤོམ་མཐོངམ་མས་ཟེར་ཞུ་དོ་ལགས་ང་གིས། ད་ལས་ཕར་ད་ང་བཅས་རྐྱངམ་ཅིག་གིས་མ་དོ་བར་ང་བཅས་ར་འབྲུག་པའི་གི་མི་ངོམ་ག་གིས་ར་ཨིན་རུང་ར་ང་བཅས་ར་འབྲུག་ནང་འཁོད་ལུ་བཟོ་བའི་གི་ཅ་ཆས་ག་ཅི་ར་ཡོད་རུང་རྒྱབ་སྐྱོར་མ་ཞུ་བར་ཞིནམ་ལས་ཨ་ནི་བཟུམ་གྱི་གོ་སྐབས་འདི་ཚུ་བཞེས་པ་ཅིན་ཏེ་གོ་སྐབས་བཟང་པོ་ཅིག་ཏེ་ང་བཅས་བྲེནཌ་བྷུ་ཊཱན་གྱིས་རྒྱབ་སྐྱོར་གནང་སྟེ་འདུག་ཟེར་ཞུ་ནི་ལགས། ཏེ་ག་ར་གིས་ཨིན་རུང་ཨ་ནི་བཟུམ་གོ་སྐབས་ལེན་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་འདི་ནང་ལུ་བཅའ་མར་གཏོགས་ནི་གི་རེ་འདོད་རེ་ཡོད། ཏེ་བཅའ་མར་གཏོགས་ལུགས་ཀྱི་ལམ་ལུགས་རེ་མ་ཤེས་པ་ཅིན་ཏེ་ནམ་ར་འབད་དེ་འབད་སོང་ཅི་རུང་ང་བཅས་ཀྱི་ཕྱིར་ཚོང་གོང་འཕེལ་སྡེ་ཚན་ནང་ལུ་བྱོན་པ་ཅིན་ང་བཅས་ཀྱིས་ཞབས་ཏོག་ཚུ་ག་དེ་དྲག་དྲག་ཕུལ་འོང་ཟེར་ཞུ་ནི་ལགས། བྲེནཌ་བྷུ་ཊཱན་གྱི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་བརྒྱུད་འཕྲིན་ཨང་ཀླད་ཀོར་2322 404-484-07 ཡང་ན་325588 དང་འབྲེལ་བ་མཛད་གནང་། དེ་མེན་རུང་ཡོངས་འབྲེལ་ཁ་བྱང་www.bhutantradeportal.bt དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ཆོས་དང་འབྲེལ་བའི་གི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཏེ་ལས་རིམ་འདི་ཕུལ་ནི་གི་དོན་ལུ་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་གི་སྟབས་མ་བདེཝ་དཔེ་འབད་ཏེ་རང་སྲོག་བཅད་ནི་ཏེ་གཞན་སྲོག་བཅད་ནི་དེ་བཟུམ་སྦེ་སྨྱོ་རྫས་ལོག་སྤྱོད་འབད་ནི་གཅིག་གཅིག་མགུ་སྐོར་རྐྱབ་མི་མང་སུ་མང་སུ་སྦེ་ཐོན་འབདཝ་ད་ལུ་ཐོནམ་ཨིན་པས་ཟེར་ཞུ་ནི། ཨིན་དེ་གི་སྦེ་འབད་རུང་ང་བཅས་ར་གི་རྒྱལ་ཁབ་འདི་དང་པ་ཅིག་ནང་པ་སངས་རྒྱས་པའི་གི་རྒྱལ་ཁབ་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་གིས་མ་ཚད་ཆོས་སྲིད་གཉིས་ཀྱི་སྒོ་ལས་ཆབ་སྲིད་འཛིན་སྐྱོང་འཐབ་མི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་མི་སྡེ་གི་དཀའ་ངལ་འདི་ཚུ་སེལ་ནི་ནང་ལུ་དམ་པའི་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་འདི་ཚུ་ཞུ་ནི་འདི་ཁྱད་དུ་འཕགས་པའི་གི་ཐབས་ལམ་བཟང་ཤོས་དྲག་ཤོས་ཅིག་སྦེ་བརྩིཝ་ཨིན་པས་ཟེར་ཞུ་ནི། དེ་ཚུ་མཁས་མཆོག་ཚུ་གིས་དེ་སྦེ་གསུངམ་ལས་བརྟེན་ཏེ་གི་སྦེ་གཞི་འདི་གུ་བཟུང་སྟེ་གི་སྦེ་ད་རིས་ཆོས་ཀྱི་ཁ་ཐུག་ལས་ཏེ་དམ་ཆོས་ཡིད་བཞིན་ནོར་བུའི་གི་བསླབ་བྱ་དང་ལམ་སྟོན་གནང་ནི་གི་དོན་ལུ་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བཞུགས་ཏེ་གི་སྦེ་ཡོད་ལགས། རིན་པོ་ཆེ་གིས་ད་རིས་དུས་ཚོད་བཏོན་ཏེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་དང་པ་ར་ཆོས་ཀྱི་ཁ་ཐུག་གི་ལོ་རྒྱུས་སྦེ་འགོ་བཙུགས་འབདཝ་ད་དང་པ་ར་ལས་རྒྱུ་འབྲས་ཀྱི་ངོ་སྤྲོད་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་རིན་པོ་ཆེ། ལགས་སོ་ལགས། ད་ད་ལྟོ་ང་བཅས་ར་འབྲུག་རྒྱང་བསྒྲགས་ཀྱི་ལས་རིམ་གྱི་ཁ་ཐུག་ལས་སྦེ་ཏེ་རྒྱང་མཐོང་གི་ཏེ་ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ད་ནཱ་ལུ་སྦེ་གི་ཁ་ཐུག་ལས་ཏེ་ང་ལུ་དེ་བཟུམ་གྱི་གོ་སྐབས་གནང་སྦེ་ང་བཅས་ར་གི་ཏེ་ཤེསཔ་སྐྱོ་བོ་མེད་དེ་འབད་ས་ཅིག་རུང་ཏེ་ང་བཅས་ར་བླམ་ཆོསཔ་ཅིག་འབད་ནི་འདི་གིས་ཆོས་ཀྱི་གོ་བ་བརྡ་སྤྲོད་ཀྱི་འགན་ཁུར་འདི་ང་བཅས་ར་ལུ་ཕོགཔ་ཨིན་པས། ཏེ་དེ་འབད་ནི་འདི་གིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཧིང་གི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་སྤྱིར་བཏང་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འབྲུག་པའི་མི་སེར་ག་ར་ཆོས་ལུ་དད་པ་ཡོད་མི་ཅིག་དང་ཆོས་སེམས་ཅན་གྱི་མི་སེར་ཙང་ཙང་སྦེ་འབདཝ་ད་ལུ་ད་དེ་ནང་ལུ་དང་པ་ར་ལས་རྒྱུ་འབྲས་ཀྱི་ཁ་ཐུག་ལས་སྦེ་གོ་བ་བརྡ་སྤྲོད་ཟེར་གསུངམ་ཨིན་པས། ད་ཨ་ནི་འབདཝ་ད་ད་སྤྱིར་བཏང་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ག་ཅི་གསུངས་ནུག་ཟེར་བ་ཅིན་ལས་འབྲས་བསླུ་བ་མེད་པ་འདི་ཐམས་ཅད་མཁྱེན་པའི་ཁྱད་ཆོས་ཨིན་ཟེར། ལས་རྒྱུ་འབྲས་འདི་ལུ་བསླུ་བ་མེད་ཟེར། ཨ་ནི་ལས་རྒྱུ་འབྲས་བསླུ་བ་མེད་མི་འདི་ག་གིས་གསུངས་གསུངསམ་སྨོ་ཟེརཝ་ད་མ་གཞི་ཡོད་ནི་གི་འདི་ཧེ་མ་ལས་ར་མི་གཅིག་གིས་གསརཔ་བཟོ་བཟོཝ་མེན་ཟེར་མས་པ་ལགས། ཁོ་རང་བཞིན་གྱིས་ར་གྲུབ་སྟེ་འོང་མི་གི་ཆོས་ཅིག་ཨིན་ཟེར། ཨིན་ས་ཅིག་རུང་ཨ་ནི་སྦེ་ཨིན་ཨ་ནི་སྦེ་ཨིན་ཟེར་གོ་བ་བརྡ་སྤྲོད་འབད་མི་ཅིག་དགོ་པས་པ་ལགས། ཨ་ནི་འབདཝ་ད་འཇིག་རྟེན་འཛམ་བུ་གླིང་འདི་ནང་ལུ་ཨ་ནི་ལས་རྒྱུ་འབྲས་ཀྱི་སྐོར་ལས་ངོ་སྤྲོད་འགོ་དང་པ་གོ་བ་བརྡ་སྤྲོད་འབད་མི་འདི་ག་སྨོ་ཟེརཝ་ད་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཨིན་ཟེར། ཨ་ནི་འབད་ནི་འདི་གིས་འཇིག་རྟེན་གྱི་ཁམས་ནང་ལུ་སྟོན་པ་ཏེ་ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོད། ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོདཔ་ལས་བརྟེན་ཏེ་དེ་གིས་ཏེ་སྟོན་པ་མ་འདྲཝ་ལེ་ཤ་ཡོད། ཡོད་པའི་ནང་ལས་ང་བཅས་ཀྱི་ཐམས་ཅད་མཁྱེན་པ་ཟེར་མི་འདི་ད་ནང་པ་སངས་རྒྱས་པའི་གི་སྟོན་པ་འདི་ཨིན་པས། ཁོ་གི་ལུགས་ལུ་ཨིན་པ་ཅིན་གཞན་ལུ་མེད་པའི་ཁྱད་ཆོས་འདི་ག་ཅི་སྨོ་ཟེརཝ་ད་ལུ་ལས་རྒྱུ་འབྲས་བསླུ་བ་མེད་མི་འདི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་སྨོ་ཟེར་བ་ཅིན་ལས་ཟེར་མི་འདི་ད་ང་བཅས་ར་གིས་ལཱ་འབད་མི་ཅིག་ལུ་ལས་ཟེར་སླབ་ཨིན་ལགས། ད་མནོ་བསམ་བཏང་སྟེ་འབད་ས་ཅིག་རུང་འདྲ། དེ་ལས་ང་བཅས་ར་གིས་ད་ལཱ་ངོ་མ་སྦེ་ད་ལུས་དང་ངག་གི་ཁ་ཐུག་ལས་འབད་རུང་འདྲ། མདོར་ན་ལུ་ལུས་ངག་ཡིད་གསུམ་ག་ཅི་ཁ་ཐུག་ལས་ཨིན་རུང་ཨ་ནི་སྦེ་འབད་ནི་ཨ་ནི་སྦེ་འབད་ནི་ཟེར་མི་གི་འཆར་གཞི་བརྩམ་མི་ལཱ་ངོ་མ་འབད་མི་ག་ར་ལུ་ལས་ཟེར་སླབ་ལགས། ད་ཨ་ནི་ལཱ་འདི་ལུ་འབད་དེ་གི་སྦེ་འགྱོཝ་ད་ལུ་ད་ལཱ་འདི་ནམ་ར་འབད་ས་ཅིག་རུང་ང་བཅས་ཀྱིས་ལཱ་ལེགས་ཤོམ་ཅིག་འབད་དགོ་རུང་འདྲ། བྱང་ཉེས་ཅིག་འབད་དགོ་རུང་འདྲ། ལཱ་འབད་དགོ་མི་གི་དོན་དག་ངོ་མ་འདི་ག་ཅི་སྨོ་ལགས། གྲུབ་འབྲས་ཅིག་ཐོན་ནི་གི་དོན་ལུ་འབད་དོ་བ་ལགས། ད་ཨ་ནི་ཧེ་མ་ལཱ་ཅིག་འབད་དེ་ལས་བརྟེན་ཏེ་གི་སྦེ་གྲུབ་འབྲས་ཅིག་ཐོན་འོངམ་ད་ལུ་ལས་རྒྱུ་འབྲས་ཟེར། རྒྱུ་གང་བསགས་ཀྱི་འབྲས་བུ་ཅིག་སྨིན་ཏེ་གི་སྦེ་འོངམ་ད་ལུ་ཨ་ནི་ལུ་ལས་རྒྱུ་འབྲས་ཟེར་སླབ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་ལུ་གསུངས་བཞག་ནུག་ཟེརཝ་ད་ལུ་ག་དེམ་ཅིག་སྦེ་ང་བཅས་ར་ཆ་ཁྱབ་ཀྱིས་མནོ་བསམ་ལེགས་ཤོམ་ཅིག་བཏང་། གཞན་ལུ་ཕན་ཐོགས་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་འབྲས་བུ་འདི་དེ་དང་བསྟུན་ཏེ་སྦེ་གི་རང་ལུ་ལེགས་ཤོམ་ཅིག་སྨིན་ཏེ་གི་སྦེ་ཐོན་འོང་ཟེར། ཨ་ནི་ལུ་དཀར་པོ་དགེ་བ་ལུ་བརྟེན་ཞིནམ་ལས་འབྲས་བུ་བདེ་བ་ཟེར་མི་འདི་ཨིན་ཟེར། ག་དེམ་ཅིག་སྦེ་རང་གིས་རོགས་ལུ་གནོད་པའི་གི་བསམ་པ་ཅིག་འཆང་། རོགས་ལུ་གནོད་པའི་གི་ལཱ་ཅིག་འབད། རོགས་ལུ་མ་བཏུབ་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་རྒྱུ་འདི་ལཱ་འདི་ཨ་ནི་སྦེ་འགྱོཝ་ད་ལུ་ མཐའ་མཇུག་གི་གྲུབ་འབྲས་དེ་ག་ཅི་ཐོན་འོང་ཟེརཝ་ད་ལུ་རང་ལུ་མ་བཏུབ་ཅིག་ཁོ་ཐོན་འོང་ཟེར། ཨ་ནི་ལུ་རྒྱུ་སྡུག་བསྔལ་ག་ཅི་ལོ་རྒྱུ་སྡིག་པ་སྒྲུབ་པ་ལས་བརྟེན་ཏེ་གིས་སྦེ་འབྲས་བུ་སྡུག་བསྔལ་འབྱུངམ་ཨིན་ཟེར་མི་འདི་ཨ་ནི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ར་གཙོ་བོ་ངོ་མ་འདི་ར་ད་ཨ་ནི་རྒྱུ་ག་ཅི་བཏབ་ཅི་ག་རྒྱུ་ག་ཅི་སྒྲུབ་ཅི་ག་ཨ་ནི་ལུ་བརྟེན་པའི་གི་འབྲས་བུ་སྨིན་འོང་མི་ཅིག་ལུ་ཏེ་ལས་རྒྱུ་འབྲས་ཟེར། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱིས་སོན་བཏབ་པའི་གི་སྐབས་ལུ་ལགས། སོན་ཅིག་བཏབ་པའི་གི་སྐབས་ལུ་མར་སོན་འདི་དཀར་གྱི་སོན་བཏབ་བཏབཔ་ཨིན་པ་ཅིན་ཤུལ་མ་ཡར་ལུ་ཚོགས་ཏེ་འོངམ་འདི་དཀར་སྦེ་ར་ཚོགས་ཏེ་འོང་ཟེར་མས་པ་ལགས། མར་སོན་འདི་ཤིང་འབྲས་ཅིག་གི་རྐྱངམ་ཅིག་བཙུགས་སོན་ཅིག་བཏབ་དེ་ལས་རྐྱངམ་ཅིག་ཚོགས་ཏེ་གིས་སྦེ་ཨིནམ་འདྲཝ་ཅིག་འབད་བ་ཅིན་ལོག་ཤུལ་མ་མཇུག་མཐའ་མཇུག་ལུ་ཤིང་འབྲས་འདི་ར་ཚོགས་ཏེ་འོང་ཟེར། ང་བཅས་ཀྱིས་ནཱ་ལུ་སོན་འདི་བཏབ་པའི་སྐབས་ལུ་དཀར་གྱི་སོན་བཏབ་ལོག་ཤུལ་མ་འབྲས་བུ་འདི་ནཱ་གི་སོན་ཅིག་རེ་བ་བསྐྱེད་པ་ཅིན་བཏུབ་ག་ཟེར་བ་ཅིན་མི་བཏུབ་ཟེར། ག་ཅི་སྨོ་ཟེར་བ་ཅིན་གྲུབ་འབྲས་འདི་ག་ཅི་ཐོན་འོང་ག་ཟེར་མི་འདི་རྒྱུ་སོན་བཏབ་པའི་སྒང་ལས་ང་བཅས་མནོ་བསམ་བཏང་དགོ་ལགས། ཨ་ནི་རྒྱུ་སོན་བཏབ་པའི་སྒང་ལས་ང་བཅས་ཀྱིས་མནོ་བསམ་བཏང་ཞིནམ་ལས་ཨ་ནི་དང་བསྟུན་ཏེ་སྦེ་གི་གྲུབ་འབྲས་འདི་རེ་བ་བསྐྱེད་སྦེ་སོན་འདི་ཨ་ནི་བཏབ་དགོ་པས་ལགས། ཨ་ནི་ཅོག་ར་འཐདཔ་སྦེ་ད་ལྟོ་ང་བཅས་ཀྱིས་ལཱ་ག་ཅི་བཟུམ་ཅིག་འབད་ས་ཅི་རུང་ལུས་ཀྱི་ཁ་ཐུག་ལས་ལཱ་འབད་རུང་ངག་གི་ཁ་ཐུག་ལས་བློ་ཅིག་སླབ་རུང་སེམས་ཀྱི་ཁ་ཐུག་ལས་མནོ་བསམ་ཅིག་བཏང་རུང་ད་ག་ཅི་འབད་རུང་ག་ར་ལུས་ངག་ཡིད་གསུམ་གྱི་ལཱ་ཨིན་མས་པ་ལགས། ད་ཨ་ནི་ལཱ་འབདཝ་ད་ལུ་ལཱ་འདི་མ་འབདཝ་གི་ཧེ་མ་ང་བཅས་ཀྱིས་དེ་གི་གྲུབ་འབྲས་འདི་ག་བཟུམ་ཅིག་ཐོན་འོང་ག་ཟེར་མི་འདི་རང་གིས་བལྟ་དགོ་ལགས། དེ་གི་གྲུབ་འབྲས་འདི་རང་ལུ་མ་བཏུབ་ཅིག་འཁོར་ནི་མས་ག་རང་ལུ་ལེགས་ཤོམ་ཅིག་འོང་ནི་མས་ག་ཟེར། རང་ལུ་ལེགས་ཤོམ་ཟེརཝ་ད་རོགས་ལུ་གནོད་ཞིནམ་ལས་རང་ལུ་ལེགས་ཤོམ་འོང་མི་འདི་མེན་ལགས། རོགས་ལུ་ཕན་ཞིནམ་ལས་དེ་གི་གྲུབ་འབྲས་རང་ལུ་ལེགས་ཤོམ་སྦེ་སྨིན་འོང་མི་འདི་ཨིན་ལགས། ཨ་ནི་ཅིག་ཏེ་འོང་ནི་མས་ག་ཟེར་རང་གིས་ང་བཅས་ར་གིས་ལེགས་ཤོམ་སྦེ་བལྟ་ཨ་ནི་ལུ་ཡིད་ཆེས་བསྐྱེད་སྦེ་སྦེ་འགྱོ་འགྱོཝ་ཅིག་འབད་བ་ཅིན་ད་ཨ་ནི་གིས་ང་བཅས་ར་གི་ལས་རྒྱུ་འབྲས་ལུ་བརྩི་མཐོང་ཟེར་མི་འདི་ཨ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་སྐྱེས་མི་གི་མི་སེར་ག་ར་གིས་ལས་རྒྱུ་འབྲས་ཟེར་མི་འདི་མ་མཁྱེན་མི་འདི་ག་ཡང་མེད་ལགས། ལས་རྒྱུ་འབྲས་ཟེར་མི་འདི་ཡོད་ཟེར་ག་གིས་མཁྱེན་ལགས། ལས་རྒྱུ་འབྲས་ཟེར་མི་ཅིག་ག་གིས་མཁྱེན། དེ་འབདཝ་ད་ཨ་ནི་སེམས་ཁར་བཞག་སྟེ་གིས་སྦེ་ལག་ལེན་འཐབ་ནི་ནང་ལུ་དཀའ་ངལ་འདི་ཨ་ནི་ཁར་ལུ་ཐོན་འོང་མི་ཨིན་པས་ལགས། ད་དེ་ཐོན་འོང་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་འབད་བ་ཅིན་དང་པ་འདི་ཏེ་ཅིག་ར་ང་བཅས་ར་གི་སེམས་འདི་ལང་ཤོར་འགྱོ་སྦེ་ཏེ་ཕར་ལུ་ལེགས་ཤོམ་སྦེ་ལེགས་བཅོས་འབད་མ་ཚུགས་པའི་གི་སྐྱོན་ར་ཨིན་པས། ད་དེ་ང་བཅས་ར་གིས་ཏེ་རང་གིས་ར་ལེགས་བཅོས་འབད་དགོ་པའི་གདོང་ཁ་ཨིན་པས། དེ་འབདཝ་ད་ཅིག་འདི་ག་ཅི་ལས་ཐོན་འོང་དེ་ཟེརཝ་ད་ང་བཅས་མི་གིས་མནོཝ་མས་པ་ལགས། ང་བཅས་ཀྱིས་ག་དེམ་ཅིག་སྦྱིན་པ་བཏང་སྟེ་འབད་ཟེར་རུང་ར་ང་བཅས་ལུ་ལོངས་སྤྱོད་འོང་ནི་མིན་ནུག་ཟེར། རོགས་ལ་ལུ་ཅིག་ག་ཅི་མ་འབད་དེ་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་སྡོདཔ་མས། ང་བཅས་ཉིནམ་ད་རེས་ནངས་པ་མེདཔ་ཆོས་སྒྲུབ་སྟེ་འབད་ཟེར། དེ་འབདཝ་ད་གཟུགས་ལུ་འཁོར་ནི་ན་ཚ་ཅིག་དང་སྟབས་མ་བདེཝ་ཅིག་ལས་བརྒལ་འཁོར་ནི་མིན་ནུག། རོགས་ལ་ལུ་ཅིག་སྡིག་པའི་གི་ལཱ་ར་འབད་དེ་འབད་དོ་རུང་ཚེ་གང་ན་ནི་ཟེར་བ་མེད་ཚ་ནི་ཟེར་བ་མེད་པའི་སྐྱིད་ཏོང་ཏོ་སྦེ་སྡོད་མི་འདུག་ཟེར། ལས་རྒྱུ་འབྲས་འདི་མི་བདེན་མས་ཟེར། འདི་མེན་ཟེར་ཞུ་ནི་ཨིན། ལས་རྒྱུ་འབྲས་འདི་གི་འབྲས་བུ་སྨིན་ཟེརཝ་ད་ལུ་རྒྱུ་ཅིག་འབད་སྦེ་དེ་ལས་བརྟེན་ཞིནམ་ལས་ང་བཅས་ར་ལུ་འབྲས་བུ་མྱོང་ཟེརཝ་ད་ལུ་མྱོང་ཐངས་འདི་ལུ་ཁག་གསུམ་ཡོད་ཟེར་ཞུ་ནི། ཁག་གསུམ་འདི་ག་ཅི་སྨོ་ཟེར་བ་ཅིན་མཐོང་ཆོས་མྱོང་འགྱུར་ཟེར་མི་ཅིག་ཡོད་ལགས། སྐྱེས་ནས་མྱོང་འགྱུར་ཟེར་མི་ཅིག་ཡོད་ལགས། ལན་གྲངས་གཞན་ལ་མྱོང་འགྱུར་ཟེར། ད་ང་བཅས་དཔེ་ཆ་ནང་ལས་ཨ་ནི་བཤདཔ་མས་པ་ལགས། ད་ཨ་ནི་འབདཝ་ད་མཐོང་ཆོས་མྱོང་འགྱུར་ཟེར་མི་འདི་ད་ལྟོ་ར་ང་བཅས་ཀྱི་མིག་གིས་མཐོང་ས་ར་མྱོང་མི་འདི་ལུ་མཐོང་ཆོས་མྱོང་འགྱུར་ཟེར། དེ་ལས་སྐྱེས་ནས་མྱོང་འགྱུར་ཟེར་མི་འདི་ད་ཚེ་འདི་ལུ་མ་མྱོངམ་དེ་གི་ཚེ་ཤུལ་མ་བཟུམ་ཅིག་ལུ་མྱོང་མི་འདི། ལན་གྲངས་གཞན་ལ་མྱོང་འགྱུར་ཟེར་ག་ལས་དོ་རུང་ཚེ་ཤུལ་མ་གི་ཤུལ་མ་ཚེ་རབས་ཀྱི་ལེ་ཤ་གི་རྒྱབ་ལས་མྱོང་མི་འདི་ཁྱད་པར་ཨ་ནི་ཡོད་པས་ལགས། ད་དེ་དཔེ་བཟུམ་ཅིག་གི་ཐོག་ལས་ཞུ་གེ་ལགས། ང་བཅས་ར་གི་ཡིད་ཆེས་སྐྱེ་ཚུགས་ནི་གི་དོན་ལུ་དཔེ་ཅིག་གི་ཐོག་ལས་ཞུ་བ་ཅིན་ང་བཅས་ཀྱིས་དཔེར་ན་ལུ་རང་གི་གཟུགས་ལུ་མ་འཁྲིལ་བའི་བཞེས་སྒོ་ཅིག་ཟཝ་མས་ལགས། གཟུགས་ལུ་མ་འཁྲིལ་བའི་བཞེས་སྒོ་ཅིག་ཟ་སྦེ་སྦེ་རྒྱུ་འདི་གཟུགས་ལུ་མ་འཁྲིལ་བའི་བཞེས་སྒོ་ཅིག་ཟཝ་ད་ལུ་འབྲས་བུ་འདི་ག་ཅི་སྨིན་འོང་ལགས། གཟུགས་མ་བདེ་མི་འདི་འབད་དོ་བ་ལགས། གཟུགས་ལུ་ནད་གཞི་འཁོར་ནི་འདི་འབད་དོ་བ་ལགས། ད་ཨ་ནི་ལུ་ཟས་འདི་ཟ་ཞིནམ་ལས་བཞེས་སྒོ་ཅིག་ཟ་ཞིནམ་ལས་རང་གི་གཟུགས་ཁ་ལུ་ནད་གཞི་འཁོར་མི་འདི་ལུ་འཁོར་ཐབས་མ་འདྲཝ་ཡོད་པ་ལགས། ད་ལྟོ་ད་དྲོ་པ་བཟུམ་ཅིག་ཁར་ཟ་ད་རིས་ཕྱི་རུ་བཟུམ་ཅིག་ལས་ན་ནི་ཅིག། ད་དྲོ་པ་བཟུམ་ཅིག་ཁར་ཟ་བཞེས་སྒོ་འདི་ནངས་པ་བཟུམ་གནངས་ཚེ་བཟུམ་ཅིག་ཁར་ན་ནི་ཅིག། ཡང་ན་ཅིན་དུས་ཅི་བཟུམ་ཅིག་ཁར་ཟ་སྦེ་དེ་གི་གྲུབ་འབྲས་འདི་ཡང་ཅིན་ད་རིས་བཟུམ་ཅིག་ཁར་ཟ་ནངས་པ་གནངས་ཚེ་ཟླཝ་གཅིག་གཉིས་ཅིག་གི་རྒྱབ་ལས་སྦེ་གོ་ལེ་གོ་ལེ་སྦེ་ང་བཅས་ར་གི་གཟུགས་པོ་ཤེས་ཞིནམ་ལས་གྲུབ་འབྲས་འདི་ཨ་ནི་ཁར་ཐོན་ནི་ཅིག། ཏེ་ང་བཅས་ར་གིས་ཨ་ནི་བཞེས་སྒོ་ཅིག་ཨ་ནི་བཟུམ་ཅིག་ཟ་སྟེ་འབད་རུང་ང་བཅས་ར་གཟུགས་ཁར་མ་འཕྲོདཔ་ཨིན། ང་བཅས་ར་གིས་ག་ར་གིས་ཤེས། དེ་འབདཝ་ད་མ་འཕྲོདཔ་གི་གནས་སྟངས་ཏོག་ཏོ་ལུ་ཨ་ནི་བཟུམ་གྱི་ཁྱད་པར་ཡོད། སྨན་བཟུམ་ཅིག་འབད་རུང་དེ་སྦེ་ཨིན། སྨན་འདི་ཟ་བའི་སྐབས་ལུ་འབད་ཟེར་ཅི་རུང་དྲོ་པ་ཟ་ཕྱི་རུ་ར་དྲག་མི་ཅིག། ལ་ལུ་ཅིག་དྲོ་པ་ཟ་ནངས་པ་བཟུམ་ཅིག་ཁར་དྲག་མི་ཅིག། ལ་ལུ་ཅིག་ཉིནམ་དག་པ་ཅིག་གི་རྒྱབ་ལས་གོ་ལེ་སྦེ་དྲག་མི་ཅིག། ད་ཨ་ནི་ང་བཅས་ར་གི་རྒྱུ་འདི་ག་དེ་སྦེ་ཟ་སྟེ་འབད་ཟེར་ཅི་རུང་གྲུབ་འབྲས་འདི་ཐོནམ་ད་ལུ་ད་ཨ་ནི་དུས་ཚོད་ཀྱི་ཁྱད་པར་ཡོད་པ་ལགས། ཨ་ནི་ཅོག་ར་འཐདཔ་ལགས། ང་བཅས་ཀྱི་ལས་རྒྱུ་འབྲས་ཟེར་མི་འདི་ད་རིས་འབད་ད་རིས་ར་ག་ཅི་ལོ་ཚེ་འདི་ལུ་འབད་ཚེ་འདི་ལུ་ར་ང་བཅས་ལུ་གྲུབ་འབྲས་ཐོན་མི་ཅིག། ཚེ་འདི་ལུ་འབད་ཚེ་ཤུལ་མ་བཟུམ་ཅིག་ཁར་ཡང་ན་ཅིན་དེ་གི་ཤུལ་མ་བཟུམ་ཅིག་ཁར་འབད་ད་ཨ་ནི་སྦེ་གྲུབ་འབྲས་ཐོན་མི་གི་ཁྱད་པར་ཡོད་པས་ལགས། ད་ག་དེ་སྦེ་ར་ཨིན་ཏེ་འབད་ཟེར་ཅི་རུང་དོན་དག་ངོ་མ་འདི་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་སྨོ་ཟེར་བ་ཅིན་རྒྱུ་སྡིག་པ་འབད་བ་ཅིན་འབྲས་བུ་སྡུག་བསྔལ་མྱོང་མི་ཨིན་ཟེར། རྒྱུ་བདེ་བ་ག་ཅི་ལོ་དགེ་བ་འབད་བ་ཅིན་འབྲས་བུ་འདི་བདེ་བ་ཐོབ་ཨིན་ཟེར། ད་སྡིག་པ་དང་དགེ་བ་ཟེར་མི་འདི་ཁྱད་པར་འདི་ག་བཟུམ་ཅིག་ལུ་བརྟེན་ཏེ་ཕྱེ་ནི་སྨོ་ཟེརཝ་ད་ལུ་གཞན་ལུ་གནོདཔ་མ་བཀལ་བའི་གི་ལཱ་ཅིག་ཡོདཔ་འདྲཝ་ཅིག་འབད་བ་ཅིན་དགེ་བ་ཨིན་ཟེར། གཞན་ལུ་གནོད་པའི་གི་ལཱ་ཅིག་འབད་བ་ཅིན་སྡིག་པ་ཨིན་ཟེར། ག་ཅི་སྨོ་ཟེརཝ་ད་ལུ་ཆོས་ནང་ལས་མདོར་ན་ཆོས་ནི་མི་འཚེ་བ་ཟེར། མདོར་བསྡུ་བ་ཅིན་ཆོས་ཆོས་ཟེར་མི་འདི་ར་བཅུད་བསྡུ་བ་ཅིན་ ཨ་ཕི་ཕར་ལོགམ་འདི་ལུ་མྱོང་མི་སྡུག་བསྔལ་འདི་རང་ལུ་མྱོང་དགོ་པས་ཏེ་ལགས། ཕར་གྱི་སྡུག་བསྔལ་འདི་རང་ལུ་འཁོརཝ་མས་པ་ཏེ་ལགས། ཕར་ག་ཅི་འབད་མི་འདི་ཕ་རོལ་ལུ་ག་ཅི་མི་འདི་རང་ལུ་ཚུར་ལྟ་འོངམ་མས་པ་ཏེ་ལགས། ཨ་ནི་འབད་ནི་འདི་གིས་ད་ལྟོ་སྲོག་གཅོད་པའི་སྐབས་ལུ་ཕར་ལུ་ག་དེམ་ཅིག་རང་གིས་སྡིག་པ་བསགས་དགོ། ཕར་ལུ་ག་དེམ་ཅིག་སྡུག་བསྔལ་བྱིན་ཏེ་ལགས། ཨ་ནི་འབད་ནི་འདི་གིས་རང་ལུ་དེ་དང་བསྟུན་ཏེ་སྦེ་གི་སྡིག་པ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དེ་གི་ནང་དེ་ཉིད་ལས་ད་སྤྱིར་བཏང་གི་ང་བཅས་ར་གིས་སེམས་ཅན་ཅིག་བསད་དེ་འབད་ས་ཅིག་རུང་འདྲ། མི་ཅིག་བསད་དེ་འབད་དེ་འབད་ས་ཅིག་རུང་འདྲ། ག་ར་ལུ་ང་བཅས་ར་གིས་སྲོག་གཅོད་པའི་གི་ནང་ལས་སྡིག་པ་སྦོམ་ཤོས་ཅིག་ཨིན་པས། དེ་གི་ནང་ལས་ང་བཅས་ར་གིས་སྡིག་པའི་གི་རྣམ་སྨིན་བཟུམ་ཅིག་འབད་དེ་འབད་ས་ཅིག་རུང་ཚེ་འདི་ལུ་ང་བཅས་ར་གིས་བསད་པའི་ཚེ་ཐུང་ཟེར། ག་དེམ་ཅིག་སྦེ་རོགས་བསད་པ་ཅིན་རང་ཚེ་ཐུང་ཟེར། གདུང་བའི་ནད་མང་ཟེར། རོགས་ལུ་ག་དེམ་ཅིག་སྦེ་དྲང་། རང་གི་ལགཔ་བཏོན་དྲང་འབདཝ་འདྲཝ་ཅིག་འབད་བ་ཅིན་རང་ལུ་ནད་གཞི་མངམ་སྦེ་འོང་མས་ཟེར། དེ་བདེན་ལགས། དེ་ང་བཅས་ར་གི་མིག་གིས་མཐོང་ས་ཡོད་ཟེར་ཞུ་ནི། ད་བསད་མི་གི་ཚེ་ཐུང་མི་གི་ཐད་ལུ་དེ་ང་གིས་གནམ་མེད་ས་མེད་དེ་ང་བཅས་ཀྱིས་དེ་སྦེ་ཐད་རི་བ་རི་ཞུ་མི་ཤེས་པས། ཡོད་ནི་ལེ་ཤ་ཡོད་དོ་འོང་ཟེར་ཞུ་ནི། ང་བཅས་སེམས་ཁར་མི་དྲན། གདུང་བའི་ནད་མང་ཟེར་མི་འདི་ཏེ་ང་བཅས་ར་གི་མིག་གིས་མཐོང་ས་ལེ་ཤ་ཅིག་ཧེ་མ་ཏེ་རང་ཨ་ཙི་ཏེ་འདི་འདི་སྦེ་སྡོད་པའི་གི་ནམ་དུས་ནང་ལུ་རོགས་ལུ་ལགཔ་བཏོན་ག་ཅི་འབད་རུང་ཨ་ནི་བཟུམ་འབད་མི་འདི་ཨ་ཙི་ལོ་ཡར་འགྱོ་ཡི་ག་ལས་རང་ལུ་ཏེ་བཅོ་ཐབས་མེད་པའི་གི་ནད་གཞི་འདྲ་མིན་སྣ་ཚོགས་འཁོར་མི་ལེ་ཤ་ཡོད་ལགས། ད་ཨ་ནི་ཚུ་ལས་རྒྱུ་འབྲས་ཟེར་མི་འདི་ཨ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ཕར་ལུ་བསད་པ་ཅིན་རང་གི་ཚེ་ཐུང་མི་ཚེ་འདི་ལུ་ཨ་ནི་ཚེ་ཤུལ་མ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ད་རང་གི་སྲོག་འདི་ཏེ་ག་ཅི་ལོ་རོགས་ཀྱི་སྲོག་འདི་རང་གིས་ལེན་ཆི་བ་འདི་སྨོ་ཤིག། ད་ཨ་ནི་ལོག་ཕར་ཚང་མ་སྤྲོད་དགོ་པ་འདི་ལགས། ད་ཚང་མ་འདི་ག་དེམ་ཅིག་སྤྲོད་དགོ་ཟེར་ག་ལས་དཔེ་ཆ་ནང་ལས་འབད་བ་ཅིན་ཚར་500་སྤྲོད་དགོ་ཟེར་ཨིན་ལགས། ཕར་ལས་སྲོག་གཅིག་ལས་བརྒལ་མ་ལེན་ཏེ་འབད་རུང་ནཱ་ལས་ཕར་ད་དེ་གི་སྲོག་འདི་སྲོག་ལན་ཚར་500་འཇལ་དགོ་ཟེར། ཚར་500་འདི་ག་དེ་སྦེ་འཇལ་དགོཔ་སྨོ་ཟེར་བ་ཅིན་ད་དེ་ཁར་ལྷོད་པའི་ག་ལས་འདི་ང་མི་སྤྲོད་པར་མ་སྤྲོད་པར་བཞག་ད་ནི་ཟེར་འགྱོ་མི་བཏུབ་ལགས། དེ་ག་ལས་ལས་འདི་གིས་དེ་འདི་འོང་མི་ག་ལས་ད་དེ་གི་ཤུལ་མ་ད་ཨ་ནི་ད་ལྟོ་ང་བཅས་ཀྱིས་ཕར་བསད་མི་གི་མི་འདི་དེ་ལས་ཏེ་ལས་འདི་གིས་འབད་འཕྲོ་ལས་དོ་རུང་མི་ཨིན་རུང་ག་ཅི་ཨིན་རུང་སེམས་ཅན་ཨིན་རུང་གཅིག་གི་སྐྱེ་བ་ལེན་འོང་མི་འཕྲོ་ལས་དེ་ལས་དེ་གིས་རང་གི་སྲོག་འདི་མ་པ་ལས་ར་དེ་གིས་འཕྱོག་སྟེ་གི་སྦེ་རང་བསད་ར་བསད་འོང་པ་ལགས། ཏེ་ཨ་ནི་བཟུམ་འབད་བའི་ག་ལས་ཏེ་ཨ་ནི་སྐྱེ་བ་500་གི་བར་ན་ལུ་རང་གི་སྲོག་ལན་འཇལ་དགོ་པའི་གི་ཏེ་ཨ་ནི་བཟུམ་གྱི་དེ་ལས་ནཱ་རོ་ནཱ་ལས་ཕར་ཏེ་དེ་གི་ཤུལ་ད་དེ་གིས་སྦེ་མི་གི་ལུས་རྟེན་ཐོབ་སྟེ་འབད་རུང་ཚེ་ཐུང་ཀུ་ཡུན་རིངམོ་སྦེ་མ་སྡོད་ནི་གི་ཏེ་ཨ་ནི་བཟུམ་གྱི་ལེ་ཤ་ཡོད་ལགས། དེ་གི་ནང་དེ་ཉིད་ལས་དམིགས་བསལ་དུ་ད་ང་བཅས་ག་ར་གིས་མཁྱེན་དགོཔ་འདི་ལགས། མི་ཅིག་བསད་རུང་འདྲ། སེམས་ཅན་ཅིག་བསད་རུང་འདྲ་ལགས། ང་བཅས་ཀྱིས་གནམ་མེད་ས་མེད་ཉེན་ཁ་སྦོམ་ཚབས་ཆེན་ད་ང་བཅས་ཀྱིས་སེམས་ཁར་བཞག་དགོཔ་འདི་ར་དཔེ་ཆ་ནང་ལས་འཆི་ཁ་གི་འཆི་སེམས་ཟེར་མི་ཅིག་ཡོད་ལགས། ཤི་རནམ་ད་གི་སེམས་འདི་ཨིན་ལགས། འཆི་སེམས་ཟེར་མི་འདི་ང་བཅས་བུང་ནང་ཐོན་ཐོན་རནམ་ད་གི་སེམས་འདི་ལུ་འཆི་སེམས་ཟེར་སླབ་ཨིན་ལགས། ཨ་ནི་འཆི་སེམས་འདི་གནམ་མེད་ས་མེད་ནུས་པ་ཅན་ཅིག་ཨིན་ཟེར་ཐོན་འོང་ལགས། ནུས་པ་ཅན་ཅིག་ཨིན་ཟེར། ནུས་པ་ཅན་ག་ཅི་ཟེར་བ་ཅིན་ཨ་ནི་གི་སྐབས་ལུ་སྨོན་ལམ་ག་ཅི་བཏབ་མི་འདི་འཐུས་ཟེར་ཨིན་ལགས། ག་ཅི་མནོ་བསམ་བཏངམ་ཅིག་འགྲུབ་ཚུགས་ཟེར། ཨ་ནི་འཆི་སེམས་ཟེར་མི་འདི་ཤི་རནམ་ད་གི་སེམས་འདི་ལགས། ད་ཨ་ནི་འབདཝ་ད་ལུ་ད་དཔེར་ན་ལུ་ང་གིས་མི་ཅིག་བསདཔ་ཨིན་མས་ལགས། ད་མི་ཅིག་བསདཔ་ད་ལུ་མི་འདི་ཤི་རནམ་ད་ལུ་ག་དེམ་ཅིག་ཁོ་ནང་དོག་འོང་ལགས། ག་དེམ་ཅིག་ཁོ་ཟུག་རྐྱབ་འོང་ལགས། ཟུག་རྐྱབ་པའི་སྒང་ལས་ནང་དོག་པའི་གི་སེམས་ལུ་ག་མནོ་མི་ནང་དོག་པའི་ཁ་ལས་ག་ཐོན་མི་ཟེར་སླབ་དོ་བཟུམ་སྦེ་ཨ་ནི་ཁར་ལྷོད་པའི་སྒང་ལས་ཁོ་གིས་མནོ་བསམ་ག་ཅི་བཟུམ་སྦེ་བཏང་འགྱོ་འོང་ག་སླབ་མི་ཤེས་པས་ད། ཁོ་ཨིན་ཅི་མིན་ཅི་ཐད་རི་བ་རི་མནོ་བསམ་བཟང་པོ་ཅིག་གི་ཐོག་ལས་སྦེ་ཤི་འོང་ཟེར་སླབ་ཤེས་ག་ལགས། སླབ་མི་ཤེས་པས་ད། ཁོ་ཨ་ནེམ་ཅིག་ནང་དོག་པའི་སྒང་ལས་ཁོ་གིས་ཏེ་ག་དགའ་ས་སྐྱེན་སྐྱེ་ཏེ་ང་གིས་ག་ཅི་མ་འབད་ཨ་ནི་སྦེ་འབདཝ་མས་ཏེ་ཟེར་བའི་སྒང་ལས་ཁོ་གིས་སྨོན་ལམ་ལོག་པ་བཏབ་འོང་ལགས། བཏབ་སྲིད་ར་སྲིད་ལགས། ཁོ་གིས་སྨོན་ལམ་ལོག་པ་འདི་བཏབ་པའི་སྐབས་ལུ་མི་གཅིག་དང་གཉིས་ཀྱི་དོན་ལུ་བཏབ་བཞག་པ་ཅིན་འདི་ལོ་རྒྱུས་སོ་སོ་མས། འབྲུག་རྒྱལ་ཁབ་ཅིག་གི་དོན་ལུ་བཏབ་ད་པ་ཅིན་འབྲུག་རྒྱལ་ཁབ་ཅིག་དེ་གིས་ཐལ་བ་བརླག་བཏང་ཚུགས་ལགས། འཛམ་བུ་གླིང་གི་དོན་ལུ་སྨོན་ལམ་བཏབ་སྟེ་འབད་རུང་འཛམ་བུ་གླིང་གཅིག་ཁ་ཕར་ཕར་ཁོ་གིས་ཐལ་བ་བརླག་བཏང་ཚུགས་ལགས། ཨ་ནི་འབདཝ་ད་ལུ་ཨ་ནི་གི་སྐབས་ཀྱི་འཆི་སེམས་ཟེར་མི་འདི་ལུ་གནམ་མེད་ས་མེད་ནུས་པ་ཡོདཔ་ལས་བརྟེན་ཏེ་གིས་ང་བཅས་ཀྱིས་གཟབ་གཟབ་འབད་དགོ་ལགས། ང་བཅས་ཀྱིས་འབད་ས་ད་ལྟོ་ཁོ་བསད་དེ་བསད་ད་ཞིནམ་ལས་ཁོ་གིས་ག་ནི་འབད་མི་ཚུགས་ཟེར་མནོ་ད་སྨོ། དེ་འབདཝ་ད་ཨ་ནི་ཁ་གི་འདི་གི་ནུས་པ་ཡོད་རུང་དང་ཕུ་གི་དཔྱེ་གཏམ་ཚུ་ནང་ལུ་དང་ཕུ་གི་སླབ་པའི་སྲོལ་འདུག་པ་ལགས། ཤི་རནམ་ད་ལུ་བཏུབ་ས་ང་གིས་ཁྱོད་བཞག་ར་མི་བཞག་སྨ་རེ། ང་ཤི་སོང་སྟེ་འབད་རུང་ང་གིས་ཁྱོད་ལུ་འདྲེ་ཨིན་རུང་སྡོད་འོང་ཟེར། ད་ཨ་ནི་ཚུ་དོན་དག་ངོ་མ་འདི་ག་ཅི་སྨོན་ལམ་ལོག་པ་འདི་བཏབ་འབད་དོ་བ་ལགས། འཆི་ཁ་གི་སེམས་འདི། ཨ་ནི་བཟུམ་གྱི་དཀའ་ངལ་ལུ་བརྟེན་ཏེ་གིས་ང་བཅས་རྒྱལ་ཁབ་གོམ་ཆུང་ལོང་ནི་གི་ཉེན་ཁ་སྦོམ་ཡོད་ལགས། ཨ་ནི་འབདཝ་ད་ལུ་ད་ལྟོ་མི་གཅིག་དང་གཉིས་ཀྱིས་ང་བཅས་ར་ནང་འཁོད་ནང་གི་སྟབས་བདེཝ་མ་བདེཝ་ཅིག་གིས་ཏེ་མི་ཁ་ཚུད་འབད་བཞག་མི་ཁ་ཚུད་མ་ཚུདཔ་ཅིག་གིས་ཨ་ནེམ་ཅིག་གི་གནད་དོན་ཆུང་ཀུ་ཅིག་ལུ་བརྟེན་ཞིནམ་ལས་ད་མ་རྒྱལ་ཁབ་འདི་གོམ་ཆུང་ལོང་ནི་གི་ཉེན་ཁ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ཀྱིས་སྲོག་གཅོད་ཟེརཝ་ད་ལུ་མི་རྐྱངམ་ཅིག་མེན། སེམས་ཅན་འབད་རུང་མནོ་ནི་ཡོད་པའི་སེམས་ཅན་འབད་དོ་བ་ལགས། སེམས་ཅན་རྟ་དང་ནོར་ཅིག་བསད་དེ་འབད་ཟེར་ཞུ་རུང་ནོར་ཅིག་བསད་དེ་འབད་རུང་ནོར་འདི་ལུ་མནོ་ནི་ཡོདཔ་ད་ལགས། སེམས་ཅིག་ཡོདཔ་ད་ལགས། ཁོ་གིས་མནོ་བསམ་ཅིག་བཏང་ཚུགསཔ་ད། ཤི་རནམ་ད་ཁོ་གིས་སྨོན་ལམ་བཏབ་སྲིད་ལགས། ང་གིས་ག་ནི་མ་འབད། ང་གིས་མི་ཚེ་ཅིག་ག་ཅི་མ་འབད། ངེ་གི་ཚེ་ཐེངས་ཅིག་ག་ཅི་མ་འབད། དེ་ཅིག་ད་རེས་སོངམ་ད་ཁོང་གིས་ང་ལུ་ཨ་ནི་འབདཝ་མས་བཞག་ཤིག་བཏུབ་པས་མནོ། ཏེ་ང་གིས་ཁོང་ཆ་ཁྱབ་ག་ར་མི་རྒྱུད་ར་རྩ་མེད་བཏང་བཅུག་ཤིག་ཟེར་སྨོན་ལམ་ཅིག་བཏབ་ད་པ་ཅིན་ཏེ་དེ་གི་རྩ་བ་ང་བཅས་ག་ར་མི་རྒྱུད་རྩ་མེད་འགྱོ་འོང་ལགས། ཨ་ནི་འབདཝ་ད་ལུ་ག་ར་གིས་ཏེ་ད་སྐྱོན་སྦོམ་ཤོས་འདི་ཨ་ནི་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་སྲོག་གཅོད་སྤྱིར་བཏང་གི་སྲོག་གཅོད་པའི་གི་སྡིག་པ་གི་ལོ་རྒྱུས་འདི་ད་ལྟོ་ང་བཅས་ཀྱིས་མ་ཞུ་གེ། དེ་རུང་གོང་ན་མེད་པ་ཨིན་མས། ད་ཞུ་དོ་བཟུམ་སྦེ་སྡིག་པའི་གི་ནང་ལས་སྲོག་གཅོད་གོང་ན་སྡིག་གཞན་མེད་ཟེར་གསུངས་གནང་ནུག། དེ་ཕར་བཞག། ད་ལྟོ་སྤྱིར་བཏང་གི་མནོ་བསམ་བཏང་སྟེ་འབད་རུང་ཨ་ནི་ཚུ་གི་ཁ་ཐུག་ལས་གནམ་མེད་ས་མེད་ཁྱད་པར་ཡོད་ཟེར་ཞུ་ནི། སྲོག་གཅོད་པ་ཅིན་ཉེན་ཁ་ག་དེམ་ཅིག་ཡོད་ག། རིན་པོ་ཆེ་གིས་མ་བཏུབ་བཏུབ་སྦེ་གསུངས་ཡི། བཀའ་དྲིན་ཆེ་ལགས། ད་ཅི་འདི་ ང་བཅས་ཀྱིས་ཤེས་ཡོན་གནང་དགོ་མི་དོན་དག་ངོ་མ་འདི་ར་ཨ་ནི་ཨིན་ལགས། དེ་འབདཝ་ད་ཤེས་ཡོན་འདི་ང་བཅས་ག་ར་གིས་སྦྱང་སྦྱང་ཚརཝ་ད་ལུ་ང་བཅས་ཆ་ཁྱབ་ཀྱི་མནོ་བསམ་འདི་གུ་ཡངས་སྦེ་འགྱོ་དེས་ག་ཟེར་བ་ཅིན་ཨ་ནི་གནམ་མེད་ས་མེད་གུ་ཡངས་སྦེ་འགྱོ་མ་ཚུགས་པར་དཀའ་ངལ་ཆུང་ཀུ་ཅིག་ལུ་བརྟེན་ཏེ་གིས་སྦེ་ཨིན་ལགས། ད་ལྟོ་ག་ར་ཕྲང་སྟེ་ར་ཞུ་གེ། ག་དེམ་ཅིག་སྦེ་ང་བཅས་ར་གིས་བཟོད་བསྲན་འབད་དེ་གིས་སྦེ་ཡར་སོང་པ་ཅིན་ད་ལྟོ་རང་སྲོག་བཅད་མི་གི་མི་འདི་ཚུ་གིས་ཨ་ནི་དཀའ་ངལ་འདི་ཁོང་གིས་རང་སྲོག་བཅད་དགོ་པའི་གི་གནད་དོན་འདི་ག་ཅི་སྨོ་ཟེར་འོངམ་ད་ལུ་དཀའ་ངལ་རེ་འདི་མ་པ་ལས་ཐོན་འོང་པ་ལགས། ཨ་ནི་དཀའ་ངལ་འདི་ང་བཅས་ར་གིས་ལེགས་ཤོམ་སྦེ་མནོ་བསམ་བཏང་དོ་རུང་ཅིག་འབད་བ་ཅིན་རྒྱབ་བཤུད་ཐེངས་པོ་ཅིག་རྐྱབ་སྦེ་སྦེ་ཨ་ཙི་ཅིག་མནོ་བསམ་གུ་ཡངས་སྦེ་བཏང་ཚུགས་པ་ཅིན་ག་དེམ་ཅིག་ར་མ་འབད་མ་ཚུགས་ཏེ་འབད་རུང་ཟླཝ་གཅིག་དང་གཉིས་དེ་འབད་མ་ཚུགས་རུང་ལོ་གཅིག་དེ་ཅིག་གི་རྒྱབ་ལས་འདི་དཀའ་ངལ་འདི་སེམས་ལས་བརྗེད་ར་བརྗེད་ཚུགས་པའི་གི་དཀའ་ངལ་ཙང་ཙང་ཨིན་ལགས། དེ་འབདཝ་ད་ཨ་ནི་ཐེངས་པོ་གཅིག་འདི་འོངམ་ཅིན་ཐེངས་པོ་གཅིག་འདི་གིས་ཡར་མགུ་ཏོ་ནང་བཅར་བའི་འཕྲོ་ལས་དེ་ལས་མནོ་བསམ་འདི་གོ་དོག་དྲགས་དོག་དྲགས་སྦེ་བཏང་འགྱོ་སྦེ་འབདཝ་ད་ལུ་ང་བཅས་ར་གི་ད་ལྟོ་རྒྱལ་ཁབ་ནང་ལུ་དཀའ་ངལ་ངོ་མ་འདི་ཨ་ནི་གིས་ཐོན་དོ་ལགས། དཔེ་ཏེ་ཨིན་ན་མེན་ན་ཚར་ཅིག་ག་ར་གིས་གཟིགས་མས་ལགས། དཔེ་ག་ཅི་འབད་མི་དགོ། དཔེར་ན་ལུ་ང་བཅས་ར་གི་མི་ནག་གི་གཡུས་ཁ་ལུ་སོ་ནམ་གྱི་ཞིང་ལཱ་འབད་དེ་གིས་སྦེ་ཡོན་ཏན་ཀ་ཁ་ག་ང་དང་ཆོས་སྤྱོད་ABCD་མ་བཏང་མི་གི་མི་ལེ་ཤ་ཡོད་ལགས། དེ་ཚུ་ག་ར་ལུ་སྐྱིད་སྡུག་དང་དཀའ་ངལ་ག་ཅི་བཟུམ་མའི་འོང་ཨིན་རུང་དེ་ཚུ་གིས་རང་སྲོག་བཅད་དེས་ཟེར་མི་འདུག་ག་ལགས། དེ་སྦེ་མིན་ནུག་མེན་ན། དེ་ཚུ་གིས་ཆང་དང་སྨྱོ་རྫས་ལུ་ལོངས་སྤྱོད་དེས་ཟེར་མི་འདུག་ག་ལགས། དེ་སྦེ་མིན་ནུག་མེན་ན། མང་ཆེ་བ་ཅིག་རང་སྲོག་བཅད་མི་ག་ཐོན་དེས་ལགས། ཨ་ནཱ་ནཱ་མཐོ་རིམ་སློབ་གྲྭ་ཨིན་རུང་ག་ཅི་ཨིན་རུང་སློབ་གྲྭ་མཐར་ཕྱིན་ཨ་ནཱ་ཁྲོམ་ཁ་ལུ་སྡོད་མི་ལྟ་བཞག་མཐོང་རྒྱ་ཡོད་མི་མནོ་ནི་བསམ་ནི་མཁས་མི་ཆ་ཁྱབ་ཀྱིས་སླབ་དགོ་པ་ཅིན་ག་ཅི་སླབ་དགོ་དེ་སྦེ་ཟེར་ཅི་རུང་སླབ་ཚུགས་མི་གི་ཡོན་ཏན་སྦོམ་དེ་ཚུ་གིས་ལགཔ་ཁ་ལུ་PhD་དང་མཱསི་ཊར་དེ་ལས་ཌིག་རི་གི་ལག་ཁྱེར་དེ་ཚུ་འབག་སྦེ་སྦེ་འགྱོ་མི་གི་མི་དེ་ཚུ་གིས་ཐོན་དེས་པ་ཏེ། ཨ་ནི་འབདཝ་ད་དོན་དག་ངོ་མ་འདི་ང་བཅས་ར་གི་སྤྱིར་བཏང་ཆོས་ཀྱི་ཁ་ཐུག་ལས་མནོ་བསམ་བཏང་སྟེ་འབད་དེ་འབད་ས་ཅིག་རུང་གནམ་མེད་ས་མེད་ཏེ་ལྷ་བསད་པའི་གི་ཉེས་པ་སངས་རྒྱས་དང་བྱང་ཆུབ་སེམས་དཔའ་ཅིག་བཀྲོངས་པའི་གི་ཉེས་པ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་གིས་ག་དེམ་ཅིག་གཟབ་གཟབ་འབད་ཚུགས་འབད་དགོ་ལགས། དེ་གི་ནང་དོན་ཉིད་ལས་ལྷག་པར་དུ་ང་བཅས་ཆ་ཁྱབ་སྐྱིད་སྡུག་དཀའ་ངལ་ག་ཅི་བཟུམ་ཅིག་བྱུང་སྟེ་འབད་རུང་རང་གི་སེམས་འདི་གུ་ཡངས་ཀྱི་ཐོག་ལས་སྦེ་ཨ་ཙི་ཅིག་རྒྱབ་བཤུད་ཐེངས་པོ་ཅིག་རྐྱབ་སྦེ་སྦེ་གདོང་ཨ་ནི་འབདཝ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ར་གིས་འབད་ར་འབད་ཚུགས་ལགས། ག་ཅི་ཨིན་རུང་སྐྱིད་སྡུག་དང་དཀའ་ངལ་འདི་སེལ་ར་སེལ་ཚུགས། ཨ་ནེམ་ཅིག་ཚུན་ཚོད་ཀྱི་རང་སྲོག་བཅད་དགོ་པའི་གི་ཐབས་སྡུག་ས་ཟེར་བ་འདི་ལྷོད་ར་མི་ལྷོད་ལགས། ད་ག་དེམ་ཅིག་སྦེ་ད་ལྟོ་ནཱ་ལུ་སྟབས་མ་བདེཝ་ཐོན་རང་སྲོག་བཅདཔ་མས་ལགས། རང་སྲོག་བཅད་སྦེ་སྦེ་ད་ཨ་ཕ་རང་སྲོག་འདི་བཅད་ཚརཝ་ད་ཨ་ཕི་ནང་ལུ་ས་གོ་སོ་སོ་ཅིག་ནང་ལུ་ལྷོདཔ་ད་ལུ་ད་དགའ་ཏོག་ཏོ་སྐྱིད་ཏོང་ཏོ་ཅིག་སྦེ་ཨ་ཕི་ནང་ལུ་ཏེ་གཡོག་མ་ཐོབ་པར་ནཱ་གི་གཡོག་མ་ཐོབ་མི་མི་ཅིག་ཨ་ཕི་ནང་འགྱོ་ཨ་ཕི་ནང་གཡོག་ཅིག་གྲ་སྒྲིག་སྦེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། ཨ་ནཱ་ལུ་གཉེན་གྲོགས་དང་གཅིག་ཁར་མ་མཐུན་བཟའ་ཚང་གི་ནང་དུ་མ་འཆམ་འགྱོ་ཨ་ཕི་ནང་ལུ་ལྷོདཔ་ད་བཟའ་ཚང་དང་གཉེན་གྲོགས་ཕུན་སུམ་ཚོགས་ཏོག་ཏོ་ཅིག་རང་གི་དོན་ལུ་ཨ་ཕ་སྒུག་སྡོད་དེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། དེ་འབདཝ་ད་ཕར་ལུ་མེད་ལགས། ཨ་ཕི་ནང་ལྷོད་པའི་སྒང་ལས་བར་དོ་འཇིགས་པའི་འཕྲང་ལུ་ཟེར་མི་འདི་གུ་ལྷོད། ཨ་ཕི་ནང་ལྷོད་པའི་སྒང་ལས་ས་གོ་འདྲོག་སི་སི་ཅིག་ནང་ལུ་ཡར་འགྱོ་ན་མར་འགྱོ་ན་མ་ཤེས་པའི་གི་འཇིགས་སྐྲག་འཁྲུལ་སྣང་གི་ས་གོ་ནང་ལུ་ལྷོད་དགོ་ལགས། ཨ་ནཱ་གི་སྡུག་བསྔལ་འདི་བ་འདི་ཨ་ཕ་གི་སྡུག་བསྔལ་འདི་ཆེ་ཟེར་ཞུ་ནི། ང་བཅས་ར་གི་འཇིག་རྟེན་པའི་དཔྱེ་གཏམ་སླབ་ནི་ཡོད་པ་ལགས། གདོང་ཁ་གི་ཏེ་ག་ཅི་ལོ་ཁབ་འདི་བལྟ་ཡོད་ཟེར་རྒྱབ་ཁ་གི་སྟ་རེ་འདི་བྱང་ཟེར། ཏེ་ཨ་ནི་ཨིན་པ་ལགས། ཏེ་ང་བཅས་ར་གི་གདོང་ཁ་གི་ཨ་ནི་བལྟ་སྡོད་པས་ཟེར་ཨ་ཕ་གི་འདི་གུ་གནམ་མེད་ས་མེད་འགྱོ་མས་པ་ཏེ་ལགས། ཨ་ནི་འབདཝ་ད་ལུ་ཏེ་དཀའ་ངལ་ངོ་མ་འདི་ཏེ་ཨ་ནི་ལུ་བརྟེན་ཏེ་གིས་སྦེ་ཐོན་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་རིན་པོ་ཆེ། ད་ལྟོ་ཆུ་ཚོད་7་གྱི་གནས་ཚུལ་གྱི་བར་མཚམས་ཅིག་ཞུ་སྦེ་སྦེ་དེ་ལས་ལོག་སྟེ་7་གྱི་གནས་ཚུལ་མཇུག་བསྡུ་ད་ལོག་འཕྲོ་མཐུད་དེ་སྦེ་གོ་སྐབས་ཞུ་དགོ་ནི་མས་ཟེར་རིན་པོ་ཆེ་ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་མི་ཚུ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གིས་སྦེ་ལས་རིམ་འདི་རིན་པོ་ཆེ་གི་ཁ་ཐུག་ལས་ད་ལྟོ་བཟུམ་སྦེ་ར་ཆོས་ཀྱི་ཁ་ཐུག་ལས་ཀྱི་ལམ་སྟོན་བསླབ་བྱ་འདི་ཚུ་ནཱ་ལས་ཕར་རིན་པོ་ཆེ་གི་ཁ་ཐུག་ལས་གསུང་ང་ར་གི་ཁ་ཐུག་ལས་དྲི་བ་ཞུ་སྟེ་གིས་སྦེ་འཕྲོ་མཐུད་དེ་ར་ཕུལ་འོང་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཨོ་རོད་དངུལ་ཁང་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་དོན་ལུ་གཏན་འཇགས་གསོག་འཇོག་གི་ལས་རིམ་ནང་སྟབས་མ་བདེཝ་ཚུ་སེལ་ཐབས་ལུ་མ་རྩ་བཙུགས་ནིའི་རྩིས་ཁྲ་དེ་ཕར་འཕུལ་རྐྱབ་སྟེ་འདུག། རྒྱལ་ཁབ་ནང་ཁྲལ་གྱི་ལམ་ལུགས་དེ་གཅིག་མཚུངས་བཟོ་ནིའི་དོན་ལུ་མི་ཚུ་ལུ་ཁྲལ་བཏབ་ནི་ནང་སྒེར་གྱི་ལས་སྡེ་ཚུ་གིས་རྒྱབ་སྐྱོར་འབད་ནི་ཨིན་མས། སྤུ་ན་ཁ་ལུ་སྦེ་གསར་ལུ་སྦེ་འགོ་འདྲེན་འཐབ་ཡོད་མི་རྫོང་ཁག་ཚུ་གི་བར་ན་ཊའེ་ཀོན་ཌོ་གི་འགྲན་བསྡུར་ནང་ལུ་ལུས་རྩལཔ་177་ལྷགཔ་ཅིག་གིས་གྲལ་ཁར་གཏོགས་ནུག། ད་གནས་ཚུལ་ཁ་གསལ། ཕྱི་རྒྱལ་ལས་ཕར་སྡོད་མི་འབྲུག་མི་སྟོང་ཕྲག་ལས་བཅད་མི་ཚུ་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་དོན་ལུ་གཏན་འཇགས་གསོག་འཇོག་གི་ལས་རིམ་ནང་མ་རྩ་བཙུགས་ཏེ་ཡོདཔ་ཨིན་མས། ཏེ་ཨོ་རོད་དངུལ་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་ལུ་ལས་རིམ་འདི་གིས་དགེ་ལེགས་ཕུག་གི་རྒྱལ་སྤྱིའི་གནམ་གྲུ་ཐང་རྐྱབ་ནིའི་དོན་ལུ་མ་དངུལ་ཡུ་ཨེསི་ཌོ་ལར་ས་ཡ་ལས་བཅད་དེ་བསྡུ་སྒྲིག་འབད་ཡི་ཟེར་བཤད་ཅི། འདི་དང་གཅིག་ཁར་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཚུ་གིས་མ་རྩ་བཙུགས་ནི་གི་ནང་ལུ་དང་འདོད་བསྐྱེད་མི་ཡར་སེང་འགྱོ་མི་ལུ་བརྟེན་དངུལ་ཁང་གི་གཏན་འཇགས་གསོག་འཇོག་ལས་རིམ་གྱི་ཞག་དུས་འདི་སྤྱི་ཟླ་གསུམ་པའི་ཟླ་མཇུག་ཚུན་ཕར་འཕུལ་རྐྱབ་ནུག། གཏན་འཇགས་གསོག་འཇོག་གི་ལས་རིམ་ནང་མ་རྩ་བཙུགས་ནི་གི་གདམ་ཁ་གཉིས་ཡོདཔ་ད་དེ་ཡང་ལོ་10གྱི་རིང་ཉུང་ཤོས་ཡུ་ཨེསི་ཌོ་ལར་1000ཚར་གཅིག་གུ་བཙུགས་ནི་དང་ཡང་ཅིན་ལོ་གཉིས་ཀྱི་ལས་རིམ་བརྒྱུད་དེ་ཟླ་རིམ་བཞིན་དུ་ཡུ་ཨེསི་ཌོ་ལར་250ལས་འགོ་བཙུགས་མི་དེ་ཨིན་མས། ཏེ་ཨོ་རོད་དངུལ་ཁང་གིས་མ་རྩ་བཙུགས་མི་ཚུ་ལུ་སྐྱེད་ཡུ་ཨེསི་ཌོ་ལར་ནང་དགོ་མི་ཚུ་ལུ་སྐྱེད་བརྒྱ་ཆ་4དང་དངུལ་ཀྲམ་ནང་ལེན་ནི་གི་གདམ་ཁ་རྐྱབ་མི་ཚུ་ལུ་བརྒྱ་ཆ་10བྱིན་དོ་ཡོདཔ་ཨིན་མས། བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་མ་རྩ་བཙུགས་ནི་གི་ཞག་དུས་འདི་ད་རེས་མཇུག་བསྡུ་ནི་ཨིན་རུང་རྩིས་ཁྲ་བཟོ་ནི་དང་སྟབས་མ་བདེཝ་ཚུ་སེལ་ནི་གི་དོན་ལུ་དུས་ཡུན་འདི་ཕར་འགྱངས་འབད་ཡི་ཟེར་བཤད་ཅི། Most come from Australia, but it comes from global. མ་རྩ་མང་ཤོས་ཅིག་ར་ཨོསི་ཊྲེ་ལི་ཡ་ལུ་ལྷོད་དེ་ཡོད་རུང་འཛམ་གླིང་ནང་ལས་ཡང་ལྷོདཔ་མས། ད་རེས་ཨོ་རོད་དངུལ་ཁང་གིས་རྒྱལ་ཁབ་ལ་ལུ་ཅིག་བཀག་ཆ་འབད་དེ་ཡོདཔ་ལས་ཕྱི་རྒྱལ་ལུ་སྡོད་མི་འབྲུག་མི་ག་ར་གིས་བཅའ་མར་གཏོགས་མི་ཚུགས། དེ་མ་ཚད་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་འབད་ནི་ནང་སྟབས་མ་བདེཝ་འདུག། དེ་ཡང་རྒྱལ་ཁབ་ལ་ལུ་ཅིག་ནང་དངུལ་ཁང་ལ་ལུ་ཅིག་གིས་དངུལ་སྤྲོད་ལེན་ཚུ་ཡོངས་འབྲེལ་བརྒྱུད་དེ་འབད་མི་བཅུག་པས། དེ་འབདཝ་ལས་ང་བཅས་ཀྱིས་འཕྲུལ་རིག་གི་སྟབས་མ་བདེཝ་ཚུ་ག་ར་སེལ་ནི་གི་རྩིས་རྐྱབ་འདུག། All of these technical issues. ད་རེས་ཀེ་ན་ཌ་དང་མི་ཌལ་ཨིསཊ་དེ་ལས་ཨ་ཕི་རི་ཀ་ལུ་སྡོད་མི་འབྲུག་མི་ཚུ་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་མ་རྩ་བཙུགས་མི་ཚུགས་དོ་ཡོདཔ་ཨིན་མས། Right now, due to regulatory constraints, Bhutanese ད་རེས་ཁྲིམས་ལུགས་ཀྱི་སྟབས་མ་བདེཝ་ལས་བརྟེན་ཀེ་ན་ཌ་ལུ་སྡོད་མི་འབྲུག་མི་ཚུ་གིས་རྩིས་ཁྲ་བཟོ་མི་ཚུགས། ཨིན་རུང་ང་བཅས་ཀྱིས་བསྟར་སྤྱོད་སྡེ་ཚན་དང་གཅིག་ཁར་ལཱ་འབད་དོ་ཡོདཔ་ལས་ཁོང་གིས་རྩིས་ཁྲ་ཚུ་བཟོ་ཚུགས་པའི་རེ་བ་ཡོད། དེ་བཟུམ་སྦེ་ཨ་ཕི་རི་ཀ་གི་རྒྱལ་ཁབ་ལ་ལུ་ཅིག་ནང་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་གྱི་ལམ་ལུགས་དང་ཡང་ཅིན་རྩིས་ཁྲ་བཟོ་ནི་འདི་ལཱ་ཁག་བཏངམ་ཨིན་མས། To open an account or make that international wire. ད་རུང་ཁོ་གིས་སླབ་མི་ནང་དངུལ་ཁང་གིས་ཤུལ་མའི་ཟླཝ་གསུམ་གྱི་ནང་འཁོད་རྒྱལ་སྤྱིའི་དངུལ་སྤྲོད་ལེན་གྱི་འཐུས་ཚུ་སུཝིཕཊ་གིས་མ་དོ་བར་གཞན་མི་མཉམ་འབྲེལ་པ་ཚུ་དང་གཅིག་ཁར་མཉམ་འབྲེལ་འབད་དོ་ཟེར་བཤད་ཅི། ཏེ་དངུལ་ཁང་གིས་དགེ་ལེགས་ཕུག་དྲན་ཤེས་ཁྲོམ་དང་མཉམ་འབྲེལ་འབད་དེ་མ་རྩ་བཙུགས་ནི་གི་སྤྲོ་བ་ཡོད་མི་ཚུ་ལུ་འཐུས་མཐོ་སུ་སྦེ་ཡོད་མི་ལུ་བརྟེན་སེམས་ཤུགས་ཉམས་མི་བཅུག་ནི་གི་དོན་ལས་འཐུས་མར་ཕབ་འབད་ནིའི་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། The sending bank, the intermediary bank, the correspondent bank, they all take a small fee. ཏི་རུ་བཏང་མི་དང་བར་ན་ཏི་རུ་ལེན་མི་དེ་ལས་འབྲེལ་གཏོགས་དངུལ་ཁང་ག་ར་གིས་འཐུས་ཆུང་ཀུ་རེ་ལེནམ་ཨིན་མས། ཏེ་ཨོ་རོད་དངུལ་ཁང་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཧོངས་ལས་ཡང་འཐུས་འདི་བཀག་ཆ་མི་འབད་ཟེར་ཨིན། དེ་གིས་སྦེ་ད་རེས་བསྟུན་གྲོས་འབད་བའི་སྒང་ར་ཡོད། དེ་ཡང་ང་བཅས་ཀྱིས་རྒྱབ་སྐྱོར་ཚུ་འབད་དེ་འཐུས་ཕབ་ཆ་དང་ཡང་ཅིན་ལམ་ལུགས་འདི་འཇམ་ཏོག་ཏོ་བཟོ་ནི་གི་རྩིས་རྐྱབ་དོ། ཏེ་གནད་དོན་འདི་གི་ཐད་ཁར་ད་རེས་གཞུང་འབྲེལ་གྱི་སྙན་ཞུ་ག་ནི་ཡང་མེད་རུང་མགྱོགས་པ་ར་གསལ་བསྒྲགས་འབད་ཚུགས་པའི་རེ་བ་ཡོད། Of that, but hopefully, you know, we can make an announcement soon on this, but there's nothing official yet. ད་རུང་ཁོ་གིས་སླབ་མི་ནང་ཨོ་རོད་དངུལ་ཁང་གིས་འཐུས་ག་ནི་ཡང་མི་ལེན་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་སྐབས་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་ཚོང་འབྲེལ་ལྟེ་བ་ཅིག་ལུ་བཟོ་ནི་གི་དོན་ལས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་ཁག་ཆེ་ཤོས་ཅིག་ཨིནམ་མ་ཚད་འབྲུག་པའི་རྒྱལ་ཡོངས་སྲུང་སྐྱོབ་ལུ་ཡང་མེད་ཐབས་མེདཔ་ཅིག་ཨིན་ཟེར་གསུངས་གནང་ཡོདཔ་ཨིན། ཏེ་གནམ་གྲུ་ཐང་རྐྱབ་ནི་གི་ལཱ་ཚུ་སང་ཕོད་ལས་འགོ་བཙུགས་ནི་ཨིན་མི་དང་བསྟུན་སྤྱི་ལོ་2029གི་ནང་འཁོད་མཇུག་བསྡུ་ནིའི་ལས་རིམ་ཡོདཔ་ཨིན་མས། དེ་དང་གཅིག་ཁར་གཏན་འཇགས་གསོག་འཇོག་གི་ལས་རིམ་ནང་མ་རྩ་བཙུགས་མི་ཆ་མཉམ་ལུ་དགེ་ལེགས་ཕུག་གནམ་གྲུ་ཐང་གསརཔ་ནང་སྦེ་ངལ་རངས་དང་ངོས་འཛིན་གྱི་ལག་ཁྱེར་ཚུ་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་དོ་ར་ཁ་འབྲིང་རིམ་སློབ་གྲྭ་འོག་མ་འདི་སློབ་གྲྭ་ཆུང་བ་སྦེ་བཟོ་ནི་སྦེ་ཡོད་མི་ལུ་དོ་ར་ཁ་ལུ་སྡོད་མི་ཚུ་སེམས་དང་མ་ལྡན་པར་འདུག། ཏེ་ཁོང་གིས་སླབ་མི་ནང་ལུ་སློབ་གྲྭ་འདི་ཆུང་བ་སྦེ་བཟོ་ནི་མེན་པར་རྒྱ་སྐྱེད་འབད་དགོཔ་ཡོད་ཟེར་ཨིན་མས། བསམ་རྩེ་རྫོང་ཁག་ཤེས་རིག་ལས་ཚན་གྱིས་དོ་ར་ཁ་འབྲིང་རིམ་སློབ་གྲྭ་འོག་མ་འདི་ཆུང་བ་སྦེ་བཟོ་ནི་ཨིན་ཟེར་བའི་ཁྱབ་བསྒྲགས་འདི་གོ་བའི་ཤུལ་ལུ་མི་སེར་ཚུ་རྣམ་རྟོག་ལངས་ཏེ་འདུག། ཏེ་སྤྱི་ལོ་2025ལས་འགོ་བཟུང་སློབ་རིམ་བདུན་པ་དང་བརྒྱད་པའི་སློབ་ཕྲུག་200དེ་ཅིག་ཀི་ལོ་མི་ཊར་6དེ་ཅིག་གི་ས་ཁར་དོ་ར་ཁ་སློབ་གྲྭ་ལྟེ་བའི་ནང་སྤོ་དགོ་ནི་ཨིན་མས། नाम्चु, उता टिमुरेतिर। སློབ་ཕྲུག་མང་ཤོས་ཅིག་ར་ལམ་ཐག་རིང་བའི་ས་གནས་ནམ་ཆུ་དང་ཏིམ་བུ་རེ་ཚུ་ལས་འོངམ་ཨིན། ནཱ་ལུ་མི་མང་སྐྱེལ་འདྲེན་ཞབས་ཏོག་ཡང་མེད། ལམ་ཐག་ནེ་ཚུན་ཚོད་རིངམོ་འགྱོ་མི་འདི་ཧེ་མ་ལས་དཀའ་ངལ་ཡོད་ས་ད་རུང་སློབ་ཕྲུག་འདི་ཚུ་ག་ར་ཉིན་ཤུམ་ཅིག་ནང་བཞག་ནི་འདི་ཧེང་སྐལ་ར་དཀའ་ངལ་ཐོན་ནི་མས། དེ་འབདཝ་ལས་ང་བཅས་ཀྱིས་འབད་བ་ཅིན་སློབ་ཕྲུག་ཚུ་སློབ་རིམ་10པ་ཚུན་ནཱ་ར་ལྷབ་བཅུག་པ་ཅིན་དྲག་ནི་མས་ཟེར་མནོ་ཡི། बसिदियो भने नै हामीलाई चाहिँ राम्रो हुन्थ्यो होला। अब डे स्कलरै राख्यो भने पनि हाम्रो नानीहरूलाई हाम्रो སློབ་རིམ་བདུན་པ་དང་བརྒྱད་པའི་སློབ་ཕྲུག་ཚུ་སློབ་གྲྭ་ལྟེ་བ་ནང་མ་བཏང་པར་ནཱ་ར་བཞག་པ་ཅིན་དྲག་ནི་མས། དེ་གི་ནང་ལས་ནཱ་ལུ་སློབ་གྲྭ་རྒྱ་སྐྱེད་འབད་དེ་སློབ་རིམ་10པ་ཚུན་ཚོད་བཟོ་བ་ཅིན་དྲག་ནི་མས་ཟེར་མནོཝ་མས། माथि जानु पनि साह्रो पर्छ होला। 6, 7 अब धेरै नै छ। རྫོང་ཁ་ཤེས་རིག་ལས་ཚན་གྱིས་བཏང་མི་ཁྱབ་བསྒྲགས་དེ་ནང་དོ་རོ་ཁ་སློབ་གྲྭ་ལྟེ་བའི་ནང་མཐུན་རྐྱེན་ལག་ལེན་མ་འཐབ་པར་ཡོདཔ་ལས་གཅིག་ཁར་བརྡབ་དགོ་པའི་དོན་དག་འདི་ཨིན་ཟེར་བཀོད་ནུག། དོ་རུང་ཁྱབ་བསྒྲགས་དེ་ནང་དོ་རོ་ཁ་སློབ་གྲྭ་འོག་མ་གིས་ཅ་ཆས་དང་ནང་ཆས་ཚུ་སློབ་ཕྲུག་གསརཔ་ཚུ་གི་དོན་ལས་དོ་རོ་ཁ་སློབ་གྲྭ་ལྟེ་བའི་ནང་བསྐྱལ་ནི་ལུ་རྒྱབ་སྐྱོར་འབད་དགོཔ་སྦེ་ཡོདཔ་ཨིན་མས། དེ་དང་གཅིག་ཁར་རྫོང་ཁ་ཤེས་རིག་ལས་ཚན་གྱིས་དེ་སྦེ་གྲོས་ཐག་བཅད་མི་དེ་མཐུན་རྐྱེན་ཚུ་ག་ར་ལག་ལེན་འཐབ་ནི་དང་ཤེས་རིག་གི་སྤུས་ཚད་ཡར་དྲག་བཏང་ནི་དེ་བཟུམ་སྦེ་སློབ་དཔོན་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཨིན་ཟེར་བཀོད་ནུག། ཏེ་དོ་རོ་ཁ་སློབ་གྲྭ་ལྟེ་བའི་ནང་ཉལ་ཁྱིམ་དང་སློབ་ཁང་ཚུ་ག་ར་ལངམ་སྦེ་ཡོད་ཟེར་ཨིན་མས། དོ་རུང་སློབ་དཔོན་བགོ་བཀྲམ་གྱི་ཐད་ཁར་ཤེས་རིག་ལས་ཚན་གྱིས་སློབ་གྲྭ་གཉིས་ཆ་ར་ནང་དགོཔ་ག་དེ་སྦེ་ཡོད་ག་ཚུ་བལྟ་ཞིནམ་ལས་སྙན་ཞུ་ཅིག་འབད་དགོཔ་སྦེ་སླབ་ཡོདཔ་ཨིན་མས། རྡོ་ཕུ་ཆེན་རྒེད་འོག་བདག་སྐྱོང་གིས་བཀོད་མི་ནང་སློབ་གྲྭ་ཆུང་བ་སྦེ་བཟོ་ནིའི་འཆར་གཞི་དེ་རྫོང་ཁ་ཤེས་རིག་ལས་ཚན་དང་མི་སེར་གྱི་བར་ན་འཛོམས་འདུ་ཅིག་རྐྱབ་པའི་སྐབས་མི་སེར་ཚུ་གིས་མ་བཏུབ་སྦེ་སླབ་པའི་ཤུལ་ལུ་ཚར་གཅིག་བཀོ་བཞག་ཡི་ཟེར་ཨིན་མས། ཨིན་རུང་རྫོང་ཁ་ཤེས་རིག་ལས་ཚན་གྱིས་གྲོས་ཐག་དེ་ཤུལ་ལས་ཆ་འཇོག་མ་འབད་བར་ཁྱབ་བསྒྲགས་དེ་བཏང་ནུག་ཟེར་ཨིན་མས། དེ་གི་ཤུལ་ལས་རྒེད་འོག་ཡིག་ཚང་ནང་མི་སེར་ཚུ་གིས་གྲོས་ཐག་དེ་ལོག་ཆ་འཇོག་འབད་དགོ་པའི་ཞུ་བ་ལེ་ཤ་ཅིག་ར་ལྷོད་ནུག། ཏེ་ད་རེས་རྒེད་འོག་གི་ཧོངས་ལས་དོ་རོ་ཁ་མི་སེར་ཚུ་གིས་བསམ་འཆར་བཤད་ཡོད་མི་ཚུ་བཀོད་དེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་སྙན་ཞུ་ཅིག་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། མངོན་མཐོ་ཁྲིམས་ཀྱི་འདུན་ས་ལས་བསམ་གྲུབ་ལྗོངས་མཁར་ཁྲོམ་སྡེ་ལུ་ཟངས་མདོག་དཔལ་རི་གི་ས་ཆ་དང་འབྲེལ་བའི་གི་རྩོད་གཞི་ནང་ལུ་མི་ངོམ་ཅིག་ལུ་གྱོད་འཐུས་དངུལ་ཀྲམ་ས་ཡ་27་ལྷགཔ་ཅིག་སྤྲོད་དགོ་པའི་འཁྲུན་ཆོད་བཏོན་ཏེ་ལོ་གསུམ་ལང་སོ་ནུག། ཨིན་རུང་ཁྲོམ་སྡེ་འདི་ལུ་མ་དངུལ་མེད་མི་དང་ནད་ཡམས་ཀྱི་དཀའ་ངལ་ལུ་བརྟེན་ཏེ་གྱོད་འཐུས་འདི་ད་ལྟོ་ཡང་སྤྲོད་མ་ཚུགས་པར་འདུག། དེ་གིས་སྦེ་འཕྲལ་ཁམས་ཅིག་ཁར་དངུལ་རྩིས་ལྷན་ཁག་གིས་ཁྲོམ་སྡེ་ལུ་གྱོད་འཐུས་སྤྲོད་ནིའི་དོན་ལུ་གསར་སྒྲུབ་ཀྱི་མ་དངུལ་འདི་ལག་ལེན་འཐབ་དགོ་པའི་བཀོད་རྒྱ་བྱིན་ནུག། དངུལ་རྩིས་ལྷན་ཁག་ལས་བཀོད་རྒྱ་འདི་ལྷོད་པའི་ཤུལ་ལུ་ཟངས་མདོག་དཔལ་རི་འདི་ཁྲོམ་སྡེ་བདག་སྐྱོང་ལུ་རྩིས་སྤྲོད་ནི་གི་དོན་ལུ་ཚོགས་ཆུང་ཅིག་གཞི་བཙུགས་འབད་ནུག། ཏེ་བསམ་གྲུབ་ལྗོངས་མཁར་ཁྲོམ་དཔོན་གྱིས་སླབ་མི་ནང་ཟངས་མདོག་དཔལ་རི་རྩིས་སྤྲོད་ལེན་གྱི་བྱ་རིམ་ཚུ་མགྱོགས་པ་ར་མཇུག་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། ང་བཅས་ཡི་གུ་ཅིག་བཏང་ཡི་ལགས། ད་བཏངམ་ད་ད་རུང་ད་ར་ཁོ་ར་གི་མྱ་ངན་ཅིག་ཕོག་སྦེ་ད་ཁོ་ར་གི་དགེ་བ་འདི་ཚུ་ག་ར་རྫོགས་སྦེ་བཅའ་ནི་གི་སྦེ་དེ་སྦེ་ལན་ཚིག་ཅིག་ལྷོད་ཅི། ཨིན་རུང་ད་ང་བཅས་ཀྱིས་ནཱ་ལོག་ལོག་སྦེ་ད་བཅའ་དགོ་པའི་ཡི་གུ་བཏངམ་ད་ད་བཅའ་མ་བཅའ་འགྱོ་བ་བཅའ་མི་བཏུབ་པས་ལགས། ཨ་ནི་འབད་ནི་དེ་གིས་ད་ང་བཅས་ཀྱིས་ཡར་ཁྲིམས་ཀྱི་འདུན་ས་ལུ་བཅར། ཁྲིམས་ཀྱི་འདུན་ས་གིས་སྦེ་ཏེ་ཁོ་ལུ་ནཱ་བཅའ་དགོཔ་གི་བཀའ་རྒྱ་ཅིག་ཕུལ་ནི་གི་ཏེ་ཞུ་བ་ཅིག་ཕུལ་ཏེ་ཡོད་པས་ལགས་ང་བཅས། ཟངས་མདོག་དཔལ་རི་དང་འབྲེལ་བའི་བདག་སྐྱོང་དང་འཛིན་སྐྱོང་གི་ལཱ་ཚུ་ཐག་བཅད་བཟོ་མ་ཚརཝ་ལས་ར་ལྷ་ཁང་གི་གནས་སྟངས་འདི་སྐྱོ་དྲགས་ཐལ་ཏེ་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་མི་ཚུ་དང་འཁྲིལཝ་ད་སྒོ་ཅུང་ཚུ་བཅག་ཚར་ཏེ་ཡོདཔ་མ་ཚད་གྱང་གུ་ལས་ཕར་འགག་དམ་ཚུ་ཡང་ཕོག་སྟེ་ཡོདཔ་ལས་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ཟེར་བཤད་ཅི། ད་རུང་མ་ཎི་དུང་འཁོར་ཚུ་ཡང་མེདཔ་ཐལ་ཏེ་ཡོདཔ་ཨིན་མས། ང་ནཱ་ལྷོདཔ་དེ་ཅིག་ལོ་15་དེ་ཅིག་འགྱོཝ་མས་སྨོ་ལགས། ཏེ་ལོ་15་གི་ཧེ་མ་ལས་ར་ཨ་ནི་སྦེ་ར་སྡོད་ནུག་ལགས། ཡང་ཉམས་བཅོས་འབད་མི་ཡང་སྒེར་གྱི་ཨིན་ས་ཏེ་སྒེར་གྱི་ཉམས་བཅོས་འབད་མི་ཅིག་མེད། ད་གཞུང་གི་ཨིན་ཟེར་བ་ཅིན་ད་ཁྲོམ་སྡེ་ཁ་ཐུག་མས་སྨོ་ལགས། ཡང་ཁྲོམ་སྡེ་གི་ཉམས་བཅོས་ཅིག་ཞུ་ནི་མེད། ཟངས་མདོག་དཔལ་རི་འདི་ནང་མ་ཎི་དུང་འཁོར་ཚུ་མེདཔ་ཐལ་ཡོདཔ་མ་ཚད་བཟོ་བཀོད་ཚུ་ཡང་སྐྱོ་དྲགས་ཐལ་ཏེ་ཡོདཔ་ལས་ཉེན་ཁ་འདུག། དེ་གིས་སྦེ་ནཱ་ཐད་ར་ཉམས་བཅོས་འབད་རན་ཏེ་འདུག། ཏེ་ཟངས་མདོག་དཔལ་རི་དང་འབྲེལ་བའི་བྱིའུ་འདི་ཡང་སྤྱི་ལོ་2015་ལུ་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་ལྷ་ཁང་གི་དཀོན་གཉེར་ཨིན་པའི་ཁར་ལྷ་ཁང་བཞེངས་པའི་སྐབས་ཀྱི་འགོ་འདྲེན་པ་ཡང་ཨིན་མི་འཕྲིན་ལས་རྡོ་རྗེ་ལུ་ས་ཆ་འདི་ཁྲོམ་སྡེ་ལུ་རྩིས་སྤྲོད་དགོ་པའི་སླབ་པའི་ཤུལ་ལུ་ཐོན་ནུག། དེ་གི་ཤུལ་ལས་འཕྲིན་ལས་རྡོ་རྗེ་གིས་རྩོད་གཞི་འདི་ཁྲིམས་ཀྱི་འདུན་སར་བསྐྱལ་ཡོདཔ་ལས་ལོ་ལྷགཔ་ཅིག་གི་རིང་རྩོད་གཞི་ཆེ་བའི་ཤུལ་ལུ་ཁྲིམས་ཀྱི་འདུན་ས་ལས་བསམ་གྲུབ་ལྗོངས་མཁར་ཁྲོམ་སྡེ་ལུ་གྱོད་འཐུས་དངུལ་ཀྲམ་ས་ཡ་27་སྤྲོད་དགོ་པའི་འཁྲུན་ཆོད་བཏོན་ནུག། ད་རུང་ཁྲིམས་ཀྱི་འདུན་ས་ལས་འཕྲིན་ལས་རྡོ་རྗེ་ལུ་ཡང་ཟངས་མདོག་དཔལ་རི་དང་དྲིན་ཁྱིམ་གཉིས་བརྩིས་ཏེ་རྒྱུ་དངོས་ཚུ་ཁྲོམ་སྡེ་ལུ་རྩིས་སྤྲོད་དགོ་པའི་འཁྲུན་ཆོད་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འོང་འབབ་དང་ཅ་དམ་ལས་ཁུངས་ཀྱིས་ད་རེས་ཁྲལ་བཏབ་ནིའི་ལམ་ལུགས་ནང་བསྒྱུར་བཅོས་དུམ་གྲ་ཅིག་འབད་དེ་འདུག། དེ་ཡང་དུས་ཅི་ལས་མི་ཚུ་ལུ་ཁྲལ་ཚུ་བཏབ་ནི་གི་རྒྱབ་སྐྱོར་འབད་ནིའི་དོན་ལུ་སྒེར་གྱི་ལས་སྡེ་40་ལྷགཔ་ཅིག་ལུ་དམིགས་བསལ་གྱི་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། ཏེ་སྒེར་གྱི་ལས་སྡེ་ཚུ་ཡང་རྩིས་འཛིན་དང་རྩིས་ཞིབ་ཀྱི་ལཱ་འབད་མི་ཚུ་ཨིན་མས། དེ་དང་གཅིག་ཁར་ཐབས་ལམ་འདི་ལུ་བརྟེན་ཏེ་སྦེ་ཡོངས་འབྲེལ་བརྒྱུད་དེ་ཁྲལ་ཚུ་བཏབ་ནི་ནང་སྟབས་མ་བདེཝ་ཐོན་མི་མི་ངོ་རྐྱང་དང་ཚོང་སྡེ་ཚུ་ལུ་ཕན་ཐོགས་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་བཀོད་མི་ནང་ལས་སྡེ་འདི་ཚུ་གིས་ཁྲལ་བཏབ་མི་ཚུ་ཐོ་བཀོད་འབད་ནི་དང་འོང་འབབ་འཛིན་སྐྱོང་གི་བརྡ་དོན་ལམ་ལུགས་དང་འབྲུག་གི་ཁྲལ་སྤྱི་བསྡོམས་ལམ་ལུགས་བརྒྱུད་དེ་འོང་འབབ་ཀྱི་ཁྲལ་བཏབ་ནི་དེ་ལས་ཁྲལ་གྱི་རྙོག་མེད་ལག་ཁྱེར་བྱིན་ནི་ཚུ་བརྩིས་ཏེ་ཁག་ཆེ་བའི་ཞབས་ཏོག་ཚུ་བྱིན་འོང་ཟེར་ཨིན་མས། ཏེ་སྦྱོང་བརྡར་འབད་མི་ཚུ་གི་ཞབས་ཏོག་ཚུ་ཡང་ཁོང་རའི་རྫོང་ཁག་ཚུ་ནང་ལས་བྱིན་ནི་ཨིནམ་ད་ད་ལས་ཕར་འོང་འབབ་དང་ཅ་དམ་ལས་ཁུངས་ཀྱིས་ཁྲལ་བཏབ་མི་ཚུ་ལུ་ཐད་ཀར་དུ་རྒྱབ་སྐྱོར་མི་འབད་ནི་ཨིན་མས། ལས་ཁུངས་འདི་དང་འཁྲིལཝ་ད་ཁོང་གི་ཁ་ཐུག་ལས་གྲལ་མཐའ་དེ་སྦེ་བཅད་མི་འདི་ཡང་ཁྲལ་གྱི་ལམ་ལུགས་འདི་གཅིག་མཚུངས་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་ཁྲལ་བཏབ་ནི་ནང་རྒྱབ་སྐྱོར་འབད་མི་ལས་སྡེ་ཚུ་གིས་ཞབས་ཏོག་ཚུ་བྱིན་པའི་སྐབས་འཐུས་དུམ་གྲ་རེ་ལེན་ནི་ཨིནམ་ད་ལས་ཁུངས་འདི་གིས་འཐུས་ཀྱི་ཚད་གཞི་འདི་ནངས་པ་ཐག་བཅད་ནི་གི་ལས་རིམ་འདུག། དེ་ཡང་ལས་ཁུངས་འདི་གིས་ཞིབ་འཇུག་ཅིག་འབད་མི་དང་འཁྲིལཝ་ད་མི་ཚུ་གི་ཁ་ཐུག་ལས་འཐུས་ཚུ་དངུལ་ཀྲམ་100གི་འོག་འཇུག་བཞག་དགོ་པའི་བཤད་དོ་ཡོད་ཟེར་ཨིན་མས། ད་རུང་འོང་འབབ་དང་ཅ་དམ་ལས་ཁུངས་ཀྱིས་བཤད་མི་ནང་འབྲེལ་བ་འཐབ་སའི་ཁ་གསལ་དང་སྦྲགས་ཏེ་སྒེར་གྱི་ལས་སྡེ་ཚུ་གི་ཐོ་ཚུ་མི་མང་ལུ་གསལ་སྟོན་འབད་ནི་ཨིནམ་ལས་ཁྲལ་བཏབ་མི་ཚུ་གིས་སྟབས་བདེ་ཏོག་ཏོ་སྦེ་འབྲེལ་བ་འཐབ་ཚུགས་ཟེར་ཨིན་མས། དེ་གིས་སྦེ་མི་ཚུ་གིས་རང་སོའི་ཁྲལ་ཚུ་དུས་ཚོད་ཁར་དང་འཛོལ་བ་མེདཔ་སྦེ་བཏབ་ཚུགས་ནི་གི་དོན་ལས་སྦྱོང་བརྡར་བྱིན་ཏེ་ཡོད་པའི་ཁྱད་རིག་གི་མི་ངོམ་ཚུ་གཡོག་བཀོལ་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་དགའ་སྐྱིད་ལྟེ་བ་གིས་ཧེ་མ་ཚར་གཅིག་ཆང་དང་སྨྱོ་རྫས་ལུ་ཤུགས་ཐལ་མི་ཚུ་ད་རེས་འབདཝ་ད་ལུ་ཁོང་རའི་གི་སྤྲོ་བ་དང་འཁྲིལ་ཏེ་སྦེ་ལཱ་དང་རིག་རྩལ་ཚུ་ཐོབ་ནི་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་བཀྲ་ཤིས་སྟོབས་རྒྱས་དང་བསོད་ནམས་རྟ་མང་ཟེར་མི་ཕོ་སྐྱེས་གཉིས་ཡང་ཧེ་མ་ཆང་དང་སྨྱོ་རྫས་ལུ་ཤུགས་ཐལ་མི་ཅིག་ཨིན་རུང་ད་རེས་ཁོང་རའི་གི་མི་ཚེ་ལེགས་བསྒྱུར་འབད་དེ་འཚོ་བ་སྐྱོང་དོ་ཡོདཔ་ཨིན་མས། ཀྲོང་གསར་ལས་སྐྱེས་ལོ་26ལང་མི་བཀྲ་ཤིས་སྟོབས་རྒྱས་འདི་ཧེ་མའི་ཟླཝ་དག་པ་ཅིག་གི་རིང་ཕུན་ཚོགས་གླིང་དགའ་སྐྱིད་ལྟེ་བ་ནང་སྡོད་ཡོདཔ་ཨིན་མས། བཀྲ་ཤིས་ཁོ་ར་ཆང་སྤང་ནི་ལུ་རྩ་འགེངས་པའི་བསྒང་ར་ཡོདཔ་ད་འཕྲལ་ཁམས་ཅིག་ལས་ཁོ་གིས་དེད་གཡོགཔ་གི་སྦྱོང་བརྡར་ལས་རིམ་ནང་བཅའ་མར་གཏོགས་དོ་ཡོདཔ་ཨིན་མས། ཏེ་ལས་རིམ་འདི་བཟུམ་གྱིས་ཁོ་ལུ་བློ་སྤོབས་དང་སེམས་ཤུགས་སྦོམ་སྦེ་ར་ཐོབ་ཚུགས་པས་ཟེར་བཤད་ཅི། ཁོ་རའི་ཨ་ཞིམ་གྱིས་ཁོ་གི་མི་ཚེ་འདི་བསྒྱུར་བཅོས་འབད་ཚུགས་པའི་རེ་བ་བསྐྱེད་དེ་ཀུན་སྤྱོད་བསྐྱར་གསོ་ལྟེ་བ་ནང་བཙུགས་ཡོདཔ་ད་ལྟེ་བ་དང་ཁོ་རའི་ཕམ་སྤུན་ཆ་ཚུ་གིས་ཁོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི་ཟེར་བཤད་ཅི། ཨ་ནི་བཟུམ་ས་གོ་འདི་ནང་ལུ་ད་ལྷོདཔ་ད་ལུ་ད་ཕྱི་ཁར་སྡོདཔ་ད་ལུ་གི་ཁྱད་པར་གནམ་མེད་ས་མེད་སྦོམ་སྦེ་འདུག་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་བཟུམ་གྱི་ཨ་ནི་ཨེ་ཌིཀ་གི་མི་འདི་ཚུ་ལུ་ཏེ་ག་གིས་ཆ་མི་བཞག་པས་ལགས། ལཱ་གཡོག་ཅིག་འབད་རུང་དེ་ལས་ད་ཕྱི་ཁ་ལས་ཕར་སྡོདཔ་ད་ལུ་མི་འདི་ཚུ་གིས་ཁ་བཏང་ནི་དེ་ལས་དམའ་ཕབ་རྐྱབ་ནི་ཨ་ནི་འདི་ཚུ་འདི་ད་རང་བཞིན་མེད་པ་ལགས། ད་ཨ་ནི་བཟུམ་ས་གོ་ནང་ལུ་ལྷོདཔ་ད་ལུ་ཤེས་པས་ལགས་རང་གིས། ཝའི་ཧེ་མ་རང་གིས་འབད་མི་གི་ལཱ་འདི་ཨ་ནི་སྦེ་འཛོལ་སོ་ནུག་མས་ཟེར་མི་ཅིག། བཀྲ་ཤིས་བཟུམ་སྦེ་ར་སྐྱེས་ལོ་37ལང་མི་བསོད་ནམས་རྟ་མང་ཡང་ཀུན་སྤྱོད་བསྐྱར་གསོ་ལྟེ་བ་ནང་འགྱོ་བའི་ཤུལ་ལུ་འགྱུར་བ་སྦོམ་སྦེ་ར་སོང་ཡོདཔ་ཨིན་མས། ཁོ་ར་ཧེ་མ་ཆང་དང་སྨྱོ་རྫས་ལུ་ཤུགས་ཐལ་མི་ཅིག་ཨིན་རུང་ད་རེས་ཆང་བཅད་དེ་ལོ་གཅིག་དེ་ཅིག་འགྱོ་ཡོདཔ་སྦེ་བཤད་ཅི། ཏེ་ཁོ་གིས་ཧེ་མ་ཆང་དང་སྨྱོ་རྫས་ཉོ་ནི་གི་དོན་ལུ་བྱ་ངན་གྱི་ལཱ་ཚུ་ཡང་འབད་ཡོདཔ་ཨིན་རུང་ཀུན་སྤྱོད་བསྐྱར་གསོ་ལྟེ་བ་གིས་རྒྱབ་སྐྱོར་འབད་དེ་ཁོ་རའི་མི་ཚེ་འདི་རང་མགོ་རང་འདྲོངས་སྦེ་བཟོ་ཚུགས་ཅི་ཟེར་ཨིན་མས། सानोदेखि जेलमा बस्यो। बाउ आमाले फ्यामिलीले पनि अब ཆང་དང་སྨྱོ་རྫས་ལུ་བརྟེན་ང་ཧེ་མ་བཙོན་ཁང་ནང་ཚར་ཧ་ལམ་ཅིག་ར་འཛུལཝ་ལས་ངེའི་ཕམ་དང་སྤུན་ཆ་ཚུ་ཡང་བློ་ཕམ་བཅུག་ཡི། ཨིན་རུང་ཀུན་སྤྱོད་བསྐྱར་གསོ་ལྟེ་བ་འདི་ནང་འགྱོ་བའི་ཤུལ་ཆང་དང་སྨྱོ་རྫས་བཀོ་བཞག་ཚུགསཔ་མ་ཚད་ལཱ་གཡོག་ཐོབ་ནི་ནང་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། हेल्प गर्यो। सरले पनि मलाई काममा लगाइदिनु भयो। ཏེ་བཀྲ་ཤིས་དང་བསོད་ནམས་ཀྱི་དོན་ལུ་དགའ་སྐྱིད་ལྟེ་བ་འདི་ལྟེ་བ་རྐྱངམ་ཅིག་མེན་པར་མི་ཚེ་གསརཔ་འགོ་བཙུགས་སའི་ས་གོ་ཅིག་ཡང་ཨིན་མས། ལྟེ་བ་འདི་གིས་ད་རེས་ཚུན་མི་500ལྷག་ཙམ་ཅིག་ལུ་རྒྱབ་སྐྱོར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ཚེ་གླིང་སྒོར་གཡུས་ཚན་ནང་སྐྱེས་ལོ་108ལང་མི་ཨང་རྒས་གཏུམ་པ་སྒྲོལ་མ་འདི་ལོ་ན་རྒས་ཏེ་འབད་རུང་ད་ལྟོ་ཡང་ཆ་རོགས་ག་ཡང་མ་དགོ་པར་ལམ་ཨོ་ཏོག་ཏོ་སྦེ་འགྱོ་ཚུགས་དོ་ཡོདཔ་ཨིན་མས། ཏེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་འཕྲིན་ལས་རྡོ་རྗེ་གིས་ཨང་རྒས་འདི་དང་མོ་གི་བཟའ་ཚང་དང་ཕྱད་དེ་སྙན་ཞུ་བསྡུ་ལེན་འབད་ཡོད་མི་འདི་ཕུལ་གེ། པདྨ་དགའ་ཚལ་བཟོ་དབལ་རྒེད་འོག་ཚེ་གླིང་སྒོར་གཡུས་ཚན་ནང་ལས་ཨིན་མི་ཨང་རྒས་གཏུམ་པ་སྒྲོལ་མ་འདི་མོ་རའི་བུ་དང་ཆ་སྡོད་དོ་ཡོདཔ་ད་ད་རེས་མོ་རའི་ཚམ་ཚུ་གིས་བདག་འཛིན་འཐབ་དོ་ཡོདཔ་ཨིན་མས། ཏེ་གཏུམ་པ་ལུ་བུམོ་གསུམ་དང་བུ་གཉིས་ཡོདཔ་མ་ཚད་ཚའོ་ཚམ་40ལྷགཔ་ཅིག་ཡོད་ཟེར་བཤད་ཅི། མོ་གི་ཨ་ལུ་སྦོམ་ཤོས་དེ་ར་སྐྱེས་ལོ་87ལང་ཡོདཔ་ད་ཆུང་ཤོས་དེ་ར་སྐྱེས་ལོ་72ལང་ཡོདཔ་ཨིན་མས། གཏུམ་པ་མོ་ར་ལོ་ན་རྒས་ཏེ་འབད་རུང་ད་ལྟོ་ཡང་ཁྱིམ་ནང་ཕར་ཚུར་འགྱོ་ནི་དང་ཆབ་གསང་ནང་འགྱོ་ནི་གི་དོན་ལས་ཁཝ་བཙུགས་མ་དགོ་པར་འགྱོ་ཚུགས་དོ་ཡོདཔ་ཨིན་མས། ཏེ་མོ་གི་ཚམ་གིས་སླབ་མི་ནང་ཁོང་གི་བཟའ་ཚང་ནང་ལས་ཚེ་རིངམོ་སྦེ་སྡོད་མི་དེ་ར་མོ་ཨིན་ཟེར་བཤད་ཅི། ཏེ་ཨང་རྒས་གཏུམ་པ་མོ་ར་ལོ་ན་རྒསཔ་ལས་བློ་དེ་ཅིག་ར་སླབ་ནི་མེདཔ་མ་ཚད་རྣམ་ཅོ་ཡང་ལེགས་ཤོམ་སྦེ་མི་གོ་ཟེར་ཨིན་མས། ང་བཅས་ཀྱི་ཨང་རྒས་འདི་ལོ་108ལྷག་ཡོདཔ་ད་མི་རྒྱུད་གསུམ་གྱི་རིང་སྡོད་ཡོདཔ་ཨིན། དེ་འབདཝ་ལས་ང་བཅས་ག་ར་སྐལ་བ་བཟང་ནུག་ཟེར་མནོཝ་མས། ཏེ་ལོ་10དེ་ཅིག་གི་ཧེ་མ་མོ་རའི་མིག་ཏོ་ལུ་ཐོ་ཕོག་ཡོདཔ་ལས་ང་བཅས་སྤུན་ཆ་ཅིག་ཨ་རྟག་ར་མོ་དང་གཅིག་ཁར་སྡོད་དགོཔ་ལས་ཞིང་ལཱ་ཚུ་འབད་མ་ཚུགས་པར་དཀའ་ངལ་དུམ་གྲ་ཅིག་ཐོན་ཡི། ཨིན་རུང་རྫོང་ཁག་དེ་ནང་མིག་ཏོ་གཤག་བཅོས་ཀྱི་ལས་རིམ་ཅིག་ནང་མོ་གི་མིག་ཏོ་ཡང་གཤག་བཅོས་འབད་ཡོདཔ་ལས་ལོག་ཨ་རྟག་ག་ཨིནམ་སྦེ་མཐོང་ཚུགས་ཏེ་འདུག། མོ་ར་མིག་ཏོ་ལོག་མཐོང་བའི་སྐབས་སྐྱེཝ་ལོག་ལེན་ལེནམ་བཟུམ་སྦེ་ར་ཚོར་ཡི་ཟེར་སླབ་སྟེ་ཏེ་མོ་ར་དང་ང་བཅས་ག་ར་གནམ་མེད་ས་མེད་སེམས་དགའ་ཡི། ད་རེས་ཨང་རྒས་སྟོན་པ་གིས་བཞེས་སྒོ་ཚུ་ལེགས་ཤོམ་སྦེ་བཟའ་ཚུགས་དོ་ཡོདཔ་མ་ཚད་ཁ་ཐུན་དགེ་སྦྱོར་བཏང་ནི་དང་མ་ཎི་ལག་འཁོར་དེ་ཡང་བགྱིས་ཏེ་སྡོད་དོ་ཡོདཔ་ཨིན་མས། མི་རྒན་ཤོས་མང་ཤོས་ཅིག་ར་ཆབ་གསང་ནང་ཆ་རོགས་འབད་དེ་བསྐྱལ་དགོཔ་ཨིན་རུང་ང་བཅས་ཀྱི་ཨང་རྒས་འདི་མོ་ར་གིས་འགྱོ་ཚུགས་པས། ང་བཅས་ཡང་ཨང་རྒས་བཟུམ་སྦེ་ར་ཚེ་རིངམོ་སྦེ་སྡོད་བཅུག་ཅིག་ཟེར་བའི་སྨོན་ལམ་བཏབ་དོ། འབྲུག་མི་ཚུ་གིས་མི་ལོ་100ཐོབ་མི་ཚུ་འབད་སར་འགྱོ་སྟེ་ཁོང་གི་ཟས་དང་གོ་ལ་ཚུ་ལེན་འབག་པ་ཅིན་མི་དེ་ཚེ་རིངམོ་སྦེ་སྡོད་ཚུགས་ཟེར་བའི་ཡིད་ཆེས་བསྐྱེད་དོ་ཡོདཔ་ལས་སྟོན་པ་གི་ཚམ་ཚུ་གིས་སླབ་མིའི་ནང་མི་མང་ཤོས་ཅིག་གིས་ར་ཁོང་གི་ཨང་རྒས་འབད་སར་འོང་ནི་འདུག་ཟེར་ཨིན་མས། ཏེ་ཨང་རྒས་སྟོན་པ་མོ་ར་ལོ་ན་གཞོནམ་སྦེ་སྡོད་པའི་སྐབས་ཁྱིམ་ནང་གི་ལཱ་དང་ཞིང་ཁ་ལས་ཕར་སོ་ནམ་གྱི་ལཱ་ཚུ་འབད་དོ་ཡོདཔ་མ་ཚད་དེཝ་སྦེ་སྡོད་པའི་སྐབས་ཐགས་ཡང་འཐག་ནི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་ལུ་བི་ས་ལུ་སྦེ་འགོ་འདྲེན་འཐབ་ཡོད་མི་རྫོང་ཁག་ཚུ་གི་བར་ན་ཊའེ་ཀོན་ཌོ་གི་འགྲན་བསྡུར་ནང་ལུ་བུ་ཚུ་དང་བུམོ་175ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་ནང་རྫོང་ཁག་15ནང་ལས་ཊའེ་ཀོན་ཌོ་ཚོགས་པ་གི་ལུས་རྩལཔ་ཚུ་གིས་ལྗིད་ཚད་ཀྱི་དབྱེ་ཁག་16ནང་དོ་འགྲན་འབད་ནུག། ལས་རིམ་འདི་ཡང་ན་གཞོན་ཚུ་གི་བར་ན་མཐུན་ལམ་ཡར་དྲག་གཏང་ནི་དང་ལུས་རྩལཔ་དྲག་ཤོས་ཚུ་གདམ་ཁ་རྐྱབ་ནིའི་དོན་ལུ་འགོ་འདྲེན་འཐབ་ཨིན་མས། ཏེ་འགྲན་བསྡུར་འདི་ཡང་རྒྱ་གར་གཞུང་དང་འབྲུག་ཨོ་ལིམ་པིག་ཚོགས་པ་གིས་མ་དངུལ་རྒྱབ་སྐྱོར་འབད་དེ་སྤུ་ན་ཁ་ཊའེ་ཀོན་ཌོ་ཚོགས་པ་དང་འབྲུག་ཊའེ་ཀོན་ཌོ་ཚོགས་པ་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ད་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཨོ་རོད་དངུལ་ཁང་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་དོན་ལུ་གཏན་འཇགས་གསོག་འཇོག་གི་ལས་རིམ་ནང་སྟབས་མ་བདེཝ་ཚུ་སེལ་ཐབས་ལུ་མ་རྩ་བཙུགས་ནིའི་རྩིས་ཁྲ་དེ་ཕར་འཕུལ་རྐྱབ་སྟེ་འདུག། རྒྱལ་ཁབ་ནང་ཁྲལ་གྱི་ལམ་ལུགས་དེ་གཅིག་མཚུངས་བཟོ་ནིའི་དོན་ལུ་མི་ཚུ་ལུ་ཁྲལ་ཚུ་བཏབ་ནི་ནང་ལུ་སྒེར་གྱི་ལས་སྡེ་ཚུ་གིས་རྒྱབ་སྐྱོར་འབད་ནི་མས། སྤུ་ན་ཁ་ལུ་བི་ས་ལུ་སྦེ་འགོ་འདྲེན་འཐབ་ཡོད་མི་རྫོང་ཁག་ཚུ་གི་བར་ན་ཊའེ་ཀོན་ཌོ་གི་འགྲན་བསྡུར་ནང་ལུ་ལུས་རྩལཔ་175ལྷགཔ་ཅིག་གིས་གྲལ་ཁར་གཏོགས་ནུག། ལགས་སོ། འཕྲོ་མཐུད་དེ་སྦེ་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་དང་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ཅིག་ལས་ཁ་མཐོ་ས་ལས་ཕར་ཆརཔ་དང་ཁ་བ་ཚི་རི་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་དག་པ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་11པའི་ཚེས་2 གཟའ་ཕུར་པ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་3 གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་བཟང་པའི་ཁར་ཉི་ལོག་གི་དུས་བཟང་ཡང་ཕོགཔ་ལས་རྣམ་དཀར་དགེ་བའི་ལཱ་ལུ་བརྩོན་ནི་དང་རྟེན་འབྲེལ་བརྩི་ནི་དེ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་བཏུབ་པས། ཨིན་རུང་ཏེ་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་གལ་ཆེ་ས་ཨིན་པས། དེ་བཞིན་གཉེན་རྐྱབ་ནི་དང་ཨ་ལུ་གི་རྩོད་དོན་འབད་ནི་ཚུ་འབད་བ་ཅིན་མི་བཏུབ་པས། ཏེ་གནངས་ཚེ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་ཚུགས། བཀའ་དྲིན་ཆེ། འོང་འབབ་ཁྲལ་གྱི་དུས་ཚོད། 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 འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲལ་ར་བཙུགས་ནི་ཨིན་མི་བཟོ་རིག་འགོ་དཔོན་འོགམ་གྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་1760007 དང་www.bdb.bt དེ་ལས་ཡིག་ཚང་ལྟེ་བའི་མི་སྟོབས་འཛིན་སྐྱོང་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལས་འདས་པའི་ལོའི་སློབ་རིམ་12པ་མཐར་འཁྱོལ་མི་དང་ཡང་ན་དེ་དང་ཤེས་ཚད་མཉམ་པའི་ཕྱི་རྒྱལ་ཁབ་ལས་མཐར་འཁྱོལ་མི་ཚུ་གིས་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་མ་བརྩི་བར་གཞན་མི་མཐོ་རིམ་སློབ་གྲྭའི་སློབ་ཚན་ནང་ལུ་འཛུལ་ཞུགས་འབད་ནི་གི་དང་འདོད་ཡོད་པ་ཅིན་སློབ་རིམ་12པའི་སྐུགས་ཚད་དང་མཐར་འཁྱོལ་ལག་ཁྱེར་དེ་ལས་མི་ཁུངས་ངོ་སྤྲོད་ལག་ཁྱེར་འདྲ་ཚུ་http://register.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་བཏང་གནང་ཟེར་ཨིན་མས། འདས་པའི་ལོ་ནང་ལུ་མཇུག་བསྡུ་མི་སློབ་ཕྲུག་ཚུ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་སྦྱང་ནི་གི་སྤྲོ་བ་ཡོད་པ་ཅིན་ཞུ་ཡིག་ཚུ་ཐད་ཀར་དུ་མཐོ་རིམ་སློབ་གྲྭ་ཚུ་ནང་ལུ་བཙུགས་དགོཔ་དང་དེ་གི་ཚེས་གྲངས་ཚུ་ཤུལ་ལས་གསལ་བསྒྲགས་འབད་ནི་ཟེར་ཨིན་མས། དེ་བཟུམ་སྦེ་སློབ་ཚན་ལས་རིམ་ནང་ལུ་ཧེ་མ་ལས་ཐོ་བཀོད་འབད་དེ་གདམ་འཐུ་གྲུབ་རུང་ལྷོད་མ་ཚུགས་མི་དང་ཡང་ན་དེ་ནང་ལས་ཤུལ་བཞག་མི་ཨིན་པ་ཅིན་ད་རེས་ཀྱི་ནང་ལུ་གོ་སྐབས་མེད་ཟེར་ཨིནམ་ད་ག་དེམ་ཅིག་སྦེ་དེ་གི་ཤུལ་ལས་ས་སྟོང་ལུས་པ་ཅིན་ཟད་འགྲོ་རང་གིས་བཏང་ཐོག་ལས་འཛུལ་ཞུགས་ཀྱི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2336454 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷུན་རྩེ་དང་མོང་སྒར་ངང་ལམ་པདྨ་དགའ་ཚལ་བཀྲ་ཤིས་སྒང་བསམ་གྲུབ་ལྗོངས་མཁར་གྱི་ས་གནས་ཚུ་ནང་ལུ་ཊ་ཝར་ཕའུན་ཌེ་ཤཱན་ཀེ་བི་ནེཊ་ཕེན་སིང་སོ་ལར་ཕའུན་ཌེ་ཤཱན་དེ་ལས་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་15ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་1712337 ཀླད་ཀོར་གློག་འཕྲིན་ཁ་བྱང་sonam.sangpo908@bt.bt དེ་ལས་343434དང་ཐད་ཀར་ཨང་5003གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་9ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་སྐབས་ལུ་སྟབས་བདེ་ཧིང་གི་དོན་ལུ་འགྲུལ་འཁོར་བཱསི་གཅིག་རྐྱངམ་ཅིག་ཡོད་ཟེར་ཨིན་མས། དེ་འབདཝ་ལས་འབྱོན་འདོད་ཡོད་མི་ཚུ་གིས་17831982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་སྨོན་ལམ་ཆེན་མོ་ཚོགས་པ་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གི་དབུ་བཞུགས་ཐོག་སྤྱི་ཟླ་དང་པའི་སྤྱི་ཚེས་2ལས་སྤྱི་ཚེས་6ཚུན་ཉིན་གྲངས་ལྔ་གི་རིང་དང་སྤྱི་ཚེས་7ལུ་མི་མང་ལུ་བཀའ་དབང་གནང་ནི་ཨིནམ་ལས་རྒེད་འོག་11གི་དད་མོས་ཅན་གྱི་མི་སེར་ཚུ་ག་ར་བྱོན་གནང་ཟེར་ཨིནམ་ད་ག་ར་སྤྱི་ཟླ་དང་པའི་སྤྱི་ཚེས་1གི་ཕྱི་རུ་ཞལ་ཆས་དང་ཞལ་རས་བསྣམས་ཏེ་འཛོམས་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421 དང་777 1601 7གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ང་ར་གི་པྲོ་ཌག་ངོ་མ་ངོ་མ་ཐོན་ཁུངས་ངོ་མ་དེ་ར་མ་འདྲཝ་ཅིག་ག་ཅི་སྟོན་ནི་ཟེར་བ་ཅིན་ཐོན་ཁུངས་དེ་ཉུང་སུ་ཡོད་དེ་ར་སྤུས་ཚད་དེ་དག་ཏོག་ཏོ་སྦེ། ཏེ་ཨ་ནི་བཙོངམ་ད་ལུ་ཡང་རོགས་མི་ལུ་ཡང་ཏེ་ཕར་ལས་ང་བཅས་ར་རིན་གོང་དེ་ལེན་པའི་སྒང་ལས་རང་གིས་ཡང་ཕར་ད་རོགས་ལུ་ཕན་ཐོགས་ཚུགསཔ་ཅིག་སྦེ་སོ་སོ་མ་འདྲཝ་ཅིག་རང་བཞིན་ལས་བཏོན་མི་གི་པྲོ་ཌག་ཅིག་སྟོན་གེ་ཟེར་མནོ་བསམ་བཏང་དོ། ཏེ་ང་བཅས་མེམ་བར་མི་60་དེ་ཅིག་ཡོདཔ་ཏེ་སྨོ་ལགས། ཨིན་ཅི་མིན་ཅི་རང་རང་སོ་གི་ས་ཁོངས་ནང་རང་རང་སོ་སོ་སོ་སྦེ་བཞག་དགོ་ལགས། ཨ་ནི་འབདཝ་ད་ང་བཅས་ར་གི་ད་ང་བཅས་སྡེ་ཚན་རེ་རེ་གི་བར་ན་ལུ་ཀི་ལོ་མི་ཊར་རེ་རེ་གཉིས་འདི་མ་པ་ལས་བཞག་དགོ་པའི་གི་ཡོད་ལགས། དང་ཕུ་ལས་ཨ་ནི་ཧ་ནི་འདི་པིའོར་ཧ་ནི་ཨིན་ཟེར་ད། ཧ་ནི་འདི་ང་བཅས་རང་བཞིན་ལས་ཐོན་པའི་ང་བཅས་བུམ་ཐང་ཧ་ནི་འདི་གནམ་མེད་ས་མེད་ཀོ་ལི་ཊི་ལེགས་ཤོམ་ཡོད་ཟེར། ཨ་ནི་འབད་ནི་དེ་གིས་མི་འདི་ཚུ་གིས་མངམ་ང་བཅས་མར་ཉོ་དགོ་མི་གི་གནད་དོན་ཅིག་ཨ་ནི་ཨིན་ལགས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་ཀྱི་ལས་རིམ་འདི་ང་བཅས་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཞུ་བའི་ཞོར་མི་སྡེ་གི་དཀའ་ངལ་འདི་ཚུ་སེལ་ཚུགསཔ་ཅིག་ཡོད་པ་ཅིན་མནོ་གི་དམིགས་གཏད་བསྐྱེད་དེ་གིས་སྦེ་ཤེས་འདི་གུ་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་བསྒང་ར་ཡོད་ཟེར་ཞུ་ནི་ལགས། ད་རེས་ཀྱི་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ད་ཅི་འཕྲོ་མཐུད་དེ་སྦེ་ནཱ་བཞུགས་གནང་མི་ལུ་བཀའ་དྲིན་ཆེ་ལགས། དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ད་དང་པ་ར་མི་སྡེ་ནང་ལུ་ད་རེས་སྟབས་མ་བདེཝ་ཅིག་འདི་སྨྱོ་རྫས་ལོག་སྤྱོད་འབད་མི་གི་སྟབས་མ་བདེཝ་འདི་ཨིན་ཟེར། དེ་གི་ཁ་ཐུག་ལས་ཆོས་ཀྱི་ཁ་ཐུག་ལས་ལམ་སྟོན་དང་བསླབ་བྱ་རེ་གསུང་ནི་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་དཀའ་ངལ་སེལ་ཚུགས་པའི་གི་འོས་འབབ་ཅིག་ཡོདཔ་ལས་བརྟེན་ཏེ་གིས་སྦེ་རིན་པོ་ཆེ་གི་ཁ་ཐུག་ལས་ག་དེ་སྦེ་ཅིག་གཟིགས་དོ་ག་ཟེར། ལགས། ད་མ་པ་འདི་ང་བཅས་ར་ད་རེས་ནངས་པ་གི་གནས་སྟངས་ནང་ལུ་ཏེ་ང་བཅས་ར་གི་སྤྱིར་བཏང་འཛམ་བུ་གླིང་འདི་གི་ནང་ལས་ལྷག་པར་དུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཨིན་པ་ཅིན་མི་སྡེ་ནང་ལུ་དཀའ་ངལ་སྦོམ་སྦེ་ར་ཐོན་ཏེ་ར་འདུག་ལགས། ལྷག་པར་དུ་ཏེ་ང་བཅས་ར་ན་ཧིང་རྒྱལ་ཡོངས་དུས་ཆེན་གྱི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་སྨྱོ་རྫས་ལོག་སྤྱོད་དང་འབྲེལ་བའི་གི་གནས་སྟངས་ཚུ་ག་དེམ་ཅིག་ང་བཅས་ར་གིས་ད་ལྟོ་འགོ་དང་འགོ་ལས་ཟབ་ཟབ་འབད་དེ་གིས་སྦེ་རྩ་མེད་བཏང་ཚུགསཔ་ཅིག་བཏང་དགོ་པའི་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་དེ་སྦེ་གནང་སྟེ་ར་ཡོད་ཟེར་ཞུ་ནི། ཏེ་ད་མ་པ་སྤྱིར་བཏང་སྨྱོ་རྫས་ཀྱི་ཁ་ཐུག་ལས་ཁོ་ར་གི་འབྱུང་ཁུངས་དང་དེ་ཚུ་གི་ཁ་ཐུག་ལས་བཤད་པ་རྐྱབ་སྟེ་གིས་སྦེ་འོངམ་ད་ལུ་ཏེ་ཆོས་ནང་ལས་ཏེ་བཤད་པ་མ་འདྲཝ་ལེ་ཤ་རྐྱབ་ནི་འདུག་ཟེར་ཞུ་ནི་ལགས། ཏེ་དེ་ཨིན་རུང་དེ་ཚུ་འདི་ང་བཅས་ར་གི་མིག་གིས་མཐོང་ས་གི་ཤེས་པ་ཅིག་མེན་ནི་འདི་གིས་ཏེ་ང་བཅས་ར་གི་མིག་གིས་བདེན་འཛིན་རེ་ཚུགས་པའི་ལཱ་ཁག་འོང་ཟེར་ཞུ་ནི། ཏེ་དེ་འབད་ནི་འདི་གིས་ད་ལྟོ་ཡར་ལས་མར་ང་བཅས་ར་གི་སྲིན་པོ་སྤུན་དགུ་གི་ཁྲག་ཨིན་ལོ་ག་ཅི་ཨིན་ལོ་ཟེར་མི་ཚུ་གི་ལོ་རྒྱུས་འདི་ད་ལྟོ་ཞུ་བཤད་ད་གེ་ཟེར་ཞུ་ནི་ལགས། ད་ལྟོ་གཙོ་བོ་ངོ་མ་འདི་ར་སངས་རྒྱས་བཅོམ་ལྡན་འདས་ཀྱིས་ང་བཅས་ར་ཁོ་གི་འཁོར་སློབ་མ་ཆ་ཁྱབ་ལུ་ག་ཅི་གསུངས་ནུག་ཟེར་བ་ཅིན་ད་གསུང་ནི་འདི་འབད་ཚེ་ཁོ་གི་འཁོར་སློབ་མ་ཚུ་ལུ་གསུངམ་ད་སྨོ། ད་ཁོ་གིས་ཆོས་ཀྱི་ཁ་ཐུག་ལས་སྦེ་གསུང་ཡར་སོངམ་སྨོ། དོན་དག་ངོ་མ་ལུ་ང་བཅས་ར་འཛམ་བུ་གླིང་གི་མི་ག་ར་གིས་སེམས་ཁར་བཞག་དགོ་པའི་གི་གནས་སྟངས་ཅིག་ཨིན་ལགས། ག་ཅི་གསུངས་ནུག་ཟེར་བ་ཅིན་དུས་ནམ་ར་འབད་རུང་བག་མེད་མ་ཤོར་སྨ་རེ། སེམས་བག་མེད་ལུ་མ་བཏང་། གློག་འདི་གིས་བཙོག་པ་ཅིན་ད་ཨ་ནི་ཧིང་སངས་ས་མེདཔ་ཅིག་སླབ་པའི་སྒང་ལས་དེ་གི་བུང་འདི་གིས་ཕར་འཇིག་རྟེན་གྱི་ཁམས་ནང་རླུང་སྦེ་འགྱོ་བའི་ཁྲོད་རླུང་འདི་གིས་ག་ས་གོ་ག་ར་ནང་ཁྱབ་པའི་སྒང་ལས་རླུང་བཙོག་པ་འདི་གིས་ཁྱབ། དེ་ལས་ང་བཅས་རའི་འཇིག་རྟེན་གྱི་ཁམས་འདི་ར་ཏེ་བཙོག་པ་ཅིག་ལུ་བཟོ་འབདཝ་ད་འབྲས་བུ་འདི་ཏེ་ཧིང་སངས་ས་མེདཔ་བཙོག་པ་ཅིག་ལས་བརྒལ་མི་འཐོན་ཟེར་མི་འདི་སྐྱབས་རྗེ་རིན་པོ་ཆེ་གི་གསུང་བཤད་ནང་ལུ་ཡོད་ལགས། ཏེ་དེ་ཐད་རི་བ་རི་ཨིན་ཟེར་ཞུ་ནི། ང་བཅས་ར་གི་སེམས་འདི་གིས་ལེགས་ཤོམ་ཅིག་མ་མནོ་ངན་པ་ཅིག་མནོ་བའི་སྒང་ལས་ཏེ་བུང་འདི་གློག་སླབ་པའི་སྒང་ལས་ཏེ་རླུང་འདི་ངན་པ་ཅིག་ཐོན་འོང་ལགས། རླུང་འདི་ངན་པ་ཅིག་ཐོན་པའི་སྒང་ལས་རླུང་འདི་ག་ཏེ་འགྱོ་འོང་ལགས། སྟེང་ལྷ་ལུ་འགྱོ་འོང་། ལྷ་འཁྲུགས་པས་ལགས། འོག་ཀླུ་ལུ་འགྱོ་འོང་། ཀླུ་འཁྲུགས་པས་ལགས། བར་བཙན་ལུ་འགྱོ་འོང་། བཙན་འཁྲུགས་པས་ལགས། ལྷ་ལུ་འགྱོཝ་ད་ལྷ་འཁྲུགས་ག་ཅི་འབད་འོང་པ་ལགས། ང་བཅས་ར་གི་ལོ་ཕྱུགས་རྟག་ཏུ་མི་ལེགས་ལགས། ཆར་ཆུ་དུས་སུ་མི་འབབ་ལགས། འོག་ཀླུ་ལུ་འགྱོ་ག་ཅི་འབད་འོང་ལགས། རྒྱུ་ནོར་ལོངས་སྤྱོད་དར་ཞིང་མི་རྒྱས་ལགས། ང་བཅས་ར་གི་འཇིག་རྟེན་གྱི་ཁམས་ནང་ལུ་ག་ཅི་འབད་རུང་དཔལ་འབྱོར་གྱི་གནས་སྟངས་འབད་རུང་ག་ཅི་འབད་རུང་དཀའ་ངལ་ཐོན་མི་འདི་ཨ་ནི་ཚུ་ཨིན་ལགས། བར་ཆོས་བཙན་ལུ་འགྱོ་ག་ཅི་འབད་འོང་ལགས། མི་ནད་ཕྱུགས་ནད་འདི་ཚུ་བཏང་འོང་ལགས། མི་ནད་ཕྱུགས་ནད་ཟེར་མི་འདི་ག་ཅི་སྨོ། མི་ནད་ཟེར་བ་ཅིན་ང་བཅས་མི་ལུ་འགོ་བའི་གི་ནད་གཞི་འདི་ཚུ་མི་ནད་ཟེར་སླབ། ཕྱུགས་ནད་ཟེར་བ་ཅིན་སྒོ་ཁ་གི་རྟ་ནོར་སེམས་ཅན་འདི་ཚུ་ལུ་འབུ་བའི་གི་ནད་གཞི་འདི་ལུ་ཕྱུགས་ནད་ཟེར་སླབ་ཨིན་ལགས། ད་ཨ་ནི་ང་བཅས་མི་དང་རྟ་ནོར་སེམས་ཅན་འདི་ཚུ་ལུ་འབུ་བའི་གི་ནད་གཞི་འདྲ་མིན་སྣ་ཚོགས་ཀོ་བིཌ་19་ཨིན་ལོ་ཟེར་འདྲ་མིན་སྣ་ཚོགས་ལེ་ཤ་ཐོན་དོ་མེན་ན། ད་ཨ་ནི་ཚུ་ག་ར་ང་བཅས་ར་གི་རླུང་ངན་པ་འདི་ད་ཨ་ནི་གིས་ཏེ་ག་ར་ནང་ལུ་ཏེ་ས་འོག་ས་སྟེང་ས་བླ་གསུམ་ནང་ཁྱབ་པའི་གི་ད་ཨ་ནི་ཁྱབ་སྟེ་དེ་ཚུ་མ་ཉན་པའི་སྒང་ལས་བཟའ་ཚང་ནང་དུ་འཁྲུག། མི་སྡེ་དང་མི་སྡེ་གི་བར་ན་འཁྲུག། འཛམ་གླིང་དང་འཛམ་གླིང་གི་བར་ན་འཁྲུག། དམག་འཁྲུག་རྐྱབ་སྟེ་གི་སྦེ་ཏེ་ང་བཅས་ར་གི་འཛམ་བུ་གླིང་ག་ར་ཁྲག་གི་རྒྱ་མཚོ་ལུ་འཁྱིལ་འབད་མི་འདི་དོན་དག་ངོ་མ་ངོ་མ་འདི་བཅུད་ངོ་མ་འདི་ཨ་ནི་ང་བཅས་ར་གི་རླུང་བཙོག་པ་འདི་ལས་བརྟེན་ཏེ་བྱུངམ་མས་པ་ལགས། ད་ཨ་ནི་འབདཝ་ད་ཏེ་ནམ་ར་འབད་རུང་ང་བཅས་ཆོས་འབད་མི་ཆ་ཁྱབ་ཀྱིས་ཐུགས་ཁར་བསྣམ་དགོཔ་འདི་ང་བཅས་འབྲུག་པའི་མི་སེར་ག་ར་གིས་ཆོས་ཧ་གོ་ལགས། ཆོས་མཁྱེན་ལགས། ཆོས་གོ་མི་ཙང་ཙང་ཨིན་ལགས། བླམ་འདི་ཚུ་ག་ཏེ་ཆོས་གནང་དེས་ཟེར་ས་ཁོང་ཆོས་ཞུ་བར་འགྱོ་འོང་པ་ལགས། ཆོས་གོ་ལགས། དེ་འབདཝ་ད་ཆོས་འདི་ཞུ་ཚརཝ་ད་ལུ་འབྲུག་པའི་མི་གིས་ཆོས་འདི་ག་ཅི་གི་དོན་ལུ་ལག་ལེན་འཐབ་སྨོ་ཟེརཝ་ད་ང་གིས་དཔེ་བཟུམ་ཅིག་འབད་བ་ཅིན་ང་གིས་ཆོས་ཞུ་ཡི། ང་གིས་ཆོས་ཀྱི་གནས་ཚུལ་ཧ་གོ་ཡི། ཨ་ནི་ཆོས་ཀྱི་གནས་ཚུལ་ཧ་གོ་མི་འདི་ང་ར་གི་སེམས་ལུ་སྐྱོན་བལྟ་ནི་གི་དོན་ལུ་ལག་ལེན་མི་འཐབ་ལགས། ཕར་ལོགམ་འདི་གི་སྐྱོན་བལྟ་ནི་གི་དོན་ལུ་ལག་ལེན་འཐབ་མས་ཟེར་ཞུ་ནི། ག་ར་གིས་ཨ་ནི་རང་གིས་ཨ་ཙི་ཅིག་ཧ་གོ་བ་ཅིན་ཨ་ཁོ་གི་འབད་བཞག་འདི་ང་ཤེས་མི་ང་དཔེ་ཆ་ནང་ལས་ཨ་ནི་ཐོན་འདུག། དེ་དང་ཁོ་འབད་བཞག་འགྲིག་ར་མི་འགྲིག་པ་ཏེ་ཟེར་ག་ལས་ངེ་གི་འབད་བཞག་འདི་དཔེ་ཆ་ནང་ལས་ཐོན་མི་འདི་དང་མི་འགྲིག་པས་སྨ་རེ་ཟེར་མི་འདི་ག་གིས་ཡང་མི་མནོ་ལགས། ཁོ་གི་འབད་བཞག་འདི་དཔེ་ཆ་ནང་ལས་ཐོན་མི་འདི་དང་མི་འགྲིག་པས་ཟེར་མི་འདི་མནོ་ལགས། ཨ་ནི་ང་བཅས་ར་གི་ཆོས་འདི་རང་གི་སེམས་བཅོ་ཁ་རྐྱབ་ནི་གི་དོན་ལུ་ཨིནམ་ལུ་དེ་མནོ་བསམ་མི་བཏང་པར་རོགས་ཀྱི་སྐྱོན་བལྟ་ནི་གི་དོན་ལུ་སྦེ་ལག་ལེན་འཐབ་འགྱོཝ་ད་ལུ་ཕུང་དཀྲོག་བརྡབ་དཀྲོག་ངོ་མ་འདི་ཨ་ནི་གི་རྩ་བར་འགྱོཝ་མས་ཟེར། ཨ་ནི་འབདཝ་ད་ལུ་མགུ་སྐོར་ཕུང་དཀྲོག་བརྡབ་དཀྲོག་ཟེར་དེ་འབད་ས་ཅིག་རུང་དོན་དག་ངོ་མ་འདི་ཨ་ནི་གཉིསཔོ་འདི་ལུ་རག་ལསཔ་བཟུམ་སྦེ་མཇལ་ཡི་ཟེར་ཞུ་ནི། ཨ་ནི་འདི་ང་བཅས་ག་ར་གིས་གཟབ་གཟབ་མཛད་དགོཔ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་རིན་པོ་ཆེ། ད་ག་ར་མ་བཏུབ་པའི་གི་ལམ་སྟོན་དང་བསླབ་བྱ་བཀའ་སློབ་ཙང་ཙང་འབདཝ་ད་ད་རིས་ག་ར་མ་བཏུབ་པའི་གྲས་ཟེར་གི་ཐུགས་བཞེད་དེ་སྦེ་གནང་ནི་གི་ཉེན་ཁ་འདུག་ལགས། ཨ་ནི་འབདཝ་ད་གཅིག་འདི་ད་ག་ཅི་ར་འབད་རུང་ཨིན་པ་ཨིན་མེན་པ་མེན་འབད་མི་སྡེ་ཚན་ཅིག་འདི་འདི་ར་ཐོན་ནི་འདུག་པ་ལགས་མི་སྡེ་ནང་ལུ། ཏེ་ཨིན་མི་འདི་ཨིན་ཟེར་གཏམ་ཁ་དྲང་མེན་མི་འདི་མེན་ཟེར་གཏམ་ཁ་དྲང་དོ་རུང་འདི་ཡང་དུམ་གྲ་ཅིག་མ་བཏུབ་པའི་གི་རིམ་པ་རེ་ཡོད་ག་ཟེར་ལགས། ལགས། ད་དེ་ང་བཅས་ར་ད་ལྟོ་གི་གནས་སྟངས་ལུ་བལྟ་བ་ཅིན་འདི་ཏེ་ཁྲལ་འདི་ཨ་ཙི་ཅིག་ཏེ་དེ་གིས་རྒུད་དོ་བཟུམ་སྦེ་ཚོར་འོང་ཟེར་ཞུ་ནི་ལགས། ཏེ་ལ་ལུ་ཅིག་འདི་རུང་ཁྲལ་རྒུད་མི་མི་འོང་། ཨིན་རུང་ལ་ལུ་ཅིག་དོ་རུང་དེ་གིས་ཨ་ཙི་ཅིག་ཁྲལ་ལུ་འདི་ཏེ་ཨ་ཙི་རྒུད་དོ་བཟུམ་སྦེ་ཚོར་འོང་། དེ་འབདཝ་ད་མཇུག་མཐའ་མཇུག་ཉིད་ལུ་རྫུན་པ་འདི་གིས་བདེན་པ་འདི་ལུ་ཏེ་བཀག་མི་ཚུགས་ཟེར་ཞུ་ནི་ལགས། ག་དེམ་ཅིག་ཨིནམ་ཨིནམ་དང་མེནམ་མེནམ་འདི་འབད་ཡར་སོང་མི་འདི་གིས་མཇུག་མཐའ་མཇུག་འདི་ལུ་དེ་ར་རྒྱལ་ཟེར་ཞུ་ནི། ད་ལྟོ་ཐེངས་མ་ཅིག་འདི་ང་བཅས་ག་ར་གིས་སླབ་འོང་ལགས། མི་ཁྲམ་འདི་ང་བཅས་ར་གི་མི་ཚེ་ནང་ལུ་བྱ་བ་ལམ་འགྲོ་མི་འགྱོ་ཟེར། མི་ཚེ་ནང་ལུ་བྱ་བ་ལམ་འགྲོ་འགྱོ་དགོ་པ་ག་དེ་སྦེ་ཨིན་རུང་ལྐོག་འབད་ཤེསཔ་ཅིག་དགོ་ཟེར། དེ་ང་བཅས་ར་སླབ་ཐངས་ཨིན་ལགས། དེ་འབདཝ་ད་འཛོལ་བ་ཨིན་ཟེར་ཞུ་ནི། ད་ལྟོ་ཁྲལ་གནས་སྐབས་ཅིག་ག་དེ་སྦེ་ཨིན་རུང་མཇུག་མཐའ་མཇུག་ཉིད་ལུ་མི་ཁྲམ་འདི་ར་ནཱ་འཐོན་མི་འདི་དེ་ར་འཐོན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གིས་ནམ་དང་ནམ་ར་འབད་དེ་འབད་ས་ཅིག་རུང་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ་གྱིས་ག་ཅི་གསུངས་ནུག་ཟེར་བ་ཅིན་ཁྲལ་འདི་ཅག་ཕུག་ཏུ་དགེ་བ་ཨིན་ཟེར། ཁྲལ་ཐེངས་པོ་ཅིག་ཏེ་སྟབས་བདེ་ཏོག་ཏོ་ཅིག་མེད་དེ་འབད་ས་ཅིག་རུང་ཕུགས་ལུ་ཏེ་དེ་ར་བཟང་ཟེར་གསུངས་གནང་ནུག་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གིས་ནམ་དང་ནམ་ར་འབད་ས་ཅིག་རུང་ཨིན་པ་ཨིན་མེན་པ་མེནམ་འདི་གི་ཐོག་ལས་སྦེ་ཏེ་ད་རྣམ་ཐོས་དྲང་པོ་བཤགས་ཏེ་གིས་སྦེ་ཏེ་འབད་ཚུགསཔ་ལུ་ཅིག་འབད་བ་ཅིན་འདི་ཏེ་དེ་ལུ་འདི་ཏེ་ང་བཅས་ར་གི་ཁྲལ་གནས་སྐབས་ཅིག་ག་དེ་སྦེ་ཨིན་རུང་མཇུག་ལུ་འདི་དེ་ར་ནཱ་འཐོན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་རེས་མི་སྡེ་ནང་ལུ་ཏེ་མི་སྡེ་གི་སྟབས་མ་བདེཝ་ཞུ་དགོ་ནི་ལེ་ཤ་ཞུ་དགོ་ནི་ཨིན་པས་ལགས། ཨིན་རུང་ཁག་ཆེཝ་ཆེཝ་ཚུ་གཙོ་རིམ་སྒྲིག་སྟེ་གིས་སྦེ་མི་རིན་པོ་ཆེ་ལུ་དྲི་བ་ཞུ་དགོ་ནི་མས་ཟེར། གཅིག་འདི་བཟའ་ཚང་ནང་དུ་ཁ་ཟས་དམིགས་བསལ་རེ་དང་ཏེ་ནང་འཁོད་བསུབ་བྱས་ཟེར་ད་རེས་ནངས་པ་འབདན་གཅིག་འདི་ནང་ན་ལུ་ཧེ་ད་བཟོ་དེ་ལས་བརྡུང་བཟོ་འབད་བའི་གི་རིམ་པ་རེ་བཞག། དེ་ཚུ་ཁྲིམས་ཀྱི་ཁ་ཐུག་ལས་མ་བཏུབ་སྦེ་ཐོན། དེ་ལས་གཞུང་མིན་ལས་ཚོགས་ཚུ་གིས་གོ་བརྡ་ག་དེ་སྦེ་སྤེལ་རུང་གནས་སྟངས་འདི་དེ་ས་ཅིག་སྦེ་ར་བཞག་སྟེ་སྡོད་མི་ཅིག་ཆོས་ཀྱི་ཁ་ཐུག་ལས་བསླབ་བྱ་ཅིག་ནཱ་ཏེ་ཁག་ཆེ་ཟེར་ལགས། ལགས། དེ་ཐད་རི་བ་རི་ཨིན་ལགས། ད་དེ་ང་བཅས་ར་གི་ད་གཙོ་བོ་བཟའ་ཚང་ནང་དུ་དེ་གི་ནང་ལས་གཙོ་བོ་གཉེན་དང་གྲོགས་ཀྱི་བར་ན་ཏེ་ད་གཅིག་གིས་གཅིག་ལུ་ལབ་སྟོན་ཏེ་ཁ་འཐབ་ཚིག་འཐབ་འབད་མི་འདི་ཨིན་མས། ད་ང་བཅས་ར་གི་གཉེན་དང་གྲོགས་ཟེར་མི་འདི་ལས་ཀྱིས་བསྐོས་ཏེ་གིས་སྦེ་འོངམ་ཅིག་འབད་དོ་བ་ལགས། ལས་ཀྱིས་བསྐོས་ཏེ་གིས་སྦེ་འོང་མི་སྐབས་ལུ་ག་ཅི་གི་དོན་ལུ་ཏེ་ལས་ཀྱིས་བསྐོས་བསྐོསཔ་སྨོ་ཟེརཝ་ད་ལུ་ ང་བཅས་ར་ལཱ་ག་ཅི་འབད་རུང་སྟབས་བདེ་ཏོག་ཏོ་སྦེ་མཐུན་ལམ་གྱི་ཐོག་ལུ་འགྱོ་བཏུབ་པས་མེན་ན། ཏེ་སངས་རྒྱས་ཀྱི་གསུང་འདི་ཚུ་ག་ར་ཨ་ནི་བཟུམ་ཨིན་མས་པ་ལགས། ཏེ་ཨ་ནི་ཚུ་འདི་ག་ར་ང་བཅས་ར་གིས་བལྟ་བ་ཅིན་ང་བཅས་ར་གི་མི་སྡེ་ནང་ལུ་མི་ཚེ་ནང་ལུ་དགོ་པའི་གི་ལམ་སྟོན་བཟང་པོ་ཅིག་ཨིན་ཟེར། ཨ་ནི་སྦེ་འབདཝ་ད་ལུ་ཆོས་ཟེར་མི་འདི་ང་བཅས་ར་གི་ཆོས་ལུགས་ཅིག་སྦེ་མནོ་བསམ་བཏང་ནི་མི་འོང་། ཆོས་སྒྲུབ་མི་ཟེརཝ་ད་ལུ་དགེ་སློང་དང་ཨ་ནེམ་གྱི་སྡེ་ཚན་ཅིག་སོ་སོ་སྦེ་འབད་ཞིན་ན་ཨ་ནི་ཚུ་གི་ལཱ་འགན་ཅིག་སྦེ་རྩ་དང་ཕུ་ལས་མནོ་བསམ་བཏང་ནི་མི་འོང་ཟེར། ཏེ་ང་བཅས་ར་གི་ཆོས་ཟེར་མི་འདི་གཙོ་བོ་ངོ་མ་འདི་ར་རང་གི་སེམས་འདི་ག་དེམ་ཅིག་རང་གིས་བདག་འཛིན་འཐབ་ཚུགས་ཚུགས་འཐབ་སྟེ་གི་སྦེ་འདོད་ཆགས་ཞེ་སྡང་གཏི་མུག་གསུམ་གྱི་དབང་དུ་མ་འགྱོ་བར་རོགས་ལུ་གནོདཔ་མ་བཀལ་བར་སྦེ་འབད་དགོ་པའི་གི་ལོ་རྒྱུས་ཅིག་མས་པ་ལགས། ཏེ་ཨ་ནི་འདི་ང་བཅས་ར་གིས་འབད་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་འཇིག་རྟེན་གྱི་ཁམས་འདི་ནང་ལུ་ཏེ་ཞི་བདེ་འདི་ཏེ་ལས་ཀྱིས་ར་བྱུང་སྟེ་གི་སྦེ་ཏེ་མ་པ་ལས་རང་བཞིན་གྱིས་ར་ཐོན་འོང་ཟེར་ཞུ་ནི། ང་བཅས་ར་གི་འབྲུག་རྒྱལ་ཁབ་ནང་ཆ་བཞག་ད་འབད་ཟེར་ཅི་རུང་ང་བཅས་འབྲུག་རྒྱལ་ཁབ་ནང་ལུ་སྔོན་ང་བཅས་ར་གི་དཔལ་ལྡན་འབྲུག་པའི་གི་ལམ་ལུགས་སྲོལ་ཟེར་བཙུགས་བཞག་ནུག་ལགས། ཆོས་སྲིད་ལུགས་གཉིས་ཀྱི་ལམ་ལུགས་སྲོལ་ཟེར་ཆོས་དང་སྲིད་ཀྱི་ལམ་ལུགས་སྲོལ་བཙུགས་བཞག་ནུག། ལམ་ལུགས་སྲོལ་འདི་ཚུ་བཙུགས་པའི་སྐབས་ལུ་བཟུམ་ཅིག་འབད་དེ་འབད་ཟེར་ཅི་རུང་ལམ་སྲོལ་འདི་ཚུ་ག་ཅི་ལུ་གཞི་བཞག་སྟེ་གི་སྦེ་བཙུགས་གནང་ནུག། ང་བཅས་ར་གི་ཆོས་འབད་མི་ཅིག་ཨིན་རུང་འདྲ་ཆོས་འབད་མི་མེན་ཏེ་འབད་ཟེར་ཅི་རུང་འདྲ་ག་ར་གིས་ལག་ལེན་འཐབ་དགོ་པའི་གི་ལམ་ལུགས་སྲོལ་ཅིག་མས། གཞི་ག་ཅི་ལུ་བཞག་ནུག། ཆོས་ལུ་བརྟེན་ཏེ་གི་སྦེ་བཞག་ནུག་མེན་ན་ལགས། ང་བཅས་ར་གི་དཔེ་བཟུམ་ཅིག་འབད་བ་ཅིན་གོངམ་ཅིག་དང་མཇལ་བ་ཅིན་དང་པ་ར་ང་བཅས་ར་གི་ད་ཆོས་འབད་མི་བླམ་ཆོསཔ་དགེ་སློང་ཚུ་མེན་མས་པ་ལགས། སྤྱིར་བཏང་གོ་སྐྱེས་ར་སྐྱེ་མི་ཅིག་ཨིན་ཟེར་ཅི་རུང་གོངམ་ཅིག་མཇལ་བ་ཅིན་ག་ཅི་འབད་དགོ། དང་པ་ར་བཀབ་གནས་ཕབ་སྟེ་གི་སྦེ་ཕྱག་བཅར་ཟེར། འདི་ག་ཅི་སྨོ་ལགས། གོངམ་དང་འོགམ་གྱི་འདུ་ཤེས་ཐ་དམ་ཚིག་དེ་ལགས་ཆོས་དེ་ལགས་འདི་ཨིན་མས་པ་ལགས། ད་ཨ་ནི་ཚུ་ག་ར་ཆོས་མས་པ་ལགས། ད་ཨ་ནི་བཟུམ་གྱི་ལམ་སྲོལ་གྱི་ཐོག་ལས་སྦེ་བཙུགས་བཞག་སྦེ་འབདཝ་ད་ལུ་ད་དེ་གིས་ག་ཅི་འགྱོ་དེ་ལགས། ད་ལྟོ་ང་བཅས་རའི་རྒྱལ་ཁབ་ནང་ལུ་ག་ཅི་འདུག་ཡི་ལགས། གོངམ་དང་འོགམ་གྱི་བར་ན་གི་ཐ་དམ་ཚིག་མ་འཁྲུལ་བར། གོངམ་དང་འོགམ་གྱི་རྣམ་གཞག་འདི་སྟོན་དོ་ཡི་ལགས། གོངམ་དང་འོགམ་གྱི་རྣམ་གཞག་འདི་སྟོན་འོང་མི་ག་ལས་ཁོ་གོངམ་ཨིན་ཟེར་རང་གིས་ཤེས་ལགས། ཡ་གི་འདི་གིས་ཁོ་འོགམ་ཨིན་ཟེར་རང་གིས་ཤེས་པའི་ག་ལས་གོངམ་འདི་གིས་འོགམ་འདི་མགུ་སྐོར་མི་རྐྱབ་ལགས། འོགམ་འདི་གིས་གོངམ་འདི་ལུ་ངོ་རྒོལ་མི་འབད་ལགས། གཅིག་གིས་གཅིག་ལུ་ཨ་ནི་བར་ན་ཁོ་གི་གོངམ་དང་འོགམ་གྱི་རྣམ་གཞག་འདི་འགྲིག་འགྱོ་བའི་ག་ལས་ད་ལྟོ་ང་བཅས་རྒྱལ་ཁབ་ནང་ག་ཅི་ཡོད་ལགས། ཞི་བདེ་ཡོད་མེན་ན་ལགས། ཨ་ནི་ཞི་བདེ་འདི་ག་ཅི་ལས་བརྟེན་བྱུང་ཡི། ཨ་ནི་ལམ་ལུགས་སྲོལ་འདི་ལས་བརྟེན་བྱུང་ཡི། ལམ་ལུགས་སྲོལ་འདི་ག་ཅི་སྨོ། ཆོས་ཨིན་ལགས། ཨ་ནི་འབདཝ་ད་ལུ་ཆོས་ཟེརཝ་ད་ཨིན་ཅི་མིན་ཅི་རྔ་དང་རོལམོ་བརྡུང་མི་ཅིག་དགོཔ་མེན་ཟེར་ཞུ་ནི། ཨ་ནི་འདི་ག་ར་ཆོས་ཨིན། ཨ་ནི་བཟུམ་གྱི་ཆོས་དང་མཐུན་པའི་གི་ལམ་ལུགས་སྲོལ་ཅིག་འབད་ཡར་སོངམ་འདྲཝ་ཅིག་འབད་བ་ཅིན་རང་གི་མི་ཚེ་ནང་ལུ་རང་གི་བཟའ་ཚང་ནང་ལུ་དེ་ལས་དེ་བཟུམ་སྦེ་མི་སྡེ་ནང་ལུ་རྒྱལ་ཁབ་ནང་ལུ་ག་ཅི་འབད་དེ་འབད་ས་ཅི་རུང་ནམ་ར་འབད་ས་ཅི་རུང་ཞི་བདེ་མི་འབྱུང་ཟེར་བ་ཅིན་ཏེ་ཤོབ་ཨིན་ཟེར་ཞུ་ནི། ཐད་རི་བ་རི་ཏེ་ཞི་བདེ་འབྱུང་། སངས་རྒྱས་བཅོམ་ལྡན་འདས་ཀྱིས་ཆོས་འདི་གསུངས་པའི་སྐབས་ལུ་ཞི་བདེ་འབྱུང་ནི་གི་དོན་ལུ་སྦེ་ར་གསུངས་གསུངསམ་ཨིན་ཟེར་ཞུ་ནི། སངས་རྒྱས་ཀྱིས་ཆོས་གསུངས་པའི་སྐབས་ལུ་ཨིན་ཅི་མིན་ཅི་ངེ་གི་ཆོས་འདི་འབད་ངེ་གི་ཆོས་ལུགས་ལུ་ཞུགས་དགོ་ཟེར་མ་གསུངས་མས་པ་ལགས། ཁྱེད་ར་གིས་ཨིན་ན་མེན་ན་བརྟག་ཞིབ་དཔྱད་ད་ཟེར་གསུངས་ནུག་པ། ང་གིས་སླབ་མི་འདི་ཨིན་ན་མེན་ན། ཏེ་བརྟག་ཞིབ་དཔྱད་ད་ཟེར་ག་ལས་ག་ཅི་སྨོ་ལགས། ད་བརྟག་ཞིབ་འདི་ག་གིས་དཔྱད་ནི་སྨོ། ང་བཅས་དགེ་སློང་རྐྱངམ་གཅིག་གིས་དཔྱད་ཟེར་མེན་པ་ལགས། ག་ར་གིས་ཚར་ཅིག་བརྟག་ཞིབ་དཔྱད་ད་ཟེར། ད་བརྟག་ཞིབ་དཔྱད་ད་ཡི་ག་ལས་ག་ཅི་འབད་དེ་ལགས། གྲུབ་འབྲས་ད་རེས་ནངས་པ་ཆོས་ལུགས་གཞན་དང་གཞན་གྱི་མི་རིགས་ཀྱིས་ཏེ་ང་བཅས་ནང་པའི་གི་ཆོས་འདི་ལུ་ཞུགས་དེས་མེན་ན། ག་ཅི་སྦེ་ཞུགསཔ་སྨོ་ལགས། ནང་པའི་ཆོས་ལུ་ཞུགས་མི་འདི་ལ་ལུ་ཅིག་གིས་ག་ཅི་སླབ་དེས་ལགས། ཆོས་ལུགས་ལ་ལུ་ཅིག་ནང་ལུ་མི་རིགས་ཀྱི་བར་ན་གི་མི་གི་རིགས་ཆེ་ཆུང་གི་བར་ན་གི་རིགས་བཟང་ངན་གྱི་ཁྱད་པར་གནམ་མེད་ས་མེད་ཆེཝ་མས། ཤཱཀྱ་ཐུབ་པའི་ཆོས་ལུགས་འདི་ལུ་རིགས་བཟང་ངན་གྱི་ཁྱད་པར་མིན་འདུག། ཨ་ནི་འབད་ནི་འདི་གིས་ཆོས་ལུགས་གཞན་བཞག་སྟེ་གི་སྦེ་སངས་རྒྱས་ཤཱཀྱ་ཐུབ་པའི་ཆོས་ལུགས་འདི་ལུ་ཞུགསཔ་ཨིན་ཟེར། ལ་ལུ་ཅིག་གིས་དེ་སླབ་དེས། ལ་ལུ་ཅིག་གིས་ག་ཅི་སླབ་སྨོ། ཆོས་ལུགས་ལ་ལུ་ཅིག་ནང་ལུ་ཨམ་སྲུ་ཟེར་ག་ལས་གནམ་མེད་ས་མེད་མ་ཐ་ཆད་སྐྱོ་ཤོས་སྦེ་བརྩིཝ་མས་ཟེར། གནམ་མེད་ས་མེད་དེ་ལུ་སྐྱོ་དྲགས་སྐྱོ་དྲགས་སྦེ་ད་ཨ་ནི་བཟུམ་སྦེ་ཡུདཔ་ཅིག་གདོང་ཡང་སྟོན་མ་བཏུབ་པའི་གི་གནས་སྟངས་བཟུམ། དེ་ཚུ་ནང་ལུ་གནམ་མེད་ས་མེད་བྲན་གཡོག་བཟུམ་སྦེ་རང་གི་རྒྱ་རོགས་བཟུམ་སྦེ་བཀོལ་དགོ་པའི་གནས་སྟངས་བཟུམ་ཨ་ནི་བཟུམ་ནང་ལས་ཕར་བརྩི་དེས་ཟེར། དེ་འབདཝ་ད་ཤཱཀྱ་ཐུབ་པའི་གི་ཆོས་འདི་ལུ་ཕོ་དང་མོ་གི་ཁྱད་པར་མེད་ཟེར་ཤཱཀྱ་ཐུབ་པ་གིས་དེ་གསུངས་བཞག་ནུག། ཨ་ནི་འབད་ནི་འདི་ང་ཨ་ནི་ལུ་དགའ་ཡི། ང་ཨ་ནི་གི་རྗེས་སུ་འཇུག་ནི་ཨིན་ཟེར་འབདཝ་ད་ལུ་ད་རེས་ནངས་པ་ཞིབ་འཚོལ་གྱི་མཁས་མཆོག་མང་ཤོས་ཅིག་གིས་ཨ་ནི་ལུ་འཇུག་དོ་ལགས། ཆོས་ཟེར་མི་འདི་ཨ་ནི་ཚུ་འབད་དོ་བ་ལགས། ང་བཅས་ཀྱིས་ག་ཅི་འབད་ས་ཅི་རུང་མི་སྡེ་ནང་ལུ་ཁག་ཆེ་བའི་གི་གནས་སྟངས། མི་སྡེ་ནང་སྟབས་མ་བདེཝ་མེདཔ་བཟོ་ནི་གི་གནས་སྟངས་འདི་ཚུ་ག་ར་ཆོས་ཨིན་ལགས། ཨ་ནི་འདི་ང་བཅས་ཀྱིས་ཆོས་དང་མཐུནམ་སྦེ་ཡར་སོང་པ་ཅིན་ང་བཅས་ར་གི་མི་ཚེ་ནང་ལུ་མི་སྡེ་ནང་ལུ་སྟབས་མ་བདེཝ་རྩ་དང་ཕུ་ལས་མི་ཐོན། ཨ་ནི་འདི་ཆོས་པའི་གྲུབ་འབྲས་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས་རིན་པོ་ཆེ། ཐུགས་འཚེར་བ་ལུ་མ་གཟིགས། སྐུ་འོ་བརྒྱལ་བ་ལུ་མ་གཟིགས་པར་ནཱ་རྒྱང་བསྒྲགས་ཁང་ནང་དོན་དངོས་གཙོ་སྦེ་ཞབས་ཀྱིས་བཅགས་གནང་། དེ་བཟུམ་སྦེ་ཆོས་དང་འབྲེལ་བའི་གི་བཀའ་སློབ་དང་བསླབ་བྱ་ལེ་ཤ་ཅིག་ར་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ད་རེས་མཇུག་ཅིག་ཨ་ནེམ་ཅིག་སྦེ་བཞག་དགོ་ནི་མས་ཟེར། ལོག་ཤུལ་མ་ད་རུང་དུས་ཚོད་དང་དུས་ཚོད་ཀྱི་རིམ་པ་དང་བསྟུན་སྦེ་གོ་སྐབས་རེ་ཞུ། ད་རུང་འཕྲོ་མཐུད་དེ་གོ་སྐབས་གནང་བའི་གི་རེ་བ་ཡོད་ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར། མ་གཞི་དོན་ཚན་འདི་ཆོས་ཀྱི་ཁ་ཐུག་ལས་སྦེ་ཆོས་ཀྱི་ཐད་ཁར་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་འདི་ཚུ་གནམ་མེད་ས་མེད་རྒྱ་ཆེཝ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་བཅུད་དུམ་གྲ་ཅིག་ད་རེས་མི་སྡེ་ནང་ལུ་སྟབས་མ་བདེཝ་ཡོད་མི་གི་གནས་སྟངས་ཚུ་གུ་གཞི་བཟུང་སྟེ་གིས་སྦེ་སྟབས་མ་བདེཝ་འདི་ཚུ་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཚུ་ཞུ་སྟེ་གིས་སྦེ་སེལ་ཚུགསཔ་ཅིག་ཡོད་པ་ཅིན་མནོ་བའི་གི་དམིགས་པ་བསྐྱེད་དེ་གིས་སྦེ་ད་རེས་ལས་རིམ་འདི་དེ་སྦེ་སྒྲིག་སྟེ་གིས་སྦེ་ཕུལ་ཡི་ཟེར། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འོང་འབབ་ཁྲལ་གྱི་དུས་ཚོད། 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 འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲལ་ར་བཙུགས་ནི་ཨིན་མི་བཟོ་རིག་འགོ་དཔོན་འོགམ་གྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 176010017 དང་ www.bdb.bt དེ་ལས་ཡིག་ཚང་ལྟེ་བའི་མི་སྟོབས་འཛིན་སྐྱོང་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལས་འདས་པའི་ལོའི་སློབ་རིམ་12པ་མཐར་འཁྱོལ་མི་དང་ཡང་ན་དེ་དང་ཤེས་ཚད་མཉམ་པའི་ཕྱི་རྒྱལ་ཁབ་ལས་མཐར་འཁྱོལ་མི་ཚུ་གིས་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་མ་བརྩི་བར་གཞན་མི་མཐོ་རིམ་སློབ་གྲྭའི་སློབ་ཚན་ནང་ལུ་འཛུལ་ཞུགས་འབད་ནི་གི་དང་འདོད་ཡོད་པ་ཅིན་སློབ་རིམ་12པའི་སྐུགས་ཚད་དང་མཐར་འཁྱོལ་ལག་ཁྱེར་དེ་ལས་མི་ཁུངས་ངོ་སྤྲོད་ལག་ཁྱེར་འདྲ་ཚུ་ http://register.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་བཏང་གནང་ཟེར་ཨིན་མས། འདས་པའི་ལོ་ནང་ལུ་མཇུག་བསྡུ་མི་སློབ་ཕྲུག་ཚུ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་སྦྱང་ནི་གི་སྤྲོ་བ་ཡོད་པ་ཅིན་ཞུ་ཡིག་ཚུ་ཐད་ཀར་དུ་མཐོ་རིམ་སློབ་གྲྭ་ཚུ་ནང་ལུ་བཙུགས་དགོཔ་དང་དེ་གི་ཚེས་གྲངས་ཚུ་ཤུལ་ལས་གསལ་བསྒྲགས་འབད་ནི་ཟེར་ཨིན་མས། དེ་བཟུམ་སྦེ་སློབ་ཚན་ལས་རིམ་ནང་ལུ་ཧེ་མ་ལས་ཐོ་བཀོད་འབད་དེ་གདམ་འཐུ་གྲུབ་རུང་ལྷོད་མ་ཚུགས་མི་དང་ཡང་ན་དེ་ནང་ལས་བཤོལ་བཞག་མི་ཨིན་པ་ཅིན་ད་རེས་ཀྱི་ནང་ལུ་གོ་སྐབས་མེད་ཟེར་ཨིནམ་ད་ག་དེམ་ཅིག་སྦེ་དེ་གི་ཤུལ་ལས་ས་སྟོང་ལུས་པ་ཅིན་ཟད་འགྲོ་རང་གིས་བཏང་ཐོག་ལས་འཛུལ་ཞུགས་ཀྱི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2336454 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷུན་རྩེ་དང་མོང་སྒར་ངང་ལམ་པདྨ་དགའ་ཚལ་བཀྲ་ཤིས་སྒང་བསམ་གྲུབ་ལྗོངས་མཁར་གྱི་ས་གནས་ཚུ་ནང་ལུ་ཊ་ཝར་ཕའུན་ཌེ་ཤཱན་ཀེ་བི་ནེཊ་ཕེན་སིང་སོ་ལར་ཕའུན་ཌེ་ཤཱན་དེ་ལས་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་15ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.tender.bt དང་1713370་གློག་འཕྲིན་ཁ་བྱང་sonam.sangpo908@bt.bt དེ་ལས་343434དང་ཐད་ཀར་ཨང་5003གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་9ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་སྐབས་ལུ་སྟབས་བདེ་ཧིང་གི་དོན་ལུ་འགྲུལ་འཁོར་བཱསི་གཅིག་རྐྱངམ་ཅིག་ཡོད་ཟེར་ཨིན་མས། དེ་འབདཝ་ལས་འབྱོན་འདོད་ཡོད་མི་ཚུ་གིས་17831982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་སྨོན་ལམ་ཆེན་མོ་ཚོགས་པ་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གི་དབུ་བཞུགས་ཐོག་སྤྱི་ཟླ་དང་པའི་སྤྱི་ཚེས་2ལས་སྤྱི་ཚེས་6ཚུན་ཉིན་གྲངས་ལྔ་གི་རིང་དང་སྤྱི་ཚེས་7ལུ་མི་མང་ལུ་བཀའ་དབང་གནང་ནི་ཨིནམ་ལས་རྒེད་འོག་11གི་དད་མོས་ཅན་གྱི་མི་སེར་ཚུ་ག་ར་བྱོན་གནང་ཟེར་ཨིནམ་ད་ག་ར་སྤྱི་ཟླ་དང་པའི་སྤྱི་ཚེས་1གི་ཕྱི་རུ་ཞལ་ཆ་དང་ཞལ་རས་བསྣམས་ཏེ་འཛོམས་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601 7གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo and welcome to the BBS News. I am Yeshe Gyaltsuen. Our top stories tonight. Tens of thousands purchase Gelephu International Airport fixed-term deposits. Oro Bank extends purchase deadline to resolve related issues. Private tax agents to assist taxpayers file their returns to streamline tax compliance process. And athletes from 15 districts attend 18th National Inter-Dzongkhag Taekwondo Championship in Punakha. Now the details. Tens of thousands of Bhutanese living abroad have already invested in the Gelephu International Airport fixed-term deposit. In an exclusive interview with BBS, Oro Bank CEO Mike Kayamori said that the nation-building campaign has raised millions of US dollars to fund the Gelephu International Airport. The bank extended the deadline to purchase the fixed-term deposit until the end of March, citing growing interest from Bhutanese overseas. The fixed-term deposit program offers two investment options: a one-time deposit starting at 1,000 US dollars with a 10-year tenure, or a monthly plan starting from 250 US dollars with a 2-year subscription. Oro Bank provides an annual interest rate of 4% for investors opting to receive interest in US dollars and 10% for those choosing to be paid in ngultrum. CEO Mike Kayamori said that the deadline was extended because the previous timeline, originally set to end today, was insufficient for opening accounts, purchasing the fixed-term deposit, and resolving related issues. Most come from Australia, but it comes from global. That said, as Oro Bank, we still restrict certain countries. It's not like all Bhutanese living abroad can all participate. Also, there's, you know, wire transfer challenges as well. Certain countries, certain banks do not allow wire transfers. So we're trying to iron all of these technical issues. Bhutanese in Canada and certain countries in the Middle East and Africa are currently unable to invest in the Gelephu International Airport. Right now, due to regulatory constraints, Bhutanese living in Canada cannot open an account. Okay. But we are working with our compliance team to make sure that they can sign up. Okay. Similarly, in certain countries like Africa, it's very difficult to open an account or make that international wire. According to the CEO, the bank is collaborating with third-party remittance partners in addition to SWIFT to lower international transfer charges within the next 3 months. The bank, in partnership with the GMC, is exploring measures to reduce international transfer fees to ensure that those interested in investing are not discouraged by high charges. The sending bank, the intermediary bank, the correspondent bank, they all take a small fee. And from our perspective, and also from GMC's perspective, we don't want this fee to be something that's prohibitive. Okay. So we are in discussion if this is something, you know, we can subsidize, or there's ways we can, you know, make it simpler and easier, and alleviate the headache of that. But hopefully, you know, we can make an announcement soon on this, but there's nothing official yet. He added that Oro Bank will not charge any fees. During the National Day celebrations, His Majesty said that the Gelephu International Airport is vital for the success of the GMC as a business hub and serves as a critical lifeline for Bhutan's national security. Construction of the airport will commence next year and is scheduled for completion by the end of 2029. All subscribers of the fixed-term deposit program will receive a certificate of appreciation and recognition at the new Gelephu Airport terminal. Sherab Dorji, BBS News. Residents of Dorokha are unhappy with the Education and Skills Development Ministry's decision to downgrade Dorokha Lower Secondary School to a primary school. They argue that the school should instead be upgraded. A recent notification from the Samtse District Education Sector has left Dorokha residents disappointed. Starting from the academic year 2025, nearly 200 students in classes 7 and 8 will be relocated to Dorokha Central School, situated approximately 6 kilometers from their current school. Namchu, उता टिमुरेतिर मसिनो नानीहरू छन्। Many students come from distant places such as Namchu and Timbure. We do not have public transportation facilities. Traveling such long distances is already challenging, and accommodating all these students in hostels will also be an issue. We believe it is better to reconsider the decision and instead allow students to study here up to class 10. Class 10सम्म यहीँ बसिदियो भने नै हामीलाई चाहिँ राम्रो हुन्थ्यो होला। अब डे स्कलरै राख्यो भने पनि हाम्रो नानीहरूलाई It would be better to keep classes 7 and 8 here instead of merging them with the central school. In fact, upgrading the school to class 10 would be beneficial. साह्रो पर्छ होला, सिक्स सेभेन अब धेरै नै छ। अब सेभेन एट पनि यतै भयो भनेदेखि Allowing day scholars to continue studying here would be more convenient. Many children of local government, Dungkhag staff, and police study here, and the school's location is closer to their homes. The central school is a bit far from here. देखि चाहिँ हाम्रो त झन् साह्रो बर्बाद हुन्छ यहाँनिर। In a letter issued last month, the district education sector cited unused space at Dorokha Central School as the primary reason for the merger. The letter directed Dorokha Lower Secondary School to support the transition by providing furniture and equipment for the new students at Dorokha Central School. Moreover, the district education sector stated that the decision aims to manage resources effectively and enhance the quality of education while addressing teacher shortages in secondary schools. They assured that Dorokha Central School has sufficient hostel and classroom facilities to accommodate the new students and that some students living nearby would continue as day scholars. Regarding teacher allocation, the education sector has asked the two schools to assess and report their requirements, with the process still underway. Meanwhile, the Dophuchen Gewog administration said that the plan to downgrade the school was initially dropped following public concerns during a consultation meeting with the district education sector and the local community. However, the district education sector later reversed this decision, issuing a letter to proceed with the downgrade. Since then, the Gewog office has received numerous requests from the public to reconsider the decision. The Gewog has formally written to the district education sector and the Education and Skills Development Ministry, highlighting the community's concerns. For Pasang Dorji in Samtse, Deki Lhazom for BBS News. It has been 3 years since the Supreme Court ordered Samdrup Jongkhar Thromde to compensate a resident with over 27 million ngultrum in connection to the Santo Pelri land case. The Thromde could not complete the due process due to financial constraints and challenges posed by the COVID-19 pandemic. However, the Finance Ministry recently instructed the Thromde to use its capital budget for compensation. After receiving instruction from the Finance Ministry to use capital budget to compensate, a committee has been formed to administer the handing over of Santo Pelri to the Thromde administration. Samdrup Jongkhar Thrompe said they are hoping to complete the process soon. ང་བཅས་ཡི་གུ་ཅིག་བཏང་ཡི་ལགས། ད་བཏངམ་ད་ད་རུང་ད་ར་ཁོ་ར་གི་མྱ་ངན་ཅིག་ཕོག་སྦེ་ད་ཁོ་ར་གི་དགེ་བ། We have written a letter to him to complete handover process, but he did not turn up due to a personal problem. We requested him to come, but he did not turn up. So now we have requested court to help us to complete the procedure. ཏེ་བཅའ་མར་བཅའ་འགྱོ་བར་བཅའ་མི་བཏུབ་པས་ལགས། ཨ་ནི་འབད་ནི་དེ་གིས་ད་ང་བཅས་ཀྱིས་ཡར་ཁྲིམས་ཀྱི་འདུན་ས་ལུ་བཅར། ཁྲིམས་ཀྱི་འདུན་ས་གིས་སྦེ་ཏེ་ཁོ་ལུ་ནཱ་བཅའ་དགོཔ་གི་བཀའ་རྒྱ་ཅིག་ཕུལ་ནི་གི་ཏེ་ཞུ་བ་ཅིག་ཕུལ་ཏེ་ཡོད་པས་ལགས་ང་བཅས། The condition of the Santo Pelri has deteriorated as its administration and management was not finalized until the handing over process was complete. Visitors and residents have raised concerns about its worsening condition, including broken windows, cracked walls, and damaged prayer wheels. ནཱ་ལྷོདཔ་ད་ཅིག་ལོ་15་དེ་ཅིག་འགྱོཝ་མས་སྨོ་ལགས། ཏེ་ལོ་15 I've been here for 15 years, and the condition of Santo Pelri hasn't improved a bit. Both private individuals and Thromde are not carrying out maintenance. ཨིན་ཟེར་བ་ཅིན་ད་ཁྲོམ་སྡེ་ཁ་ཐུག་མས་སྨོ་ལགས། ཏེ་ཡང་ཁྲོམ་སྡེ་གི་ཉམས་བཅོས་ཅིག་ཞུ་ནི་མེད། It needs major maintenance as prayer wheels are broken and the structure poses risk. The dispute over the Zangto Pelri property began in 2015 when the National Land Commission directed Thinley Dorji, the caretaker and coordinator of temple construction, to surrender the land to the Thromde. Thinley Dorji filed a case against the Thromde. After years of legal battles, the court ordered the Thromde to compensate Thinley Dorji with more than 27 million ngultrum for the maintenance and construction expenses he bore. The court also directed Thinley Dorji to hand over the property along with Zangto Pelri and two buildings to the Thromde. For Kinley Wangchuk in Samdrup Jongkhar, Devika Pradhan for BBS News. As the tax paying season begins tomorrow, the Department of Revenue and Customs has made some changes in its tax payment services. Over 40 trained private tax agents will assist taxpayers this season. The department has provided specialized training to these private tax agents, who are mostly from accounting and auditing firms and unemployed graduates. The initiative will be helpful, particularly for individuals and businesses facing difficulty in filing their taxes. The DRC says that these agents will provide key services such as taxpayer registration and amendments, tax return filing through Revenue Administration Management Information System and Bhutan Integrated Taxation Application System, and processing tax clearance certificates. Certified by the DRC, these professionals will operate from their respective districts, ensuring accessibility across the country. Moving forward, the DRC will no longer assist taxpayers directly with filing taxes, shifting their responsibility to the newly trained professionals. According to the DRC, the decision to discontinue assisting tax filing from the department's head and regional offices is to streamline the tax compliance process. The tax agents will charge a nominal fee for their services. The fee structure will be finalized during a briefing session by the DRC tomorrow at the Bhutan Chamber of Commerce and Industry in Thimphu. While the exact fee has yet to be confirmed, a survey conducted by the DRC found that most respondents expressed a preference for the fee to be under 100 ngultrum. The DRC has assured that a list of the private tax agents, along with their contact details, will be made available to the public, making it easier for taxpayers to access their services. They encourage everyone to make use of these trained professionals to ensure accurate and timely tax filing. With camera person Thinley Norbu, Karma Samten Wangda, BBS News. It is often the love and persistence of family and society that make recovering from an alcohol and drug addiction a reality. In Phuentsholing's Happiness Center, individuals who once battled the grip of addiction are now embracing newfound skills and jobs. We bring you the stories of Tashi Tobgay and Sonam Tamang, who are now rewriting their lives, leaving behind a past shadowed by addiction. 26-year-old Tashi Tobgay has been in the Happiness Center for the past few months. He is still fighting his alcohol addiction. However, recently, Tashi started taking driving classes. He says learning a new skill keeps him determined and boosts his morale to leading an alcohol-free life. As he takes the wheel each day, Tashi is reminded not only of his personal struggles, but also of the unwavering support his family and the center have provided. Tashi is from Trongsa and has been in Phuentsholing for years. What began as a casual sip of alcohol in his early years quickly spiraled into a dependency. His sister admitted him for rehabilitation multiple times in hopes of helping him turn his life around. Despite his repeated relapses, the Happiness Center never gave up on him, offering continuous support and guidance. ཨ་ནི་བཟུམ་ས་གོ་འདི་ནང་ལུ་ད་ལྷོདཔ་ད་ལུ་ད་ཕྱི་ཁར་སྡོདཔ་ད་ལུ་གི་ཁྱད་པར་གནམ་མེད་ས་མེད་སྦོམ་སྦེ་འདུག་ལགས། Life here at the rehabilitation center is very different from the outside world. People often look down on us. Whether it's at work or elsewhere, we face insults and harsh judgments. But I have come to realize that the things I did in the past were wrong. ཧེ་མ་རང་གིས་འབད་མི་གི་ལཱ་འདི་ཨ་ནི་སྦེ་འཛོལ་སོ་ནུག་མས་ཟེར་མི་ཅིག། And then there's the story of 37-year-old Sonam Tamang, who also found a second chance at life through the center. Almost a year sober now, he works in a workshop. His past was consumed by addiction to both alcohol and drugs. With no steady income, His desperation to buy drugs and alcohol led him to a path of crime. Happiness Center took him and became his refuge. Today, he stands tall and self-sufficient. सानोदेखि जेलमा बस्यो, बाउ आमाले फ्यामिलीले I had been in and out of prison multiple times, and even my family had lost hope in me. I was trapped in a cycle of drugs and alcohol. But when I found the center, it not only helped me overcome my addiction, but also gave me the opportunity to find a job. मलाई हेल्प गर्यो। सरले पनि मलाई काममा लगाइदिनु भयो। For Tashi and Sonam, the Happiness Center is more than just a rehabilitation facility. It has been a beacon of hope, a place where broken lives are mended and brighter futures begin. The center has so far helped more than 500 people reintegrate into society with renewed confidence. For Kinley Dem in Phuentsholing, this is Sangay Chezom for BBS News. For centenarians who have seen the world for over 100 years, age usually is just a number. So what is it that is keeping them going for this long? Perhaps Tumba Dolma from Pema Gatshel's Tselingor village has an answer for this. The 108-year-old centenarian is active and independent for her age, able to walk around her home without assistance. Our reporter Thinley Dorji caught up with Tumba and her family to seek the secret recipe for longevity, if there's any. Tselingor village in Zobel Gewog is home to one of the oldest women. Tumba Dolma lives with her son and is cared for by her granddaughters. Tumba has two daughters and three sons and as many as over 40 grandchildren. Her eldest has already turned 87, while her youngest is 72. She has lived for over a century and is still counting. Tumba is physically fit for her age. She can walk from her bedroom to the bathroom and move around the house without using a walking stick. Recalling their ancestral history, her granddaughters say Tumba is the only family member to live this long. Tumba shy away from new faces and does not enjoy talking much. She also cannot hear properly due to aging. Our grandmother has lived for over 108 years and has seen three successive generations. We feel very fortunate. We faced a difficult time when she lost her sight, as one of us had to stay with her all the time and could not carry out our daily farm works. Around a decade ago, Tumba lost her sight, which became a bit of a hurdle for both herself and her family. But that was a brief period of challenge. After undergoing eye surgery at an eye camp in the district, she regained her vision and started her life all over again with renewed hope. When she regained her sight, she said it felt like being reborn. She was so happy and we were also overjoyed. It had been difficult for us when she could not see. Tumba still enjoys her meals and actively chants prayers and turns her handheld prayer wheel. Most elderly people cannot go to the bathroom on their own, but our grandmother is able to walk around the house by herself. We feel very lucky. We also pray that we will be blessed with a long life just like her. Her granddaughters say many people visit Tumba to receive blessings for a long life. It is a Bhutanese belief that visiting and taking pre-owned clothes of centenarians will bless the receiver with longevity. During her adulthood, Tumba used to juggle between being a housewife and farm works besides pursuing weaving as a passionate hobby during her free time. Her granddaughters attribute the active and healthy lifestyle during her prime age to Tumba's longevity. For Thinley Dorji in Pema Gatshel, this is Sangay Dema for BBS News. Over 175 boys and girls participated in the 18th National Inter-Dzongkhag Taekwondo Championship, which concluded today at Liobisa in Punakha. Athletes from 15 district taekwondo associations competed across 16 weight categories. An ad hoc selection committee closely observed the final matches to identify promising future talent. The championship aimed to foster competitiveness, unity, and friendship among youth. Organized by the Punakha Taekwondo Association in collaboration with the Bhutan Taekwondo Federation, the event was funded by the Government of India and the Bhutan Olympic Committee. A reminder of the headlines. Tens of thousands purchase Gelephu International Airport fixed-term deposits. Oro Bank extends purchase deadline to resolve related issues. Private tax agents to assist taxpayers file their returns to streamline tax compliance process. And athletes from 15 districts attend 18th National Inter-Dzongkhag Taekwondo Championship in Punakha. In the weather forecast from the NCHM, partly to mostly cloudy weather is expected over the country, with light rain or snowfall over high altitude areas towards evening and night hours during the next three days. Gusty wind is likely over a few places in the northern and western parts of the country during the next three days. Well, that's all we have from the newsroom. All our stories are on our website, bbs.bt, and our social media platforms. And finally, as we come to the end of 2024, I would like to take this moment to wish all our viewers a very happy new year. On behalf of everyone here at the BBS, we wish you and your loved ones peace, prosperity, and fulfillment in the year ahead. Good night and Happy New Year. Tax time, tax time, tax time. Tax time, tax time, tax time. The Bhutan Development Bank Limited announces vacancy for the post of junior engineer for immediate recruitment. For further information, please visit www.bdb.bt or call 17601017 during office hours or visit HRM Division, Corporate Office, Thimphu. The Royal University of Bhutan requests all the Class 12 BHSEC pass candidates from past years or Bhutanese candidates with equivalent qualification from schools outside the country wishing to seek admission to the programs of the colleges except for Paro College of Education and Samtse College of Education to submit scanned copies of the required documents online in PDF or JPEG or PNG formats latest by 30th January 2025 using the link http://register.rub.edu.bt. The required documents are Class 12 mark sheet and pass certificate and citizenship identity card. Past year students wishing to apply for Bachelor of Education programs may apply directly to Paro College of Education and Samtse College of Education. The application dates for these colleges will be announced later by the respective colleges. Students who were already selected in previous years to various programs but had either not reported for admission or have withdrawn are not eligible to apply at this moment. If there are any vacant slots after the first round of admission, you may then apply under self-finance category during the second round of admission. For inquiries, please call 02336454. The Bhutan Telecom Limited invites e-tender for the construction of tower and monopole foundation as follows. Construction of tower or cabinets of fencing and solar foundation under Lhuentse Package 1. Construction of tower foundation or cabinet of fencing or solar foundation and monopole foundation under Mongar PC Package 2. Construction of tower foundation or cabinet of fencing or monopole foundation under Nganglam and Pemagatshel Package 3. Construction of tower foundation or cabinet or fencing or solar foundation under Trashigang and Lhuentse Package 4. Construction of tower foundation slash cabinet slash solar foundation slash monopole foundation under Samdrup Jongkhar Package 5. Construction of tower foundation slash cabinet slash fencing slash solar foundation and monopole foundation under Samdrup Jongkhar Package 6. Construction of tower foundation or cabinet or solar foundation or monopole foundation under Samdrup Jongkhar Package 7. E-tender must be submitted online on 15th of January 2025 before 12 noon, and it will be open on the same day at 2:30 PM in Eastern Regional Office, Samdrup Jongkhar. For details, please visit www.tender.bt or call 17123370 or email at sonam.sangpo908@bt.bt or call 343434 or extension number 5003. The Moenlam Chenmo Tshogpa of Samdrup Jongkhar Dzongkhag informs that the 10th annual Moenlam Chenmo will be held from January 2 to January 6, 2025. This grand religious ceremony will be presided over by His Holiness the Je Khenpo. On January 7th, 2025, His Holiness will bestow Gawang blessings upon the gathering. All devotees are warmly invited to arrive on the evening of January 1, 2025, and are kindly requested to bring their own plates and cups. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02322600 during office hours or visit our website at www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town, are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Gesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars, And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path. And this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. Tax time, tax time, tax time. Tax time, tax time, tax time. The Bhutan Development Bank Limited announces vacancy for the post of junior engineer for immediate recruitment. For further information, please visit www.bdb.bt or call 17601017 during office hours or visit HRM Division, Corporate Office, Thimphu. The Royal University of Bhutan requests all the Class 12 BHSEC pass candidates from past years or Bhutanese candidates with equivalent qualification from schools outside the country wishing to seek admission to the programs of the colleges except for Paro College of Education and Samtse College of Education to submit scanned copies of the required documents online in PDF or JPEG or PNG formats latest by 30th January. 2025 using the link http://register.rub.edu.bt. The required documents are Class 12 mark sheet and pass certificate and citizenship identity card. Past year students wishing to apply for Bachelor of Education programs may apply directly to Paro College of Education and Samtse College of Education. The application dates for these colleges will be announced later by the respective colleges. Students who were already selected in previous years to various programs but had either not reported for admission or have withdrawn are not eligible to apply at this moment. If there are any vacant slots after the first round of admission, you may then apply under self-finance category during the second round of admission. For inquiries, please call 02336454. The Bhutan Telecom Limited invites e-tender for the construction of tower and monopole foundation as follows. Construction of tower or cabinets of fencing and solar foundation under Lhuentse Package 1. Construction of tower foundation or cabinet of fencing or solar foundation and monopole foundation under Mongar PC Package 2. Construction of tower foundation or cabinet of fencing or monopole foundation under Nganglam and Pema Gatshel Package 3. Construction of tower foundation or cabinet of fencing or solar foundation under Trashigang and Lhuentse Package 4. Construction of tower foundation slash cabinet slash solar foundation slash monopole foundation under Samdrup Jongkhar Package 5. Construction of tower foundation slash cabinet slash fencing slash solar foundation and monopole foundation under Samdrup Jongkhar Package 6. Construction of tower foundation or cabinet or solar foundation or monopole foundation under Samdrup Jongkhar Package 7. E-tender must be submitted online on 15th of January 2025 before 12 noon, and it will be open on the same day at 2:30 PM in Eastern Regional Office, Samdrup Jongkhar. For details, please visit www.tender.bt or call 17123370 or email at sonam.sangpo908@bt.bt or call 343434 or extension number 5003. The Moenlam Chenmo Tshogpa of Samdrup Jongkhar Dzongkhag informs that the 10th annual Moenlam Chenmo will be held from January 2 to January 6, 2025. This grand religious ceremony will be presided over by His Holiness the Je Khenpo. On January 7th, 2025, His Holiness will bestow Gawang blessings upon the gathering. All devotees are warmly invited to arrive on the evening of January 1, 2025, and are kindly requested to bring their own plates and cups. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02322600 during office hours or visit our website at www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and welcome to the BBS News. I am Yeshi Gyaltsuen. Our top stories tonight. Tens of thousands purchase Gelephu International Airport fixed-term deposits. Oro Bank extends purchase deadline to resolve related issues. Private tax agents to assist taxpayers file their returns to streamline tax compliance process. And athletes from 15 districts attend 18th National Inter-Dzongkhag Taekwondo Championship in Punakha. Now the details. Tens of thousands of Bhutanese living abroad have already invested in the Gelephu International Airport fixed-term deposit. In an exclusive interview with BBS, Oro Bank CEO Mike Kayamori said that the nation-building campaign has raised millions of US dollars to fund the Gelephu International Airport. The bank extended the deadline to purchase the fixed-term deposit until the end of March, citing growing interest from Bhutanese overseas. The fixed-term deposit program offers two investment options: a one-time deposit starting at 1,000 US dollars with a 10-year tenure, or a monthly plan starting from 250 US dollars with a 2-year subscription. Oro Bank provides an annual interest rate of 4% for investors opting to receive interest in US dollars and 10% for those choosing to be paid in ngultrum. CEO Mike Kayamori said that the deadline was extended because the previous timeline, originally set to end today, was insufficient for opening accounts, purchasing the fixed-term deposit, and resolving related issues. Most come from Australia, but it comes from global. That said, as Oro Bank, we still restrict certain countries. It's not like all Bhutanese living abroad can all participate. Also, there's, you know, wire transfer challenges as well. Certain countries, certain banks do not allow wire transfers. So we're trying to iron all of these technical issues. Bhutanese in Canada and certain countries in the Middle East and Africa are currently unable to invest in the Gelephu International Airport. Right now, due to regulatory constraints, Bhutanese living in Canada cannot open an account. Okay. But we are working with our compliance team to make sure that they can sign up. Okay. Similarly, in certain countries like Africa, it's very difficult to open an account or make that international wire. According to the CEO, the bank is collaborating with third-party remittance partners in addition to SWIFT to lower international transfer charges within the next 3 months. The bank, in partnership with the GMC, is exploring measures to reduce international transfer fees to ensure that those interested in investing are not discouraged by high charges. The sending bank, the intermediary bank, the correspondent bank, they all take a small fee. And from our perspective, and also from GMC's perspective, we don't want this fee to be something that's prohibitive. Okay. So we are in discussion if this is something, you know, we can subsidize, or there's ways we can, you know, make it simpler and easier, and alleviate the headache of that. But hopefully, you know, we can make an announcement soon on this, but there's nothing official yet. He added that Oro Bank will not charge any fees. During the National Day celebrations, His Majesty said that the Gelephu International Airport is vital for the success of the GMC as a business hub and serves as a critical lifeline for Bhutan's national security. Construction of the airport will commence next year and is scheduled for completion by the end of 2029. All subscribers of the fixed-term deposit program will receive a certificate of appreciation and recognition at the new Gelephu Airport terminal. Sherab Dorji, BBS News. Residents of Dorokha are unhappy with the Education and Skills Development Ministry's decision to downgrade Dorokha Lower Secondary School to a primary school. They argue that the school should instead be upgraded. A recent notification from the Samtse District Education Sector has left Dorokha residents disappointed. Starting from the academic year 2025, nearly 200 students in classes 7 and 8 will be relocated to Dorokha Central School, situated approximately 6 kilometers from their current school. Namchu, उता टिमुरेतिर मसिनो नानीहरू छन्। Many students come from distant places such as Namchu and Timbure. We do not have public transportation facilities. Traveling such long distances is already challenging, and accommodating all these students in hostels will also be an issue. We believe it is better to reconsider the decision and instead allow students to study here up to class 10. Class 10सम्म यहीँ बसिदियो भने नै हामीलाई चाहिँ राम्रो हुन्थ्यो होला। अब डे स्कलरै राख्यो भने पनि हाम्रो नानीहरूलाई It would be better to keep classes 7 and 8 here instead of merging them with the central school. In fact, upgrading the school to class 10 would be beneficial. साह्रो पर्छ होला, सिक्स सेभेन अब धेरै नै छ। अब सेभेन एट पनि यतै भयो भनेदेखि Allowing day scholars to continue studying here would be more convenient. Many children of local government, Dungkhag staff, and police study here, and the school's location is closer to their homes. The central school is a bit far from here. देखि चाहिँ हाम्रो त झन् साह्रो बर्बाद हुन्छ यहाँनिर। In a letter issued last month, the district education sector cited unused space at Dorokha Central School as the primary reason for the merger. The letter directed Dorokha Lower Secondary School to support the transition by providing furniture and equipment for the new students at Dorokha Central School. Moreover, the district education sector stated that the decision aims to manage resources effectively and enhance the quality of education while addressing teacher shortages in secondary schools. They assured that Dorokha Central School has sufficient hostel and classroom facilities to accommodate the new students and that some students living nearby would continue as day scholars. Regarding teacher allocation, the education sector has asked the two schools to assess and report their requirements, with the process still underway. Meanwhile, the Dophuchen Gewog administration said that the plan to downgrade the school was initially dropped following public concerns during a consultation meeting with the district education sector and the local community. However, the district education sector later reversed this decision, issuing a letter to proceed with the downgrade. Since then, the Gewog office has received numerous requests from the public to reconsider the decision. The Gewog has formally written to the district education sector and the Education and Skills Development Ministry, highlighting the community's concerns. For Pasang Dorji in Samtse, Deki Lhazom for BBS News. It has been 3 years since the Supreme Court ordered Samdrup Jongkhar Thromde to compensate a resident with over 27 million ngultrum in connection to the Sangtoperi land case. The Thromde could not complete the due process due to financial constraints and challenges posed by the COVID-19 pandemic. However, the Finance Ministry recently instructed the Thromde to use its capital budget for compensation. After receiving instruction from the Finance Ministry to use capital budget to compensate, a committee has been formed to administer the handing over of Sangtoperi to the Thromde administration. Samdrup Jongkhar Thrompe said they are hoping to complete the process soon. ང་བཅས་ཡི་གུ་ཅིག་བཏང་ཡི་ལགས། ད་བཏངམ་ད་ད་རུང་ད་ར་ཁོ་ར་གི་མྱ་ངན་ཅིག་ཕོག་སྦེ་ད་ཁོ་ར་གི་དགེ་བ། We have written a letter to him to complete handover process, but he did not turn up due to a personal problem. We requested him to come, but he did not turn up. So now we have requested court to help us to complete the procedure. ཏེ་བཅར་འགྱོ་བར་བཅར་མི་བཏུབ་པས་ལགས། ཨ་ནི་འབད་ནི་དེ་གིས་ད་ང་བཅས་ཀྱིས་ཡར་ཁྲིམས་ཀྱི་འདུན་ས་ལུ་བཅར། ཁྲིམས་ཀྱི་འདུན་ས་གིས་སྦེ་ཏེ་ཁོ་ལུ་ནཱ་བཅར་དགོཔ་གི་བཀའ་རྒྱ་ཅིག་ཕུལ་ནི་གི་ཏེ་ཞུ་བ་ཅིག་ཕུལ་ཏེ་ཡོད་པས་ལགས་ང་བཅས། The condition of the Zangtoperi has deteriorated as its administration and management was not finalized until the handing over process was complete. Visitors and residents have raised concerns about its worsening condition, including broken windows, cracked walls, and damaged prayer wheels. ང་ནཱ་ལྷོདཔ་ད་ཅིག་ལོ་15་དེ་ཅིག་འགྱོཝ་མས་སྨོ་ལགས། ཏེ་ལོ་15 I've been here for 15 years, and the condition of Zangtoperi hasn't improved a bit. Both private individuals and Thromde are not carrying out maintenance. ཨིན་ཟེར་བ་ཅིན་ད་ཁྲོམ་སྡེ་ཁ་ཐུག་མས་སྨོ་ལགས། ཏེ་ཡང་ཁྲོམ་སྡེ་གིས་ཉམས་བཅོས་ཅིག་ཞུ་ནི་མེད། It needs major maintenance as prayer wheels are broken and the structure poses risk. The dispute over the Zangto Pelri property began in 2015 when the National Land Commission directed Thinley Dorji, the caretaker and coordinator of temple construction, to surrender the land to the Thromde. Thinley Dorji filed a case against the Thromde. After years of legal battles, the court ordered the Thromde to compensate Thinley Dorji with more than 27 million ngultrum for the maintenance and construction expenses he bore. The court also directed Thinley Dorji to hand over the property along with Zangto Pelri and two buildings to the Thromde. For Kinley Wangchuk in Samdrup Jongkhar, Devika Pradhan for BBS News. As the tax paying season begins tomorrow, the Department of Revenue and Customs has made some changes in its tax payment services. Over 40 trained private tax agents will assist taxpayers this season. The department has provided specialized training to these private tax agents, who are mostly from accounting and auditing firms and unemployed graduates. The initiative will be helpful, particularly for individuals and businesses facing difficulty in filing their taxes. The DRC says that these agents will provide key services such as taxpayer registration and amendments, tax return filing through Revenue Administration Management Information System and Bhutan Integrated Taxation Application System, and processing tax clearance certificates. Certified by the DRC, these professionals will operate from their respective districts, ensuring accessibility across the country. Moving forward, the DRC will no longer assist taxpayers directly with filing taxes, shifting their responsibility to the newly trained professionals. According to the DRC, the decision to discontinue assisting tax filing from the department's head and regional offices is to streamline the tax compliance process. The tax agents will charge a nominal fee for their services. The fee structure will be finalized during a briefing session by the DRC tomorrow at the Bhutan Chamber of Commerce and Industry in Thimphu. While the exact fee has yet to be confirmed, a survey conducted by the DRC found that most respondents expressed a preference for the fee to be under 100 ngultrum. The DRC has assured that a list of the private tax agents, along with their contact details, will be made available to the public, making it easier for taxpayers to access their services. They encourage everyone to make use of these trained professionals to ensure accurate and timely tax filing. With camera person Thinley Norbu, Karma Samten Wangda, BBS News. It is often the love and persistence of family and society that make recovering from an alcohol and drug addiction a reality. In Phuentsholing's Happiness Center, individuals who once battled the grip of addiction are now embracing newfound skills and jobs. We bring you the stories of Tashi Tobgay and Sonam Tamang, who are now rewriting their lives, leaving behind a past shadowed by addiction. 26-year-old Tashi Tobgay has been in the Happiness Center for the past few months. He is still fighting his alcohol addiction. However, recently, Tashi started taking driving classes. He says learning a new skill keeps him determined and boosts his morale to leading an alcohol-free life. As he takes the wheel each day, Tashi is reminded not only of his personal struggles, but also of the unwavering support his family and the center have provided. Tashi is from Trongsa and has been in Phuentsholing for years. What began as a casual sip of alcohol in his early years quickly spiraled into a dependency. His sister admitted him for rehabilitation multiple times in hopes of helping him turn his life around. Despite his repeated relapses, the Happiness Center never gave up on him, offering continuous support and guidance. ཨ་ནི་བཟུམ་ས་གོ་འདི་ནང་ལུ་ད་ལྷོདཔ་ད་ལུ་ད་ཕྱི་ཁར་སྡོདཔ་ད་ལུ་གི་ཁྱད་པར་གནམ་མེད་ས་མེད་སྦོམ་སྦེ་འདུག་ལགས། Life here at the rehabilitation center is very different from the outside world. People often look down on us. Whether it's at work or elsewhere, we face insults and harsh judgments. But I have come to realize that the things I did in the past were wrong. ཧེ་མ་རང་གིས་འབད་མི་གི་ལཱ་འདི་ཨ་ནི་སྦེ་འཛོལ་སོ་ནུག་མས་ཟེར་མི་ཅིག། And then there's the story of 37-year-old Sonam Tamang, who also found a second chance at life through the center. Almost a year sober now, he works in a workshop. His past was consumed by addiction to both alcohol and drugs. With no steady income, His desperation to buy drugs and alcohol led him to a path of crime. Happiness Center took him and became his refuge. Today, he stands tall and self-sufficient. सानोदेखि जेलमा बस्यो, बाउ आमाले फ्यामिलीले I had been in and out of prison multiple times, and even my family had lost hope in me. I was trapped in a cycle of drugs and alcohol. But when I found the center, it not only helped me overcome my addiction, but also gave me the opportunity to find a job. मलाई हेल्प गर्यो। सरले पनि मलाई काममा लगाइदिनु भयो। For Tashi and Sonam, the Happiness Center is more than just a rehabilitation facility. It has been a beacon of hope, a place where broken lives are mended and brighter futures begin. The center has so far helped more than 500 people reintegrate into society with renewed confidence. For Kinley Dem in Phuentsholing, this is Sangay Chezom for BBS News. For centenarians who have seen the world for over 100 years, age usually is just a number. So what is it that is keeping them going for this long? Perhaps Tumba Dolma from Pema Gatshel's Tselingor village has an answer for this. The 108-year-old centenarian is active and independent for her age, able to walk around her home without assistance. Our reporter Thinley Dorji caught up with Tumba and her family to seek the secret recipe for longevity, if there's any. Tselingor village in Zobel Gewog is home to one of the oldest women. Tumba Dolma lives with her son and is cared for by her granddaughters. Tumba has two daughters and three sons and as many as over 40 grandchildren. Her eldest has already turned 87, while her youngest is 72. She has lived for over a century and is still counting. Tumba is physically fit for her age. She can walk from her bedroom to the bathroom and move around the house without using a walking stick. Recalling their ancestral history, her granddaughters say Tumba is the only family member to live this long. Tumba shy away from new faces and does not enjoy talking much. She also cannot hear properly due to aging. Our grandmother has lived for over 108 years and has seen three successive generations. We feel very fortunate. We faced a difficult time when she lost her sight, as one of us had to stay with her all the time and could not carry out our daily farm works. Around a decade ago, Tumba lost her sight, which became a bit of a hurdle for both herself and her family. But that was a brief period of challenge. After undergoing eye surgery at an eye camp in the district, she regained her vision and started her life all over again with renewed hope. When she regained her sight, she said it felt like being reborn. She was so happy and we were also overjoyed. It had been difficult for us when she could not see. Tumba still enjoys her meals and actively chants prayers and turns her handheld prayer wheel. Most elderly people cannot go to the bathroom on their own, but our grandmother is able to walk around the house by herself. We feel very lucky. We also pray that we will be blessed with a long life just like her. Her granddaughters say many people visit Tumba to receive blessings for a long life. It is a Bhutanese belief that visiting and taking pre-owned clothes of centenarians will bless the receiver with longevity. During her adulthood, Tumba used to juggle between being a housewife and farm works besides pursuing weaving as a passionate hobby during her free time. Her granddaughters attribute the active and healthy lifestyle during her prime age to Tumba's longevity. For Thinley Dorji in Pema Gatshel, this is Sangay Dema for BBS News. Over 175 boys and girls participated in the 18th National Inter-Dzongkhag Taekwondo Championship, which concluded today at Libisa in Punakha. Athletes from 15 district taekwondo associations competed across 16 weight categories. An ad hoc selection committee closely observed the final matches to identify promising future talent. The championship aimed to foster competitiveness, unity, and friendship among youth. Organized by the Punakha Taekwondo Association in collaboration with the Bhutan Taekwondo Federation, the event was funded by the Government of India and the Bhutan Olympic Committee. A reminder of the headlines. Tens of thousands purchase Gelephu International Airport fixed-term deposits. Oro Bank extends purchase deadline to resolve related issues. Private tax agents to assist taxpayers file their returns to streamline tax compliance process. And athletes from 15 districts attend 18th National Inter-Dzongkhag Taekwondo Championship in Punakha. In the weather forecast from the NCHM, partly to mostly cloudy weather is expected over the country, with light rain or snowfall over high altitude areas towards evening and night hours during the next 3 days. Gusty wind is likely over a few places in the northern and western parts of the country during the next 3 days. Well, that's all we have from the newsroom. All our stories are on our website, bbs.bt, and our social media platforms. And finally, as we come to the end of 2024, I would like to take this moment to wish all our viewers a very happy new year. On behalf of everyone here at the BBS, we wish you and your loved ones peace, prosperity, and fulfillment in the year ahead. Good night and happy new year. Tax time, tax time, tax time. Tax time, tax time, tax time. The Bhutan Development Bank Limited announces vacancy for the post of junior engineer for immediate recruitment. For further information, please visit www.bdb.bt or call 17601017 during office hours or visit HRM Division, Corporate Office, Thimphu. The Royal University of Bhutan requests all the Class 12 BHSEC pass candidates from past years or Bhutanese candidates with equivalent qualification from schools outside the country wishing to seek admission to the programs of the colleges except for Paro College of Education and Samtse College of Education to submit scanned copies of the required documents online in PDF or JPEG or PNG formats latest by 30th January 2025 using the link http://register.rub.edu.bt. The required documents are Class 12 mark sheet and pass certificate and citizenship identity card. Past year students wishing to apply for Bachelor of Education programs may apply directly to Paro College of Education and Samtse College of Education. The application dates for these colleges will be announced later by the respective colleges. Students who were already selected in previous years to various programs but had either not reported for admission or have withdrawn are not eligible to apply at this moment. If there are any vacant slots after the first round of admission, you may then apply under self-finance category during the second round of admission. For inquiries, please call 02336454. The Bhutan Telecom Limited invites e-tender for the construction of tower and monopole foundation as follows. Construction of tower or cabinets of fencing and solar foundation under Lhuentse Package 1. Construction of tower foundation or cabinet of fencing or solar foundation and monopole foundation under Mongar PC Package 2. Construction of tower foundation or cabinet of fencing or monopole foundation under Nganglam and Pemagatshel Package 3. construction of tower foundation or cabinet or fencing or solar foundation under Trashigang and Lhuentse Package 4, construction of tower foundation slash cabinet slash solar foundation slash monopole foundation under Samdrup Jongkhar Package 5, construction of tower foundation slash cabinet slash fencing slash solar foundation and monopole foundation under Samdrup Jongkhar Package 6, construction of tower foundation or cabinet or solar foundation or monopole foundation under Samdrup Jongkhar Package 7. E-tender must be submitted online on 15th of January 2025 before 12 noon, and it will be open on the same day at 2:30 p.m. in Eastern Regional Office, Samdrup Jongkhar. For details, please visit www.tender.bt or call 17123370 or email at sonam.sangpo908@bt.bt or call 343434 or extension number 5003. The Moenlam Chenmo Tshogpa of Samdrup Jongkhar Dzongkhag informs that the 10th annual Moenlam Chenmo will be held from January 2 to January 6, 2025. This grand religious ceremony will be presided over by His Holiness the Je Khenpo. On January 7th, 2025, His Holiness will bestow Gawang blessings upon